འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རྟེན་འབྲེལ་སྒྲིག་ཁར་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཚུ་གིས་མི་དབང་མཆོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་གི་ལས་རིམ་ཚུ་བརྩིས་ཏེ་ཐབས་ལམ་མ་འདྲཝ་ཚུ་གཞི་བཙུགས་གནང་མི་དང་མ་འོངས་སྔོན་གཟིགས་ཀྱི་དབུ་ཁྲིད་མཛད་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། ད་རུང་སྤྱི་ཚོགས་དྲུག་པའི་གི་རྟེན་འབྲེལ་འདི་ཁར་ལུ་མི་དབང་སྐུ་འཁོར་དང་རྒྱལ་སྤྱིའི་སྐུ་མགྲོན་ཚུ། འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་སྒྲུབ་ནི་ལུ་སྤྱི་རུབ་ཀྱི་འགན་ཁུར་འབག་དགོ་པའི་སྐོར་ལས་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་འབྲུག་གི་གསར་གཏོད་གྲོས་འཛོམས་ལས་བརྟེན་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ཡི། ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་ང་བཅས་ག་ར་ཕྱག་དང་ཞབས་ཏོག་འདྲན་འདྲ་སྦེ་ཏེ་ཞུ་དགོ་ཟེར་ཞུ་ནི། ཕྱག་ཞུ་དགོ་ཟེརཝ་ད་ལུ་ལོགས་སུ་ཅིག་ག་ནི་ཡང་མེད། གཙོ་བོ་ར་འབྲུག་མི་རེ་རེ་བཞིན་དུ་གིས་རང་ལུ་ཕོག་པའི་གི་འགན་ཁུར་འདི་རྩ་འགེངས་ཏེ་འཐུས་ཤོར་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཟེར་Bhutan Innovation Forum ཅིག་ཚོགས་གནང་མི་འདི་གིས་མི་དབང་མཆོག་གི་ཐུགས་ཀྱི་དགོངས་འཆར་ཇི་ཨེམ་སི་གི་འཆར་སྣང་ཚུ་ནང་ལྷན་ཐབས་སྦོམ་སྦེ་ར་འགྱུར་ནི་ཨིནམ་མ་ཚད་ལས་འགུལ་གྱི་བཟོ་བཀོད་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ནང་པའི་ཆོས་ཀྱི་ལྟ་བ་དེ་ལས་ཡུན་བརྟན་གྱི་ཐབས་ལམ་ཚུ་ཁྲོམ་གྱི་གནས་སྟངས་ནང་འབྲེལ་མཐུད་འབད་ནིའི་ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འཐུས་མི་ཚུ་གིས་རྒྱལ་སྲུང་གི་ལས་རིམ་འདི་རྐྱེན་དང་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཡོད་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན། དེ་ཡང་ལས་རིམ་འདི་ལས་བརྟེན་ན་གཞོན་ཚུ་གི་རྒྱུད་ལུ་འགྱུར་བ་དང་ཕན་ཐོགས་སྦོམ་བྱུང་ཡོད་པའི་ཁར་མ་འོངས་པའི་མི་རབས་འདི་ལྕོགས་གྲུབ་ཅན་དང་སྒྲིང་སྒྲིང་བཟོ་ནི་ལུ་ཁེ་ཕན་བྱུང་སྟེ་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི་དུས་ཅི་དབྱིན་ཟླ་དགུ་པའི་གི་དབྱིན་ཚེས་5ལས་རྒྱལ་སྲུང་ལྟེ་བ་བཞི་ནང་ལུ་གཞི་བཙུགས་མཛད་གནང་མི་འདི་གིས་ན་གཞོན་ཚུ་གི་བསམ་པ་དང་སེམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་ལེགས་འགྱུར་སྦོམ་སྦེ་འགྱོ་སྟེ་ཡོདཔ་ལས་མ་འོངས་པའི་རྒྱལ་ཁབ་ཀྱི་གནས་སྟངས་འདི་རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེའི་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་སྒྲིག་ལམ་རྣམ་གཞག་ཆོས་སྲིད་ལས་རིམ་འགོ་ཁྲིདཔ་གི་སྦྱོང་བརྡར་མི་སེར་རིག་རྩལ་ཚུ་སྦྱང་བ་འབད་དེ་མི་སྡེ་ནང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་འགྱུར་བཅོས་སོང་ཡོདཔ་ལས་ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་བཙུགསམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་ཚོགས་ཐེངས་པའི་ནང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། དེ་ལས་འབྲུག་གི་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་དང་འབྲུག་གི་དངུལ་འབྲེལ་འཕྲི་སྣོན་དཔྱད་ཡིག་ཚུ་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་གི་དོན་ལས་ཕུལ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འཕུལ་གནང་ཡོདཔ་ཨིན། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་དེ་ལས་གྲོས་ཆོད་དང་ལན་གྱི་སྙན་ཞུ་ཁག་ལྔ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་སྤྱི་ཚོགས་ཀྱི་ཚོགས་ཐེངས་འདི་ཡང་བཀྲ་ཤིས་སྨོན་ལམ་ཕུལ་ཏེ་སྦེ་གྲོལ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དྲག་གསོ་རིག་རྩལ་སྦྱོང་བརྡར་ལྟེ་བའི་སློབ་ཕྲུག་ཚུ་ལུ་ལག་རྩལ་གྱི་རིག་རྩལ་ཚུ་ཡོད་དེ་འབད་རུང་ཁོང་རའི་གི་ལག་བཟོ་གི་ཐོན་སྐྱེད་ཚུ་བཙོང་ནི་ལུ་སྟབས་མ་བདེཝ་སྦོམ་སྦེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནིའི་དོན་ལུ་ན་གཞོན་གོང་འཕེལ་མ་དངུལ་དང་དྲག་གསོ་རིག་རྩལ་སྦྱོང་བརྡར་ལྟེ་བ་གིས་ཐིམ་ཕུག་ལུ་སྦེ་ཉིནམ་ལྔ་གི་རིང་ལུ་ཚོང་འབྲེལ་ཡར་དྲག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་ལས་རིམ་ནང་བཀྲ་ཤིས་སྒང་ལུ་ཡོད་པའི་དྲག་གསོ་གི་སློབ་ཕྲུག་25་ལུ་དངུལ་འབྲེལ་ཤེས་ཡོན་དང་འཕྲུལ་རིག་ཚོང་འབྲེལ་གྱི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། ན་གཞོན་གོང་འཕེལ་མ་དངུལ་གྱིས་བསྐྱེད་མི་ནང་སྦྱོང་བརྡར་འདི་ཡང་སྤྱི་ཟླ་6་པའི་ནང་འགོ་དང་པ་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་ལུ་གཞི་བཞག་སྟེ་བྱིན་ཡི་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་མི་སྦྱོང་བརྡར་ལས་རིམ་འདི་གིས་གྲལ་ཁར་གཏོགས་མི་ཚུ་ལུ་ཐོན་སྐྱེད་ཚུ་བཙོང་ནི་གི་དོན་ལས་མི་སྡེ་བརྡ་བརྒྱུད་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་ཐངས་སྟོན་བྱིན་ནུག། དབང་པོ་ལུ་སྐྱོན་ཕོག་མི་མི་འདི་ཚུ་ཚོང་ནང་ལུ་གནམ་མེད་ས་མེད་ཅིག་གྱངས་ཁ་ཉུང་མས་པ་ལགས། གྱངས་ཁ་ཉུང་མི་ཁར་ལུ་ཏེ་དག་པ་ཅིག་ལས་མིན་འདུག། ཁོང་ཡོད་མི་འདི་ཚུ་ཏེ་ཁོང་ལུ་གདོང་ལེན་ལེ་ཤ་འདུག་ལགས། ཚོང་འདི་རྐྱབ་པའི་གི་ནམ་དུས་ལུ་ཚོང་འདི་ག་དེ་སྦེ་ཏེ་འཛིན་སྐྱོང་བདག་འཛིན་འབད་ན། ཏེ་ང་བཅས་ར་སྤྱིར་བཏང་ན་གཞོན་ལུ་གདོང་ལེན་ཡོད་དོ་བཟུམ་སྦེ་ར་ཁོང་ན་གཞོན་ཏེ་དབང་པོ་དང་ཀུན་སྤྱོད་ལུ་སྐྱོན་ཐོ་ཕོག་མི་འདི་ཚུ་ལུ་འདི་ཧེང་སྐལ་ར་ཏེ་ཐོ་སྦོམ་སྦེ་ཕོགཔ་མས་ཞུ་ནི་ལགས། དྲག་གསོ་གིས་བསྐྱེད་མི་ནང་སྤྱི་ལོ་2010་ལུ་སྦྱོང་བརྡར་ལྟེ་བ་གཞི་བཙུགས་འབད་མི་ལས་ཚུར་དབང་པོ་སྐྱོན་ཅན་གྱི་སློབ་ཕྲུག་ལེ་ཤ་ཅིག་ལུ་ར་ཚེམ་རྐྱབ་ཐངས་དང་ཐགས་འཐག་ཐངས་དེ་ལས་པ་ཏྲ་བརྐོ་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ཡི་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་བཤད་ཅི། ག་ལུ་བཙོང་ན་ཁོང་ལུ་གནས་སྐབས་ཅིག་མིན་འདུག་པ་ལགས། ཏེ་ད་དུས་ཅི་གི་ཏེ་ནཱ་སྦྱོང་བརྡར་གྱི་སྦེ་ཏེ་ཁོང་གིས་སྦེ་ཏེ་ནཱ་ལས་ད་ཁོང་གིས་ད་ང་བཅས་དེང་སང་གི་འཕྲུལ་ཆས་ལས་བརྟེན་ཏེ་གིས་སྦེ་ཁོང་གིས་ཚོང་ག་དེ་སྦེ་བཙོང་ན་ཅ་ལ་བཟོ་མི་འདི་ཚུ་ཏེ་ཚོང་པ་ག་བཟུམ་ཅིག་ལུ་བཙོང་པ་ཅིན་ག་བཟུམ་ཅིག་ཁེབ་ས་འོང་ག། ཁོ་ཨོན་ལའིན་ནང་ལས་སྦེ་བཙོངམ་ད་ལུ་ཏི་རུ་ཡང་སེབ་སྦེ་བཟོ་ནི་མས་ཟེར་མས། ཏེ་ལཱ་ཡང་ཨ་ནི་འཇམ་ནི་མས་ཟེར་མས། ཏེ་ང་བཅས་དབང་པོ་སྐྱོན་ཅན་འབད་ནི་འདི་གིས་རང་ཀ་ཁ་བོ་ཅིག་འདི་ཕར་ཚུར་ཚུར་འགྱོ། དེ་ལས་དོ་རུང་རོགས་ཀྱིས་ཕར་ལས་ག་དེམ་ཅིག་མི་ཚུ་ཉན་མ་བཏུབ་པ་ཅིན་ཁྱིམ་གྱི་ཁ་ནང་སྤྲོད་དགོཔ་སྨོ་ལགས། ཏེ་ཨ་ནི་བཟུམ་སྦེ་ད་ཅིག་སྟབས་མ་བདེཝ་ཐོན་ནི་མས་ཟེར་མས་ལགས། ཏེ་ཨོན་ལའིན་པི་ལེཊ་ཕོམ་ནང་ལས་འབད་བ་ཅིན་ང་བཅས་ར་གི་ཁྱིམ་ནང་ར་སྡོད་སྦེ་ཨ་ནི་བཟུམ་ཚོང་འདི་ཚུ་བཙོང་ཚུགས་པས་ཟེར་མས་ལགས། གྲལ་ཁར་གཏོགས་མི་ཚུ་གི་གྲས་ལས་སྡེ་ཚན་གསུམ་གདམ་ཁ་རྐྱབ་སྟེ་ཨང་དང་པ་ཐོན་མི་ལུ་སྟོན་རྩེད་མ་དངུལ་སྦེ་དངུལ་ཀྲམ་འབུམ་གཅིག་དང་ཨང་གཉིས་པ་དང་གསུམ་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་50་རེ་བྱིན་ནུག། ན་གཞོན་གོང་འཕེལ་མ་དངུལ་དང་འཁྲིལཝ་ད་སྟོན་རྩེད་མ་དངུལ་འདི་གིས་སློབ་ཕྲུག་ཚུ་ལུ་ཚོང་ལཱ་གི་གནས་སྐབས་ཚུ་སྟོན་ནི་ལུ་ཕན་ཐོགས་ཟེར་བཤད་ཅི། ཏེ་ད་རེས་དྲག་གསོ་རིག་རྩལ་སྦྱོང་བརྡར་ལྟེ་བ་གིས་སློབ་ཕྲུག་65་དེ་ཅིག་ལུ་སྦྱོང་བརྡར་ཚུ་བྱིན་དོ་ཡོད་མི་དང་བསྟུན་སློབ་ཕྲུག་40་ལུ་རིག་རྩལ་མ་འདྲཝ་ཚུ་སྟོན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མཚོ་རྩ་ལུ་གཡུས་ཁ་གི་མི་སེར་ཚུ་ལུ་འོང་འབབ་ཀྱི་ཐོན་ཁུངས་གཙོ་བོ་ར་ཨེལ་ཨེན་ཇི་འདི་ཨིན་པས། ཏེ་དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་ཨེལ་ཨེན་ཇི་ཀེ་ཇི་གང་ལུ་གོང་དངུལ་ཀྲམ་1700་དེ་ཅིག་ཐོབ་སྟེ་ཡོདཔ་ད་ན་ཧིང་དངུལ་ཀྲམ་500་དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་གིས་སྦེ་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་པས་ཟེར་བཤད་ཅི། སྐྱེས་ལོ་75་ལང་མི་ངག་དབང་རྒྱལ་མཚན་གྱིས་ཁོ་རའི་ས་ཆ་ཨེ་ཀར་གཅིག་ལྷགཔ་ཅིག་ནང་ལུ་ཨ་ལན་ཅི་གི་ལཱ་འབད་དོ་ཡོདཔ་ཨིན་མས། ཨིན་རུང་ཨ་རྟག་དང་ཕྱདཔ་ད་དུས་ཅི་ཨ་ལན་ཅི་གི་གོང་ཚད་འདི་དངུལ་ཀྲམ་སྟོང་ཕྲག་ལས་ལྷགཔ་ཡར་སེང་སོང་ཡོདཔ་ལས་ངག་དབང་གིས་ཁོ་རའི་ཨ་ལན་ཅི་གི་ཐོན་ཤུགས་འདི་ཡར་སེང་འབད་ནི་གི་དོན་ལུ་ཨ་ལན་ཅི་འདི་ལེགས་ཤོམ་སྦེ་བསལ་བཞགཔ་ཨིན་པས། ཏེ་མར་ཚ་ལ་རྒེད་འོག་མཚོ་རྩ་ལུ་གཡུས་ཁའི་མི་ཚུ་གིས་ཨ་ལན་ཅི་གི་ལཱ་འབད་དེ་ལོ་ལྔ་དེ་ཅིག་ལང་དོ་ཡོདཔ་མ་ཚད་ཨ་ལན་ཅི་གི་གོང་ཡང་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་དོ་ཡོདཔ་སྦེ་བཤད་ཅི། འོ་ད་ཨ་ལ་འདི་ནང་ད་ཨ་ལ་ཆབ་སྟེ་ཅ་གོ་པ་འོ་ཇ་ལ་བུ་ར་ལས་པ་ནམ་ཙམ་ཐུབ་ཐ་བ་ལ་རེ་ལ་ཨ་ལ་འདི་ར་འབད་ལེ། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ཁེབ་ས་ཆེ་བས། དུས་ཅི་ང་གིས་ཨ་ལན་ཅི་ཀེ་ཇི་80་དེ་ཅིག་བཙོང་སྟེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་དེ་ཅིག་བཟོ་ཡི། སང་ཕོད་དེ་བ་ལྷགཔ་སྦེ་བཟོ་ཚུགས་པའི་རེ་བ་ཡོད། ཡང་ཧེ་ད་མ་ཀ་ལོ་ཏུ་མ་ཧི་ད་རི་ད་སུ་དྲག་པ་ལ་སོང་ད་སུ་དྲག་ཏུ་མེ་མི་ཅ་ལོ་མ། ད་རི་ད་བུ་ཨ་ནི་ད་ད་རི་ད་ཉོང་པི། ང་བཅས་ནཱ་ལུ་དངུལ་ཐོག་གཙོ་བོ་ཨ་ལན་ཅི་འདི་ཨིན། ཏེ་དུས་ཅི་ངེའི་ཨ་ལན་ཅི་གི་ཐོན་ཤུགས་ལེགས་ཤོམ་ཅིག་མེད་རུང་སང་ཕོད་དྲག་དོ་འོང་ཟེར་མནོཝ་མས། པེ་ཨ་ལན་ཅི་གི་ད་ཨོམ་ཨའི་ཏེ་སོ་ནམ་པ་དེ་ཀེ་ཨོམ་བྲ་ཐོན་ཁུངས་སབ་ཇི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ལཱ་འབདཝ་འཇམ་པས། ཏེ་དུས་ཅི་ཐོན་ཤུགས་དེ་ཅིག་ར་མེད་རུང་ང་གིས་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཡི། འགྲིག་པ་ཤོ་ཨོམ་ཨ་ལན་ཅི་དས་དྲག་ལ་སར། ངེའི་ཨ་ལན་ཅི་ཧང་ཏེ་ཨེག་པ་ཨོམ་ནི་ལེ་བུ་དས་འཇམ་ལ་མས། ཨིན་རུང་མི་ཚུ་གིས་སླབ་མི་ནང་དགུན་ཆརཔ་མེད་པའི་ཁར་འཐུང་ཆུ་འདི་གིས་སོ་ནམ་གྱི་ལཱ་འབད་ནི་འདི་ལང་མ་ཚུགས་ནི་འདི་གིས་ཨ་ལན་ཅི་ཚུ་སྐམ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་ཨ་ལན་ཅི་གི་ལཱ་འབད་མི་ཅིག་ཨིན་མི་བསོད་ནམས་བཟང་པོ་གིས་ཨ་ལན་ཅི་ནང་ཆུ་གཏོར་ནི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་ཡི་ཟེར་ཨིན་མས། ཇང་ཏེན་རི་པ་ཡབ་ལ་སིང་མ་ལ་ཉོང་པེ་རི་མ་ལ་མ་པ་ཡོ་ལ་པེ་མེ་ཐང་གེ་ཝ་ཝ་གེ་རང་རོག་ཏེ་ཡ་ཐ། ཨ་ལན་ཅི་ནང་ཆུ་དང་ལུད་འདི་ཁག་ཆེ་ཤོས་ཅིག་འབདཝ་ལས་ང་གིས་ཆུ་དུང་ཚུ་པདྨ་ཐང་ལས་ལེན་ཏེ་ཆུ་དུང་བཙུགས་ནི་གི་ལཱ་ཚུ་འབད་དོ། ཙོ་ཏེ་ནི་ཨ་ནང་ཤོན་གོད་པེ་ཨན་ཐུར་ཅམ་ཆོ་ག་ཅ་ལ་ཝ་པ་ཡ་པ་དུམ་བ་དུམ་བ་པ་རོང་ན་རོང་རེ་བ་ག་དུ་དུས་པ་ནི་ལ་ཏུ་ནི། ཏེ་མ་ས་ལ་རྒེད་འོག་བདག་སྐྱོང་གིས་ཨ་ལན་ཅི་གི་ལཱ་འབད་མི་ཚུ་ལུ་ཞིང་ཆུ་བཏོན་ནི་གི་འཆར་གཞི་མེད་རུང་ད་ལྟོ་ཡོད་མི་ས་ཆུ་ཚུ་ལེགས་ཤོམ་སྦེ་བཟོ་ནི་ཟེར་ཨིན་མས། ཁོང་ཚུ་གིས་ཐབས་ཤེས་གནས་སྐབས་བཏོན་ཏེ་གིས་ཁྱིམ་སྦོ་ལོགས་ཁར་ཨིན་པ་ཅིན་ང་བཅས་ཀྱིས་འཐུང་ཆུ་གི་ནང་ལས་དཀའ་ལས་ལས་གཟིགས་ཏེ་གིས་ཏེ་ཡང་པའིཔ་བཙུགས་ཏེ་གིས་འབད་བ་ཅིན་སྟབས་བདེ་བ་ལགས། ཚལ་མ་ནང་འབད་བ་ཅིན་རི་སྦོམ་ཨ་ནི་སྦེ་ཚལ་མ་སྦོམ་འབད་བ་ཅིན་ང་བཅས་ཀྱིས་སྟབས་མ་བདེ་ཁར་འདུག་ཟེར་ཞུ་ནི། ག་སྨོ་ཟེར་བ་ཅིན་འགྲོ་སོང་མངམ་འགྱོཝ་མས་པ་ལགས། བསམ་གྲུབ་ལྗོངས་མཁར་ལུ་ཨ་ལན་ཅི་འདི་སྤྱི་ཟླ་10པ་དང་12པའི་བར་ན་བསྡུ་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་སོ་ནམ་དང་སྒོ་ནོར་གྲངས་རྩིས་2023ཅན་མ་དང་འཁྲིལཝ་ད་ན་ཧིང་བསམ་གྲུབ་ལྗོངས་མཁར་ལས་ཨ་ལན་ཅི་མེ་ཊིག་ཊོན་26བཏོན་ནུག། ཏེ་ཨ་ལན་ཅི་ཚུ་ཡང་ས་མཚམས་ཁྲོམ་དང་འབྲུག་རྫ་ཆུ་ལས་འཛིན་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་ཚུ་གཟིགས་ཕུལ་གེ། ནངས་པ་རང་ཟླ་10པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་བུའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དེ་ལས་སྦེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་13གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་བུའི་བསྟུན་གྲོས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉིན་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་10འདི་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉིན་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772252་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རེས་ཉིནམ་ཅིག་ཚུད་དགོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ན་འུ་སྦེ་ནི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སེ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སེ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅི་རུང་ལྡན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སེ་ཊ་ཡར་འདི་ཐོབ་མ་ཚད་གལ་སྲིད་སེ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་1000འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སེ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝེ། སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་འགག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་བརྒྱ་ཆ་15ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code སི་ཀེན་མཛད་གནང་ཟེར་ཨིན་མས། རྒྱལ་རབས་གནས་ཡུལ་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་འཐེན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་པས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་ཏེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་དང་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ད་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་ལུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་ནི་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོང་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གི་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གི་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་ནི་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་ དེ་ལས་བླ་མ་ཨིན་རུང་འདྲ་ད་དགེ་བཤེས་ཨིན་རུང་འདྲ་མཁན་པོ་ཨིན་རུང་འདྲ་དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཅིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལག་འཇུ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡང་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡང་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡང་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གིས་འབད་ས་དེ་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡང་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཟད་ཕྱེད་ཀ་གིས་ཕྱེད་ཀ་བདའ་ཟུན་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས་ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་འདི་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་སམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་ཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་ཅིག་ཁུམ། སྐོར་ར་ཚར་ཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་ སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཡ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བེེ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ག་པར་ལུས་པ་ཅིན་ཚང་མ། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ ཆུམ་ཐོནམ་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་བའི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོང་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་སོངམ་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། ཐིམ་ཕུག་རྡོ་ཆུ་བླ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་10་དེ་སྤྱི་ཟླ་12པའི་སྤྱི་ཚེས་13་དྲོ་པ་ཆུ་ཚོད་8དང་སྐར་མ་30ལས་ཉིན་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་ཏེ་ཡོད་མི་ཚུ་གི་དོན་ལུ་དབྱངས་ཅན་ཕུག་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་གི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100,000འདི་ཏེ་འཐུ་ཚར་གི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམ་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བསམ་རྩེ་སྒོམ་སྒྲུབ་ཁྲོམ་རྒྱ་སྐྱེད་ཀྱི་འཆར་གཞི་དེ་ས་ཆ་གླ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་དེ་སྦེ་ར་ལུས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རྟེན་འབྲེལ་སྒྲིག་ཁར་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཚུ་གིས་མི་དབང་མཆོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་གི་ལས་རིམ་ཚུ་རྩིས་ཏེ་སྦེ་ཐབས་ལམ་མ་འདྲཝ་གཞི་བཙུགས་གནང་མི་དང་མ་འོངས་སྔོན་གཟིགས་ཀྱི་དབུ་ཁྲིད་མཛད་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། ད་རུང་ཆུ་ཚོད་6གནང་བའི་གི་རྟེན་འབྲེལ་འདི་ཁར་ལུ་མི་དབང་སྐུ་འཁོར་དང་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། སྐྱབས་རྗེ་རྗེ་བཙུན་རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ་ འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་སྒྲུབ་ནི་ལུ་སྤྱི་རུབ་ཀྱི་འགན་ཁུར་འབག་དགོ་པའི་སྐོར་ལས་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་འབྲུག་གི་གསར་གཏོད་གྲལ་འཛོམས་ལས་བརྟེན་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ཡི། ང་བཅས་མི་སེར་ག་ར་ལུ་འགན་ཁུར་ཐེབས་ སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་ང་བཅས་ག་ར་ཕྱག་དང་ཞབས་ཏོག་འདྲན་འདྲ་སྦེ་ཏེ་ཞུ་དགོ་ཟེར་ཞུ་ནི། ཕྱག་ཞུ་དགོ་ཟེརཝ་ད་ལུ་ལོགས་སུ་ཅིག་ག་ནི་ཡང་མེད། གཙོ་བོ་ར་འབྲུག་མི་རེ་རེ་བཞིན་དུ་གིས་རང་ལུ་ཕོག་པའི་གི་འགན་ཁུར་འདི་རྩ་འགེངས་ཏེ་འཐུས་ཤོར་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཟེར་Bhutan Innovation Forum ཅིག་ཚོགས་གནང་མི་འདི་གིས་མི་དབང་མཆོག་གི་ཐུགས་ཀྱི་དགོངས་འཆར་GMC་གི་འཆར་སྣང་ཚུ་ནང་ལྷན་ཐབས་སྦོམ་སྦེ་ར་འགྱུར་ནི་ཨིནམ་མ་ཚད་ལས་འགུལ་གྱི་བཟོ་བཀོད་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ནང་པའི་ཆོས་ཀྱི་ལྟ་བ་དེ་ལས་ཡུན་བརྟན་གྱི་ཐབས་ལམ་ཚུ་ཁྲོམ་གྱི་གནས་སྟངས་ནང་འབྲེལ་མཐུད་འབད་ནིའི་ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འཐུས་མི་ཚུ་གིས་རྒྱལ་སྲུང་གི་ལས་རིམ་འདི་རྐྱེན་དང་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཡོད་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན། དེ་ཡང་ལས་རིམ་འདི་ལས་བརྟེན་ན་གཞོན་ཚུ་གི་རྒྱུད་ལུ་འགྱུར་བ་དང་ཕན་ཐོགས་སྦོམ་བྱུང་ཡོད་པའི་ཁར་མ་འོངས་པའི་མི་རབས་འདི་ལྕོགས་གྲུབ་ཅན་དང་སྒྲིང་སྒྲིང་བཟོ་ནི་ལུ་ཁེ་ཕན་བྱུང་སྟེ་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི་དུས་ཅི་དབྱིན་ཟླ་དགུ་པའི་གི་དབྱིན་ཚེས་5་ལས་རྒྱལ་སྲུང་ལྟེ་བ་བཞི་ནང་ལུ་གཞི་བཙུགས་མཛད་གནང་མི་འདི་གིས་ན་གཞོན་ཚུ་གི་བསམ་པ་དང་སེམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་ལེགས་འགྱུར་སྦོམ་སྦེ་འགྱོ་སྟེ་ཡོདཔ་ལས་མ་འོངས་པའི་རྒྱལ་ཁབ་ཀྱི་གནས་སྟངས་འདི་རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེའི་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་སྒྲིག་ལམ་རྣམ་གཞག་ཆོས་སྲིད་ལས་རིམ་འགོ་ཁྲིདཔ་གི་སྦྱོང་བརྡར་མི་སེར་རིག་རྩལ་ཚུ་སྦྱང་བ་འབད་དེ་མི་སྡེ་ནང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་འགྱུར་ཅི་སོང་ཡོདཔ་ལས་ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་བཙུགསམ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་ཚོགས་ཐེངས་པའི་ནང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། དེ་ལས་འབྲུག་གི་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་དང་འབྲུག་གི་དངུལ་འབྲེལ་འཕྲི་སྣོན་དཔྱད་ཡིག་ཚུ་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་གི་དོན་ལས་ཕུལ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འཕུལ་གནང་ཡོདཔ་ཨིན། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་དེ་ལས་གྲོས་ཆོད་དང་ལན་གྱི་སྙན་ཞུ་ཁག་ལྔ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་སྤྱི་ཚོགས་ཀྱི་ཚོགས་ཐེངས་འདི་ཡང་བཀྲ་ཤིས་སྨོན་ལམ་ཕུལ་ཏེ་སྦེ་གྲོལ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དྲག་ཤོས་རིག་རྩལ་སྦྱོང་བརྡར་ལྟེ་བའི་སློབ་ཕྲུག་ཚུ་ལུ་ལག་རྩལ་གྱི་རིག་རྩལ་ཚུ་ཡོད་དེ་འབད་རུང་ཁོང་རའི་གི་ལག་བཟོ་གི་ཐོན་སྐྱེད་ཚུ་བཙོང་ནི་ལུ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནིའི་དོན་ལུ་ན་གཞོན་གོང་འཕེལ་མ་དངུལ་དང་དྲག་ཤོས་རིག་རྩལ་སྦྱོང་བརྡར་ལྟེ་བ་གིས་ཐིམ་ཕུག་ལུ་སྦེ་ཉིནམ་ལྔ་གི་རིང་ལུ་ཚོང་འབྲེལ་ཡར་དྲག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་ལས་རིམ་ནང་བཀྲ་ཤིས་སྒང་ལུ་ཡོད་པའི་དྲག་ཤོས་ཀྱི་སློབ་ཕྲུག་25་ལུ་དངུལ་འབྲེལ་ཤེས་ཡོན་དང་འཕྲུལ་རིག་ཚོང་འབྲེལ་གྱི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། ན་གཞོན་གོང་འཕེལ་མ་དངུལ་གྱིས་བསྐྱེད་མི་ནང་སྦྱོང་བརྡར་འདི་ཡང་སྤྱི་ཟླ་དྲུག་པའི་ནང་འགོ་དང་པ་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་ལུ་གཞི་བཞག་སྟེ་བྱིན་ཡི་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་མི་སྦྱོང་བརྡར་ལས་རིམ་འདི་གིས་གྲལ་ཁར་གཏོགས་མི་ཚུ་ལུ་ཐོན་སྐྱེད་ཚུ་བཙོང་ནི་གི་དོན་ལས་མི་སྡེ་བརྡ་བརྒྱུད་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་ཐངས་སྟོན་བྱིན་ནུག། དབང་ཕོག་ལུ་སྐྱོན་ཕོག་མི་མི་འདི་ཚུ་ཚོང་ནང་ལུ་གནམ་མེད་ས་མེད་ཅིག་གྱངས་ཁ་ཉུང་མས་པ་ལགས། གྱངས་ཁ་ཉུང་མི་ཁར་ལུ་ཏེ་དག་པ་ཅིག་ལས་མིན་འདུག། ཁོང་ཡོད་མི་འདི་ཚུ་ཏེ་ཁོང་ལུ་གདོང་ལེན་ལེ་ཤ་འདུག་ལགས། ཚོང་འདི་རྐྱབ་པའི་གི་ནམ་དུས་ལུ་ཚོང་འདི་ག་དེ་སྦེ་ཏེ་འཛིན་སྐྱོང་བདག་འཛིན་འབད་ན། ཏེ་ང་བཅས་ར་སྤྱིར་བཏང་ན་གཞོན་ལུ་གདོང་ལེན་ཡོད་དོ་བཟུམ་སྦེ་ར་ཁོང་ན་གཞོན་ཏེ་དབང་ཕོག་དང་ཀུན་སྤྱོད་ལུ་སྐྱོན་ཐོ་ཕོག་མི་འདི་ཚུ་ལུ་འདི་ཧེང་སྐལ་ར་ཏེ་ཐོ་སྦོམ་སྦེ་ཕོགཔ་མས་ཟེར་ཞུ་ནི་ལགས། དྲག་ཚོགས་ཀྱིས་བསྐྱེད་མི་ནང་སྤྱི་ལོ་2010་ལུ་སྦྱོང་བརྡར་ལྟེ་བ་གཞི་བཙུགས་འབད་མི་ལས་ཚུར་དབང་པོ་སྐྱོན་ཅན་གྱི་སློབ་ཕྲུག་ལེ་ཤ་ཅིག་ལུ་ར་ཚེམ་རྐྱབ་ཐངས་དང་ཐགས་འཐག་ཐངས་དེ་ལས་པ་ཏྲ་བརྐོ་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ཡི་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་བཤད་ཅི། ག་ལུ་བཙོང་ན་ཁོང་ལུ་གནས་སྐབས་ཅིག་མིན་འདུག་པ་ལགས། ཏེ་ད་དུས་ཅི་གི་ཏེ་ནཱ་སྦྱོང་བརྡར་གྱི་སྦེ་ཏེ་ཁོང་གིས་སྦེ་ཏེ་ནཱ་ལས་ད་ཁོང་གིས་ད་ང་བཅས་དེང་སང་གི་འཕྲུལ་ཆས་ལས་བརྟེན་ཏེ་གིས་སྦེ་ཁོང་གིས་ཚོང་ག་དེ་སྦེ་བཙོང་ན་ཅ་ལ་བཟོ་མི་འདི་ཚུ་ཏེ་ཚོང་པ་ག་བཟུམ་ཅིག་ལུ་བཙོང་པ་ཅིན་ག་བཟུམ་ཅིག་ཁེབ་ས་འོང་ག། ཁོ་ཨོན་ལའིན་ནང་ལས་སྦེ་བཙོངམ་ད་ལུ་ཏི་རུ་ཡང་སེབ་སྦེ་བཟོ་ནི་མས་ཟེར་མས་ལགས། ཏེ་ལཱ་ཡང་ཨ་ནི་འཇམ་ནི་མས་ཟེར་མས་ལགས། ཏེ་ང་བཅས་དབང་པོ་སྐྱོན་ཅན་འབད་ནི་འདི་གིས་རང་ཀ་ཁ་བཅད་དེ་ཕར་ཚུར་ཚུར་འགྱོ། དེ་ལས་དོ་རུང་རོགས་ཀྱིས་ཕར་ལས་ག་དེམ་ཅིག་མི་ཚུ་ཉན་མ་བཏུབ་པ་ཅིན་ཁྱིམ་གྱི་ཁ་ནང་སྤྲོད་དགོ་པས་སྨོ་ལགས། ཏེ་ཨ་ནི་བཟུམ་སྦེ་ད་ཨ་ཙི་སྟབས་མ་བདེཝ་ཐོན་ནི་མས་ཟེར་མས་ལགས། ཏེ་ཨོན་ལའིན་པི་ལེཊ་ཕོམ་ནང་ལས་འབད་བ་ཅིན་ང་བཅས་ར་གི་ཁྱིམ་ནང་ར་སྡོད་སྦེ་ཨ་ནི་བཟུམ་ཚོང་འདི་ཚུ་བཙོང་ཚུགས་པས་ཟེར་མས་ལགས། གྲལ་ཁར་གཏོགས་མི་ཚུ་གི་གྲས་ལས་སྡེ་ཚན་གསུམ་གདམ་ཁ་རྐྱབ་སྟེ་ཨང་དང་པ་ཐོན་མི་ལུ་བརྟན་རྩའི་མ་དངུལ་སྦེ་དངུལ་ཀྲམ་འབུམ་གཅིག་དང་ཨང་གཉིས་པ་དང་གསུམ་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་50་རེ་བྱིན་ནུག། ན་གཞོན་གོང་འཕེལ་མ་དངུལ་དང་འཁྲིལཝ་ད་བརྟན་རྩའི་མ་དངུལ་འདི་གིས་སློབ་ཕྲུག་ཚུ་ལུ་ཚོང་ལཱ་གི་གནས་སྐབས་ཚུ་བཏོན་ནི་ལུ་ཕན་ཐོགས་ཟེར་བཤད་ཅི། ཏེ་ད་རེས་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་གིས་སློབ་ཕྲུག་65་དེ་ཅིག་ལུ་སྦྱོང་བརྡར་ཚུ་བྱིན་དོ་ཡོད་མི་དང་བསྟུན་སློབ་ཕྲུག་40་ལུ་རིག་རྩལ་མ་འདྲཝ་ཚུ་བཏོན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མཚོ་རྩ་ལུ་གཡུས་ཁ་གི་མི་སེར་ཚུ་ལུ་འོང་འབབ་ཀྱི་ཐོན་ཁུངས་གཙོ་བོ་ར་ཨེ་ལན་ཅི་འདི་ཨིན་མས། ཏེ་དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་ཨེ་ལན་ཅི་ཀེ་ཇི་གང་ལུ་གོང་དངུལ་ཀྲམ་1700་དེ་ཅིག་ཐོབ་སྟེ་ཡོདཔ་ད་ན་ཧིང་དངུལ་ཀྲམ་500་དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་གིས་སྦེ་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་པས་ཟེར་བཤད་ཅི། སྐྱེས་ལོ་75་ལང་མི་ངག་དབང་རྒྱལ་མཚན་གྱིས་ཁོ་རའི་ས་ཆ་ཨེ་ཀར་1་ལྷགཔ་ཅིག་ནང་ལུ་ཨ་ལན་ཅི་གི་ལཱ་འབད་དོ་ཡོདཔ་ཨིན་མས། ཨིན་རུང་ཨ་རྟག་དང་ཕྱདཔ་ད་དུས་ཅི་ཨ་ལན་ཅི་གི་གོང་ཚད་འདི་དངུལ་ཀྲམ་སྟོང་ཕྲག་ལས་ལྷགཔ་ཡར་སེང་སོང་ཡོདཔ་ལས་ངག་དབང་གིས་ཁོ་རའི་ཨ་ལན་ཅི་གི་ཐོན་ཤུགས་འདི་ཡར་སེང་འབད་ནི་གི་དོན་ལུ་ཨ་ལན་ཅི་འདི་ལེགས་ཤོམ་སྦེ་བསལ་བཞགཔ་ཨིན་པས། ཏེ་མར་ཚ་ལ་རྒེད་འོག་མཚོ་རྩ་ལུ་གཡུས་ཁའི་མི་ཚུ་གིས་ཨ་ལན་ཅི་གི་ལཱ་འབད་དེ་ལོ་ལྔ་དེ་ཅིག་ལང་དོ་ཡོདཔ་མ་ཚད་ཨ་ལན་ཅི་གི་གོང་ཡང་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་དོ་ཡོདཔ་སྦེ་བཤད་ཅི། འོ་ད་ཨ་ལ་འདི་ནང་ད་ཨ་ལ་ཁྱབ་སྟེ་བཅའ་དགོ་པ་འོ་ད་ཨ་ལ་ར་ལས་པ་གནམ་མེད་ས་མེད་ཐུབ་ཐལ་བ་ལ་ར་ལས་ཨ་ལ་འདི་ར་འབད་ལས། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ཁེབ་ས་ཆེ་བས། དུས་ཅི་ང་གིས་ཨ་ལན་ཅི་ཀེ་ཇི་80་དེ་ཅིག་བཙོངས་ཏེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་དེ་ཅིག་བཟོ་ཡི། སང་ཕོད་དེ་བ་ལྷགཔ་སྦེ་བཟོ་ཚུགས་པའི་རེ་བ་ཡོད། ཡང་ནི་ད་མ་ཀ་ལོབ་ཏུ་མ་ཁི་ད་རི་ད་སུ་དྲག་པ་ལ་སོང་ད་སུ་དྲག་ཏུ་མེ་མི་ཅ་ལོ་མ། ད་རི་ད་བུ་ཨ་ནི་ད་ད་རི་ད་ཉུང་པི། ང་བཅས་ནཱ་ལུ་དངུལ་ཐོག་གཙོ་བོ་ཨ་ལན་ཅི་འདི་ཨིན། ཏེ་དུས་ཅི་ངེའི་ཨ་ལན་ཅི་གི་ཐོན་ཤུགས་ལེགས་ཤོམ་ཅིག་མེད་རུང་སང་ཕོད་དྲག་དོ་འོང་ཟེར་མནོཝ་མས། པེ་ཨ་ལན་ཅི་གི་ད་ཨོམ་ཨའི་ཏེ་སོ་ནམ་པ་དེ་ཀེ་ཨོམ་བྲ་ཐོན་ཁུངས་སབ་ཇི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ལཱ་འབདཝ་འཇམ་པས། ཏེ་དུས་ཅི་ཐོན་ཤུགས་དེ་ཅིག་ར་མེད་རུང་ང་གིས་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཡི། འགྲིག་པ་ཤོ་ཨོམ་ཨ་ལན་ཅི་དས་དྲག་ལ་སར། ངེའི་ཨ་ལན་ཅི་ཧང་ཏེ་ཡག་པ་ཨམ་ནི་ལེ་བུ་དས་འཇམ་ལ་མས། ཨིན་རུང་མི་ཚུ་གིས་སླབ་མི་ནང་དགུན་ཆརཔ་མེད་པའི་ཁར་འཐུང་ཆུ་འདི་གིས་སོ་ནམ་གྱི་ལཱ་འབད་ནི་འདི་ལང་མ་ཚུགས་ནི་འདི་གིས་ཨ་ལན་ཅི་ཚུ་སྐམ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་ཨ་ལན་ཅི་གི་ལཱ་འབད་མི་ཅིག་ཨིན་མི་བསོད་ནམས་བཟང་པོ་གིས་ཨ་ལན་ཅི་ནང་ཆུ་གཏོར་ནི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་ཡི་ཟེར་ཨིན་མས། ཇང་ཏེན་རི་པ་ཡབ་ལ་སིང་མ་ལ་ཉོང་པེ་རི་མ་ལ་མ་པ་ཡོ་ལ་པེ་མེ་ཐང་གེ་ཝ་ཝ་གེ་རང་རོགས་ཏེ་ཡ་ཐ། ཨ་ལན་ཅི་ནང་ཆུ་དང་ལུད་འདི་ཁག་ཆེ་ཤོས་ཅིག་འབདཝ་ལས་ང་གིས་ཆུ་དུང་ཚུ་པདྨ་ཐང་ལས་ལེན་ཏེ་ཆུ་དུང་བཙུགས་ནི་གི་ལཱ་ཚུ་འབད་དོ། ཙོ་ཏེ་ནི་ཨ་ནང་ཤོན་གོད་པེ་ཨན་ཐུར་ཅམ་ཆོ་ག་ཅ་ལ་བ་པ་ཡ་བ་དུམ་པ་དུམ་པ་བ་རོང་ན་རོང་རེ་བ་ག་དུ་དུས་པ་ནི་ལ་ཏུ་ནི། ཏེ་མར་ཚ་ལ་རྒེད་འོག་བདག་སྐྱོང་གིས་ཨ་ལན་ཅི་གི་ལཱ་འབད་མི་ཚུ་ལུ་ཞིང་ཆུ་བཏོན་ནི་གི་འཆར་གཞི་མེད་རུང་ད་ལྟོ་ཡོད་མི་ས་ཆུ་ཚུ་ལེགས་ཤོམ་སྦེ་བཟོ་ནི་ཟེར་ཨིན་མས། ཁོང་ཚུ་གིས་ཐབས་ཤེས་གནས་སྐབས་བཏོན་ཏེ་གིས་ཁྱིམ་སྦོ་ལོགས་ཁར་ཨིན་པ་ཅིན་ང་བཅས་ཀྱི་འཐུང་ཆུ་གི་ནང་ལས་ཀ་ལི་ལས་གཟིགས་ཏེ་གིས་ཏེ་ཡང་པའིཔ་བཙུགས་ཏེ་གིས་འབད་བ་ཅིན་སྟབས་བདེཝ་ལགས། ཚལ་མ་ནང་འབད་བ་ཅིན་རི་སྦོམ་ཨ་ནི་སྦེ་ཚལ་མ་སྦོམ་འབད་བ་ཅིན་ང་བཅས་ཀྱི་སྟབས་མ་བདེ་ཁར་འདུག་ཟེར་ཞུ་ནི། ག་སྨོ་ཟེར་བ་ཅིན་འགྲོ་སོང་མངམ་འགྱོཝ་མས་པ་ལགས། བསམ་གྲུབ་ལྗོངས་མཁར་ལུ་ཨ་ལན་ཅི་འདི་སྤྱི་ཟླ་10པ་ལས་12པའི་བར་ན་བསྡུ་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་སོ་ནམ་དང་སྒོ་ནོར་གྲངས་རྩིས་2023ཅན་མ་དང་འཁྲིལཝ་ད་ན་ཧིང་བསམ་གྲུབ་ལྗོངས་མཁར་ལས་ཨ་ལན་ཅི་མེ་ཊིག་ཊོན་26བཏོན་ནུག། ཏེ་ཨ་ལན་ཅི་ཚུ་ཡང་ས་མཚམས་ཁྲོམ་དང་འབྲུག་བཟའ་སྤྱོད་ལས་འཛིན་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྒོམ་གྲུ་ཆུམ་རྒྱ་སྐྱེད་ཀྱི་འཆར་གཞི་འདི་ད་ལྟོ་བར་ན་ཡང་དེ་སྦེ་ར་ལུས་ཏེ་ཡོདཔ་ཨིན་མས། དེ་ཡང་དཔལ་ལྡན་རྩི་ས་སྤྱི་མཐུན་དབང་འཛིན་དང་སྒེར་གྱི་མི་ངོམ་དག་པ་ཅིག་གི་བར་ན་ས་ཆ་གླ་སྤྱོད་ཀྱི་སྟབས་མ་བདེཝ་ཐོན་མི་འདི་སེལ་མ་ཚུགས་པར་ལུས་ཏེ་ཡོད་ནི་འདི་གིས་ཨིན་མས། ཏེ་སྟབས་མ་བདེཝ་འདི་ལུ་བརྟེན་ཏེ་སྦེ་བཟོ་སྐྲུན་གྱི་ལཱ་ཚུ་འབད་མ་ཚུགསཔ་ལས་ས་གནས་ནང་ལུ་སྡོད་ཁྱིམ་མ་ལང་པའི་དཀའ་ངལ་ཚུ་ཐོན་ཏེ་འདུག། མ་གཞི་སྒོམ་གྲུ་འདི་ལོ་ངོ་10དེ་ཅིག་གི་ཧེ་མ་ལས་ར་ཁྲོམ་ཚོགས་ཀྱི་ས་གོ་ཅིག་སྦེ་བཟོ་ནིའི་དོན་ལས་བསྟུན་གྲོས་དང་གྲོས་འཆར་ཚུ་བཙུགས་ཏེ་ཡོད་རུང་ད་ལྟོ་བར་ན་ཡང་ལཱ་འདི་ཨིན་ཟེརཝ་ཅིག་ག་ནི་ཡང་འབད་མ་ཚུགས་པར་འདུག། དེ་འབདཝ་ལས་ས་གནས་ཀྱི་མི་ཚུ་ཡང་ལཱ་ཤུལ་སྟོན་ནི་མེད་མི་ལུ་བརྟེན་དབུགས་སྐམ་སྟེ་ཡོདཔ་སྦེ་བཤད་ཅི། टाउनको विषयमा भन्नुपर्दाखेरि टाउन हाम्रो डेभलपमेन्ट ད་ལྟོ་སྒོམ་གྲུ་ཁྲོམ་ཁ་ལུ་རྒྱ་སྐྱེད་ཀྱི་ལཱ་ཟེར་རུང་སྒྲིང་ཁྱིམ་བཙུགས་གློག་ཚོན་བཏང་མི་དང་ལམ་བཏོད་མི་འདི་མ་གཏོགས་གཞན་ག་ནི་ཡང་འབད་ས་མ་མཐོང་། टाउनहरू चाहिँ अब अरू त के त भएको छैन। अब कोर्टबाट कतिजना लेम्पोहरू आयो, हामीले लेम्पोहरूलाई पनि ང་བཅས་ཀྱིས་སྒོམ་གྲུ་ལུ་བྱོན་ཡོད་མི་བློན་པོ་དག་པ་ཅིག་ལུ་ར་ཁྲོམ་རྒྱ་སྐྱེད་ཀྱི་ཐད་ཁར་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ། དེ་སྒང་བློན་པོ་ཚུ་གིས་སྟབས་མ་བདེཝ་འདི་སེལ་གེ་ཟེར་གསུངས་ཡོད་རུང་གནས་སྟངས་འདི་ཧེ་མ་ག་ཨིནམ་སྦེ་ར་ཡོད། ད་རུང་ཁྲོམ་ཁར་སའི་ཇོ་བདག་ཚུ་ཁྱིམ་རྐྱབ་མ་ཆོགཔ་སྦེ་ཡོདཔ་ལས་རྒྱ་སྐྱེད་ཀྱི་ལཱ་ལུ་ཧེང་སྐལ་ར་གནོདཔ་མས། अनुमति नभएकोले गर्दाखेरि चाहिँ अहिलेसम्म गम्टु कुनै डेभलपमेन्ट हुन सकेको छैन। पहिलाको भन्दा ཁྲོམ་འདི་ཧེ་མ་ག་ཨིནམ་སྦེ་ར་ཡོད། ནཱ་ལུ་ཐོན་སྐྱེད་གསརཔ་ཟེར་རུང་དཔལ་ལྡན་རྩི་ས་གི་ཆ་གཉིས་བསྡུ་མི་སྣུམ་འཁོར་ཅིག་བྱིན་མི་འདི་ར་ཨིན། ཨིན་རུང་ཁྲོམ་ཁར་ཡོད་པའི་ཐོན་སྐྱེད་གཞན་ཚུ་མ་ཚངམ་སྦེ་ཡོད། अरू त केही छैन यहाँ। བསམ་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་ཁྲོམ་རྒྱ་སྐྱེད་བཏང་ནིའི་དོན་ལས་སྟབས་མ་བདེཝ་ངོ་མ་འདི་ར་དཔལ་ལྡན་རྩི་ས་གིས་ཁྲོམ་ཁ་གི་ས་ཆ་སྒེར་གྱི་མི་ངོམ་དག་པ་ཅིག་ལུ་གླར་སྤྱོད་ཁར་བཏང་མི་འདི་གིས་ཨིན་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གིས་སླབ་མི་ནང་དཔལ་ལྡན་རྩི་ས་གིས་སྒོམ་གྲུ་ཁྲོམ་ཁར་ས་ཆ་ཨེ་ཀར་ཕྱེད་དང་གསུམ་མ་ལངམ་ཅིག་སྒེར་གྱི་མི་ངོམ་28དེ་ཅིག་ལུ་གླ་ཁར་སྤྲོད་ཡོདཔ་ལས་ཁོང་ཆ་ཁྱབ་ཀྱིས་ས་ཆ་འདི་ནང་ལུ་ཁྱིམ་རྐྱབ་ད་ནུག་ཟེར་ཨིན་མས། ད་རུང་ས་གནས་འདི་ས་མཚམས་ཀྱི་རྩ་བ་ར་ཨིནམ་ལས་ཁྲོམ་རྒྱ་སྐྱེད་ཀྱི་ལཱ་འདི་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་ཡོདཔ་སྦེ་ཨིན་མས། ཨིན་རུང་སྟབས་མ་བདེཝ་འདི་སེལ་ད་པ་ཅིན་ཁྲོམ་རྒྱ་སྐྱེད་ཀྱི་ལཱ་འདི་འགོ་བཙུགས་ཆོག་ཆོག་ཡོད་ཟེར་ཨིན་མས། ཏེ་དཔལ་ལྡན་རྩི་ས་གིས་ས་ཆ་གླ་ཁར་བཏང་མི་དང་སྒྲིང་ཁྱིམ་རྐྱབ་ཡོད་མི་ཚུ་གི་སྐོར་ལས་ཁ་གསལ་སྙན་ཞུ་ཅིག་འབད་དགོཔ་སྦེ་ཡོད་རུང་རྫོང་ཁག་བདག་སྐྱོང་ནང་ད་ལྟོ་ཚུན་སྙན་ཞུ་ག་ནི་ཡང་མ་ལྷོད་ཟེར་བཤད་ཅི། ཨིན་རུང་དཔལ་ལྡན་རྩི་ས་གིས་སླབ་མི་ནང་སྟབས་མ་བདེཝ་ཐོན་ཡོད་མི་འདི་གི་ཐད་ཁར་བཀོད་ཚོགས་དང་ཐོ་ཕོག་ཡོད་མི་སྒེར་གྱི་མི་ངོམ་ཚུ་དང་གཅིག་ཁར་བསྟུན་གྲོས་འབད་བའི་སྒང་ར་ཡོད་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འདི་སང་ཕོད་ལས་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྐང་པ་རྒེད་འོག་པ་ས་ཕུག་སྤེ་གདུང་སྤྱི་འོག་གི་མི་སེར་ཚུ་གིས་འཚོ་བ་སྐྱོང་ནིའི་དོན་ལུ་འབའ་གི་ཐོན་སྐྱེད་ཚུ་འཐག་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་རྒྱུ་ཆ་མ་ལངམ་པའི་དཀའ་ངལ་ཡོད་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་འབའ་གི་ཐོན་སྐྱེད་བཟོ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ཏེ་འདུག། དེ་གིས་སྦེ་མི་ཚུ་གིས་ད་རུང་འཕྲུལ་ཆས་ཐེབས་ཅིག་བཙུགས་དགོ་པའི་ཞུ་བ་འབད་ཡོདཔ་ཨིན་མས། སྤྱི་འོག་དེ་ཁའི་མི་སེར་ཚུ་གིས་ས་གནས་དེ་ནང་རིང་ཤུལ་ཟེར་སླབ་མི་འབའ་ཚུ་ལག་ལེན་འཐབ་སྟེ་བང་ཆུ་ཚུ་བརྩིས་ཏེ་འབའ་གི་ཐོན་སྐྱེད་མ་འདྲཝ་ཚུ་འཐག་དོ་ཡོདཔ་ཨིན་མས། ཏེ་རིང་ཤུལ་འདི་ཁོང་ཆ་ཁྱབ་ཀྱི་དོན་ལས་རྒྱུ་ཆ་གཙོ་བོ་ཅིག་ཨིན་མས། འཕྲུལ་ཆས་ལྔ་པོ་དེ་གིས་འབའ་གི་ཐོན་སྐྱེད་མ་འདྲཝ་ཚུ་བཟོ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཕན་མི་ག་རི་ཉིག་ཙིང་ས་མང་ཤོས་ཤོ་ཉུང་མ་ཤོས་ལི་ལ། འཕྲུལ་ཆས་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ཨིན་རུང་འབའ་ཆུང་ཀུ་སྦེ་བཟོ་ནི་དང་ཚོན་ཚུ་བཏང་ནི་གི་དོན་ལས་ད་རུང་འཕྲུལ་ཆས་ཅིག་དགོ་པས། ནམ་དུ་ནམ་མི་སའི་མང་གི་ཡང་ཤུ་ལི་ལ་ཕན་མི་ར་འོག་ཙ་གང་གོ། ནི་ཨུ་ད་ཁྲི་ག་ཐེ་ག་ཤེག་པ་གམ་ནི་ཨོམ་ཨེ་བ་ཀི་བེག་ད་བ་ཏེ་ལག་ཤིང་ད་བ་ཏེ། འཕྲུལ་ཆས་འདི་རྒྱུ་ཆ་ཚུ་ཆུང་ཀུ་སྦེ་འཇམ་ཅུག་ཅུག་བཟོ་ནི་གི་དོན་ལུ་ལག་ལེན་འཐབ་དོ། ཨིན་རུང་ད་ལྟོ་ཚུན་ཚོད་འཕྲུལ་ཆས་ལག་ལེན་འཐབ་སྟེ་ཐོན་སྐྱེད་འཐག་ཡོད་མི་ཚུ་ཕུད་རྡོག་ཅིག་ཡང་མ་བཙོང་། ཏེ་ང་བཅས་ཀྱིས་ལགཔ་གིས་སྦེ་འཐག་མི་ཐོན་སྐྱེད་ཚུ་རྐྱངམ་ཅིག་བཙོང་ཡི། ཐབ་ནི་ཨོ་མ་འོང་འབབ་སྤྱོད་པ་མ་ལ་བཙོང་མ་བུ་ན་ད་ནི་མ་ལ་ཞུ་དི་གི་ལ། ཨེ་བ་ཀ་ལུ་ཨོ་མ་མི་ཤིང་ལུ་སུ་བ་ལོ་ཀ་ར་མང་ལ་མི་ལ་ཨ་ལ་ཀམ་སུ་ན་མི་ས་མི་ཐུར། ད་རེས་འཕྲུལ་ཆས་ཀྱིས་ཕན་ཐོགས་ཏེ་ཡོད་རུང་རྒྱུ་ཆ་མ་ལངམ་པའི་དཀའ་ངལ་ཐོན་ཏེ་ཡོད། དེ་གིས་སྦེ་ང་བཅས་ཀྱིས་འབའ་ཚུ་བཙུགས་ནི་འགོ་བཙུགས་ཏེ་ཡོད། ཨོག་ཙ་བ་ཀ་གང་ཀུ་ཕན་ཐོགས་ཏེ་མི་ད་ཨེ་བ་ཀི་སུ་དང་ཨིན་ག་བ་བུ་ཀའུ་ཅ་ཆེན་བུ་གོད་པ་ཅ། ཏེ་རྫོང་ཁག་གི་འགོ་དཔོན་ཅིག་གིས་བཤད་མི་ནང་ད་རེས་འཕྲུལ་ཆས་ཐེབས་བཙུགས་ནི་གི་འཆར་གཞི་མེད་ཟེར་ཨིན་མས། ཨིན་རུང་ད་རེས་ཁོང་གི་ཁ་ཐུག་ལས་ལཱ་གི་གྲུབ་འབྲས་ཚུ་ལྟ་རྟོག་འབད་བའི་སྒང་ཡོད་ཟེར་བཤད་ཅི། ཏེ་དུས་ཅི་འཐུས་མི་10འབད་མི་ཚྭ་བཟོ་ཚོང་ལས་སྡེ་ཚན་ཅིག་ཡང་གཞི་བཙུགས་འབད་ཡོདཔ་ད་འཐུས་མི་ཚུ་ལུ་འཕྲུལ་ཆས་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། རིང་ཤུལ་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ལྕངམ་གསོ་སྐྱོང་ཁང་བཙུགས་ཏེ་གྲོང་སྡེ་ནགས་ཚལ་དང་གཞུང་ས་ཚུ་ནང་ལས་ཕར་རིང་ཤུལ་དང་འབའ་ཚུ་བཙུགས་ཡོདཔ་ཨིན་མས། འཕྲུལ་ཆས་ཚུ་ཉོ་ནི་དང་འཕྲུལ་ཆས་བཞག་ནི་གི་ཁྱིམ་གཉིས་དེ་ལས་ཆབ་གསང་ཅིག་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་གསུམ་མ་ལངམ་ཅིག་བཏང་ནུག། ཏེ་ལས་འགུལ་གྱི་དོན་ལུ་མ་དངུལ་རྒྱབ་སྐྱོར་འདི་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བསམ་རྩེ་སྒོམ་ཕྲུག་ཁྲོམ་རྒྱ་སྐྱེད་ཀྱི་འཆར་གཞི་འདི་ས་ཆ་གླ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་དེ་སྦེ་ར་ལུས་ཏེ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་10པའི་ཚེས་12་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁ་དགོངསམ་མ་ཁྲེལ་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་37ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེ་སྟོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གཟིགས་གནང་། ཐིམ་ཕུག་རྡོ་ཆུ་བླ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་10འདི་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉི་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177220052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བགྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བགྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སེ་ཡཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སེ་ཡཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལྡན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སེ་ཡཊ་ཊ་ཡར་འདི་ཐོབ་མ་ཚད་གལ་སྲིད་སེ་ཡཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000 འདི་ཏེ་འཐུ་ཚར་གེ་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སེ་ཡཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སེ་ཡཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 77716ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR ཀོཌ་སི་ཀེན་མཛད་གནང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ང་བཅས་དམིགས་བསལ་གྱི་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ར་གིས་མཁྱེན་ཟེར་ཞུ་ནི། དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལུ་ང་བཅས་ར་རྒྱལ་བ་གོངམ་དྲིན་ཅན་གྱི་ཕམ་ང་བཅས་ར་རྒྱལཔོ་རིམ་བྱོན་འདི་ཚུ་གི་མཛད་བྱ་དང་མཛད་ཤུལ་ཚུ་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི། འདི་ཚུ་ཏེ་ང་ར་གི་ཁ་ཐུག་ལས་བཤད་པ་རྒྱས་ཤིང་རྒྱསཔ་སྦེ་ཞུ་དགོཔ་མེད་ལགས། ད་རེས་ང་ར་གི་སྐུ་མགྲོན་འདི་ནཱ་རྒྱལ་རབས་ཀྱི་མཁས་མཆོག་ལམ་སྲོལ་གྱི་མཁས་མཆོག་ག་ནི་བ་ཕྱག་ལཱ་གནང་སྟེ་གི་སྦེ་ལོ་མ་ཧིང་བཟུམ་ཅིག་འགྱོ་འགྱོ་བའི་གི་ཉམས་མྱོང་གི་རྒྱ་མཚོ་འཁྱིལ་འཁྱིལ་བའི་གི་མི་ངོམ་ཅིག་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རེས་དུས་ཚོད་བཏོན་ངེའི་སྐུ་མགྲོན་སྦེ་བྱོན་གནང་མི་ལུ་དྲག་ཤོས་ཀརྨ་པ་ར་བྱོན་པ་ལེགས་སོ་ཡོད་ཟེར། བཀའ་དྲིན་ཆེ་ལགས། ད་དང་པ་ར་ངེ་གི་ཁ་ཐུག་ལས་གནམ་མེད་ས་མེད་བཤད་པ་རྐྱབ་སྟེ་གི་སྦེ་ཞུ་དགོཔ་མེད་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། དྲག་ཤོས་ཀྱིས་ཏེ་ག་དེམ་ཅིག་མཁྱེན་ཟེར་ཞུ་ནི། ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་དང་པ་ར་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཐངས་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་དྲག་ཤོས། ལགས་སོ། བཀའ་དྲིན་ཆེ། འདི་བཟུམ་གྱི་དམིགས་བསལ་གྱི་ལས་རིམ་པ་རྐྱབ་མི་འདི་ནང་ལུ་ང་ཡང་བཅའ་མར་གཏོགས་ཚུགས་ནི་འདི་གིས་བཀའ་དྲིན་ཆེ་ལགས། རྒྱལ་བརྒྱུད་ཀྱི་རིང་ལུགས་ཀྱི་དབུ་བརྙེས་ཐངས་ཀྱི་སྐོར་ལས་ཞུ་བ་ཅིན་ཏེ་ འབྲུག་རྒྱལ་དང་པ་སྤུ་ན་བདེ་བ་ཕོ་བྲང་ཆེན་པོའི་གི་འདུ་ཁང་ནང་ལུ་སྦེ་ཏེ་ང་བཅས་ར་གི་རྗེ་འབངས་གཉིས་ཆ་ར་གི་ད་དཔོན་ཁག་དགེ་འདུན་འདུས་པ་རྒྱ་མཚོ། དེ་ལས་མི་སེར་གྱི་ཁོངས་དེ་ལས་དྲུང་པ་རྒཔོ་གཙོ་རྒན་ལ་སོགས་པ་ཏེ་ཆ་མཉམ་གྱི་ཆོས་རྗེ་བླམ་ག་ར་གི་ཐ་སྙད་ཡོད་རིགས་ཡོད་ཚད་ཀྱི་ཏེ་འཕྲལ་གྱི་བདེ་ཐབས་ཟེར་རུང་འདྲ་ཕུགས་ཀྱི་བཙན་ཐབས་ཟེར་རུང་འདྲ་སྐྱབས་གནས་དམ་པ་འདི་གོང་ས་ཨོ་རྒྱན་དབང་ཕྱུག་ར་འོང་ནི་མས་ཟེར་ཏེ་དད་དམ་གྱི་སྐོར་ལས་མགྲིན་གཅིག་ཏུ་འབག་དང་རྒྱན་ཆ་ཕུལ་སྦེ་གསེར་ཁྲི་ལུ་མངའ་གསོལ་ནུག། ཏེ་དེ་ལས་དུས་དེ་ལས་འབད་ཞིནམ་ལས་མར་ཏེ་ཁོ་གི་གདུང་བརྒྱུད་འདི་ཚུ་ལུ་ཡང་ང་བཅས་ཀྱིས་དད་དམ་གཙང་མ་སྦེ་ཕུལ་ནི། དེ་བཞིན་དུ་རང་གདུང་བརྒྱུད་འདི་ཚུ་གིས་ཡང་ང་བཅས་ཀྱི་འབངས་ལུ་བརྩེ་བ་དང་འབངས་ཀྱི་དོན་མཐའ་དོན་ལས་འབངས་ལུ་དགོ་མི་འདི་ཏེ་བདེ་བ་ར་ཨིན་མས་པ་ལགས། ཏེ་འདི་དེ་བཞིན་དུ་སྦེ་རྒྱལ་སྲིད་བསྐྱང་ནི་ཟེར་བའི་གི་དུས་ཅིག་ཨིན་ལགས། ཏེ་དུས་འདི་ནང་ལུ་ང་བཅས་ཀྱིས་ཨ་ནི་དད་དམ་དང་ཡར་ལས་ཀྱི་བརྩེ་བ་གཉིས་ཏེ་སླར་གསོ་འབད་ནི་གི་དུས་ཚོད་ཅིག་ཨིན་པས་ལགས། ཏེ་ད་དབུ་མཉེས་ཐངས་ཀྱི་སྐོར་ལས་ཞུ་སྟེ་འབད་བ་ཅིན་དབུ་མ་མཉེས་རང་མཉེས་ཅིག་ཨིན་ཟེར་ཞུ་ནི་སྦེ་ང་གིས་འབད་བ་ཅིན། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་འདི་ནང་ལུ་གནམ་ལོ་1840དེ་ཅིག་ལས་མར་ཏེ་ཨ་ཙི་ཅིག་འཛིང་འཁྲུག་འདི་ཚུ་མང་སུ་ཅིག་ནང་གི་འཛིང་འཁྲུག་འདི་ཚུ་ཡང་མང་སུ་ཅིག་བྱུང་། ཕྱི་ཁ་ལས་ཚུར་གྱི་ཧེ་ཏ་ལ་སོགས་པ་ཡང་མང་སུ་ཅིག་བྱུང་ཡི་ལགས། ཏེ་འདི་ལུ་ནཱ་ལས་ནང་གི་གཉེན་འདི་བྱུང་ཕྱི་གི་དགྲ་འདི་ཏེ་མེདཔ་བཟོ་ནི་འདི་ཉེན་ཁ་བསྟན་སྲིད་ལུ་ཉེན་ཁ་མེདཔ་བཟོ་ནི་འདི་གི་དོན་དག་ལས་ཕོ་འགོ་ཁྲིད་པ་དབུ་ཁྲིད་པ་དམ་པ་འདི་ཚུ་ལཱ་ཁག་ཚུད་མི་གི་ཅིག་མ་པ་ལས་ར་འཚོལ་འཚོལ་ས་འབྲུག་པའི་གི་ཏེ་དཔོན་ཁག་བླ་མ་མི་སེར་འདི་ཚུ་སྡོད་ནུག་པ་ལགས། འདི་རེ་བ་སྡོད་ནུག། ཏེ་འདི་རེ་བ་སྐོང་ནི་གི་ལུང་བསྟན་འདི་ཨོ་རྒྱན་དབང་ཕྱུག་འདི་ལུ་ཕོག་ནུག་ཟེར་ཞུ་ནི་སྦེ། ཏེ་ག་དེ་སྦེ་ཕོག་ནུག་ཟེར་བ་ཅིན་མ་པ་ཁོ་ལུང་གིས་ཟིན་པའི་སྐྱེས་བུ་ཟེར་བའི་ཅིག་ཨིན་ལགས། ལུང་བསྟན་དང་འཁྲིལ་ཏེ་ག་ཅི་སྨོ་ཟེར་བ་ཅིན་བཀའ་ཐང་འདུས་པ་ནང་ལས་དཔེ་དེ་བཟོ་བ་ཐོན་དོ་བཟུམ་འབད་བ་ཅིན་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། ང་སྤྲུལ་རྒྱལ་སྲིད་ཆོས་ཁྲིམས་སྐྱོང་བའི་ང་སྤྲུལ་བྱོན་ཟེར་ཏེ་ཨ་ནི་བཟུམ་ཅིག་ཡང་ཡོད་ལགས། ལུང་བསྟན་དང་འཁྲིལ་འཁྲིལཝ་གི་ཅིག། ཏེ་འཁྲུངས་ཡང་བུམ་ཐང་ལུ་འཁྲུངས། དེ་ལས་ཆུང་ཀུ་སྒང་ལས་ར་ཏེ་ད་འདི་ནང་ལུ་ང་གིས་ད་ཅི་ཞུ་དོ་བཟུམ་སྦེ་འཛིང་འཁྲུག་ཨ་ཙི་རེ་ཡོད་ནི་འདི་གིས་ཏེ་ཁོ་གི་སྐུ་ཚེ་ཆུང་ཀུ་སྒང་ལས་ར་དགྲ་ལི་དང་ལྕམ་མོ་དང་འཐབ་འཐབ་ས་ར་དགྲ་ལི་ལྕམ་མོ་དང་དཔའ་རྟགས་འཐབ་འཐབ་ས་ར་བཞུགས་དགོཔ་ཅིག་ཡར་སོ་ནུག་ལགས། དེ་ར་འབད་རུང་གནམ་ལོ་1882ལས་མར་ཀྲོང་གསར་གྱི་དཔོན་སློབ་ཀྱི་གོ་གནས་བཞེས་ཞིནམ་ལས་ཚུར་དཔོན་སློབ་འབད་དེ་ར་གནམ་ལོ་1907ཚུན་ཚོད་ལུ་ལོ་25ཡར་སོ་ནུག་ལགས། དཔོན་སློབ་ཀྱི་ཕྱག་ལས་གནང་སྟེ་ལགས། ཏེ་དཔོན་སློབ་ཀྱི་ཕྱག་ལས་འདི་གནངམ་ད་ལུ་རྒྱལ་སྲིད་དང་ཆོས་སྲིད་གཉིས་ཆ་ར་གི་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ཕྱག་ལཱ་འདི་གནང་དགོ་པས། འདི་ལས་བརྟེན་ཏེ་འདི་ཕྱག་ལཱ་འདི་བཟུམ་གྱི་གནངམ་ལས་བརྟེན་ཏེ་ཁོ་ལུ་ཉམས་མྱོང་གི་བྱིན་རླབས་ཅིག་ཚུད་སོ་ནུག་པ་ལགས་གནམ་མེད་ས་མེད། ཏེ་ཉམས་མྱོང་གི་བྱིན་རླབས་མ་ཚད་པར་དོ་རུང་ཁོ་ར་ལུ་ཏེ་མཁྱེན་པའི་གི་མངོན་ཤེས་ཨ་ཙི་རེ་ཐེ་རེ་བ་རེ་སྡོད་ནུག་ཟེར་ཞུ་ནི་སྦེ། ཏེ་ག་དེ་སྦེ་ཨིན་རུང་ཁོ་ཀྲོང་གསར་དཔོན་སློབ་ཀྱི་ཁྲི་ཐོག་ལུ་གནམ་མེད་ས་མེད་ཡུན་རིངམོ་སྦེ་བཞུགས་ནི་འདི་གིས་ནང་གི་མི་སེར་གྱིས་ཡང་ཁོ་ལུ་དད་པ་དང་གུས་པ་ཁོ་གི་ཕྱག་ལས་ལུ་བལྟ་སྟེ། དེ་ལས་ཕྱི་ཁ་ལས་འབད་དེ་འབད་བ་ཅིན་དེའི་སྐབས་ལུ་ང་བཅས་ཀྱི་ཐུགས་ལུ་དྲན་དགོཔ་གཉིས་ཡོད་པ་ལགས། བོད་གངས་ཅན་གྱི་ལྗོངས། ད་བོད་གངས་ཅན་གྱི་ལྗོངས་འདི་ད་རིས་ནངས་པ་འདི་ག་དེ་སྦེ་ཨིན་རུང་སྔར་འབད་བ་ཅིན་ལོ་བརྒྱ་ལས་བརྒྱ་ཏེ་རིག་གནས་དང་ཆོས་ཀྱི་འབྲེལ་གཏོགས་སྦོམ་ཡོད་པ་ང་བཅས་ར་ད། ཏེ་ཨ་ནི་བོད་གངས་ཅན་གྱི་ལྗོངས་ཀྱི་བླ་མ་དང་སྐུ་དྲག་དང་མི་སེར་འདི་ཚུ་གིས་ཡང་ཁོ་ལུ་ཆ་འཇོག་སྦོམ་སྡོད་ནུག་ལགས། ཨ་ནི་འབད་ནི་འདི་གིས་ར་ཕྱི་གླིང་པའི་གི་ཆིངས་ཡིག་འབྲི་བར་ཁོ་ཡང་བར་ན་ལུ་བར་མི་བཟུམ་ཅིག་སྦེ་བྱོན་ཚུགས་ནུག་པ་ལགས། ད་ལྷོའི་ཁ་ཐུག་བལྟ་བ་ཅིན་མ་པ་འདི་རྒྱ་གར་འཕགས་པའི་ཡུལ་འདི་ཨིན་པས། དེ་ར་འབད་རུང་རྒྱ་གར་འཕགས་པའི་ཡུལ་འདི་ཕྱི་གླིང་པ་གིས་ དབང་བཙོང་གི་འོག་ལུ་ལོ་300་དེ་ཅིག་ཐལ་སོ་ཡི་པ་ལགས། ཏེ་དེ་འབདཝ་ད་ལུ་གོང་ས་ཨོ་རྒྱན་དབང་ཕྱུག་མཆོག་འདི་དཔོན་མ་མཛད་པའི་ཧེ་མ་ལས་ར་བི་རི་ཊིཤ་ཕྱི་གླིང་པའི་རྒྱལ་ཁབ་འཛམ་བུ་གླིང་གཉིས་ཆ་གསུམ་དབང་མི་གིས་ཁོ་གདན་འདྲེན་ཞུ་ཡི་ལགས། ཁོ་གི་རྒྱལ་སྲས་ཇོརཇ་ཟེར་མི་འདི་ཀ་ལི་ཀ་ཏ་ལུ་བྱོནམ་ད་འདི་སྒང་ལུ་ཨོ་རྒྱན་དབང་ཕྱུག་དཔོན་མེན་པས། དེ་འབདཝ་ད་ལུ་ཁོ་འབྲུག་པའི་གི་ངོ་སོ་འདི་བཏེགས་ཏེ་སྦེ་ནཱ་ལས་མར་ཇོརཇ་དང་མཇལ་འཕྲད་གནང་པ་འདི་གོང་ས་ཨོ་རྒྱན་དབང་ཕྱུག་བྱོན་ཡི། ཨ་ནི་འབད་ནི་འདི་གིས་ང་གིས་ཕྱི་ལས་བལྟ་རུང་ནང་ལས་བལྟ་རུང་ར་ཏེ་དུང་ཁ་འདི་ཨིན་ཅི་མིན་ཅི་གོང་ས་ཨོ་རྒྱན་དབང་ཕྱུག་གི་གུ་ལུ་ཕོག་ནུག་ལགས། ཏེ་ཀྲོང་གསར་དཔོན་སློབ་སྦེ་ལོ་25སྡོད་ནུག། དེ་ལས་འབྲུག་རྒྱལཔོ་སྦེ་ལོ་19བཞུགས་ནུག་ལགས། ཏེ་ཨ་ནི་སྦེ་འགོ་འདི་ཨ་ནི་སྦེ་ཚུགས་ཡི་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་གཞི་གསུང་དགོ་དུས་ཚོད་ཀྱིས་མི་ལང་སྨོ། ཨིན་རུང་ཡང་དྲག་ཤོས་ཀྱི་བཅུད་བསྡུ་སྟེ་གིས་སྦེ་མི་སེར་གྱིས་ཧ་གོ་སྦེ་ལས་རིམ་གཟིགས་མི་ཚུ་གིས་ཧ་གོ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་རྒྱལ་ཡོངས་དུས་ཆེན་ཟེར་བའི་སྒང་ལས་ང་བཅས་ར་རྒྱལཔོ་རིམ་བྱོན་ཚུ་གི་མཛད་བྱ་དང་མཛད་ཤུལ་ཚུ་སེམས་ཁར་དྲན་ཏེ་གིས་སྦེ་བཀའ་དྲིན་རྗེས་དྲན་ཞུ་ནི་གི་དུས་ཚོད་ཅིག་ཨིན་པས་ཟེར། ད་མཛད་བྱ་དང་མཛད་ཤུལ་ཚུ་ཡང་མཐའ་ཡས་པ་ནམ་མཁའ་བཟུམ་གཏིང་ཟབ་པ་རྒྱ་མཚོ་བཟུམ་ཨིན་པས་ཟེར། དེ་ཚུ་ཞུ་དགོ་ངོ་སྤྲོད་ནང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། དུས་ཚོད་ཀྱིས་བདག་མི་ཟིན། ལགས་སོ། ཏེ་ཞུ་ཡང་མི་ཚུགས་འོང་ཟེར། ལགས་སོ། ཨིན་དེ་གིས་སྦེ་འབད་རུང་བཅུད་བསྡུ་སུ་ཅིག་སྦེ་ལགས་སོ། གོང་ས་ཨོ་རྒྱན་དབང་ཕྱུག་ལས་སྦེ་འགོ་བཙུགས་དགོ་ནི་མས། ལགས་སོ། ད་གོང་ས་ཨོ་རྒྱན་དབང་ཕྱུག་གི་མཛད་བྱ་ལེ་ཤ་ཡོད་པའི་གི་གྲས་ལས་རྒྱལ་ཡོངས་དུས་ཆེན་གྱི་སྒང་ལུ་ང་བཅས་ར་གིས་བཀའ་དྲིན་སེམས་ཁར་དྲན་ཏེ་གིས་སྦེ་བརྩི་སྲུང་ཞུ་དགོ་པ་ཅིན་མཛད་བྱ་ཁྱད་དུ་འཕགས་པའི་གི་མཛད་བྱ་ཅིག་ག་ཅི་ཡོད་ག་ཟེར་མི་ཅིག། ད་ཕྱི་དང་ནང་སྦེ་དབྱེ་བ་བསལ་ཏེ་འགྱོ་བ་ཅིན་ལགས། ཏེ་ནང་ན་ལུ་འབད་བ་ཅིན་མཛད་བྱ་གསར་གཏོད་འདི་ཚུ་བརྩི་དགོ་པས་ལགས། གསརཔ་ཧེ་མ་མ་བྱུང་བའི་གི་གསར་གཏོད་འདི་ཚུ། ཏེ་མཛད་བྱ་གསར་གཏོད་དང་པ་འདི་ང་བཅས་ཀྱི་འབྲུག་པའི་བུ་ཚུ་ཧ་ལམ་ཅིག་40 50དེ་ཅིག་ཨིན་མས། འདི་ཚུ་ལུ་ཏེ་ཤེས་རིག་ཡོན་ཏན་ཨེས་ཀུ་ལི་སློབ་གྲྭ་གསརཔ་བཙུགས་ནུག་ཟེར་ཞུ་ནི་སྦེ། ཏེ་དང་པ་འདི་ཕར་བུམ་ཐང་དབང་འདུས་ཆོས་གླིང་དང་བླ་མའི་དགོན་པ། ཧེ་མ་བླ་མའི་དགོན་པ་བཙུགས་ནུག། དེ་ལས་སྤོ་སྟེ་མར་དབང་འདུས་ཆོས་གླིང་ལུ་ཡར་སོ་ནུག། ཏེ་ཨ་ནི་ནང་ལུ་བུ་ཚུ་རིག་ལྡན་རིག་པ་ཅན་དང་ཏེ་བླམ་ཆོས་རྗེ་གི་བུ་14དེ་ཅིག་ཏེ་ཁོ་ར་གི་རྒྱལ་སྲས་འཇིགས་མེད་དབང་ཕྱུག་དང་གཅིག་ཁར་ཕྱིའི་ཡོན་ཏན་འདི་ཚུ་སློབ་སྟོན་མཛད་ནི་འགོ་བཙུགས་ནུག་ལགས། དེ་གིས་ཕན་ཐོགས་སྦོམ་བྱུང་ཡི་ཤུལ་མ་ལགས། ཏེ་ཧཱ་དབང་ཕྱུག་སློབ་ཆུང་ཚུ་ནང་ལས་བུ་ཆུང་34དེ་ཅིག་གིས་ཏེ་ཨེས་ཀུ་ལི་འདི་འགོ་བཙུགས་ནུག་ཟེར་སློབ་གྲྭ། ཏེ་ད་དེ་ལས་ད་རྫོང་གཞིས་དང་ནང་གི་ཕྱིའི་རྫོང་གཞིས་དང་ནང་གི་ཏེ་རྟེན་སྒྲུབ་ནི་འདི་ཚུ་འདི་ཏེ་ཤ་ར་ར་མཛད་འདུག་ལགས། ཏེ་བཀྲ་ཤིས་ཆོས་རྫོང་ལ་སོགས་པ་སྤ་རོ་རྫོང་དར་དཀར་རྫོང་དབང་འདུས་ཕོ་བྲང་རྫོང་འདི་ཚུ་ཉམས་བཅོས་སྦོམ་སྦེ་ཏེ་ཁོ་ར་བཞུགས་ས་ཀྲོང་གསར་དཔོན་སློབ་འབད་ནི་འདི་གིས་ཆོས་རྩེ་རབ་བརྟན་ཆོས་རབ་རྩེ་གི་རྫོང་འདི་ཚུ་ཡང་ཉམས་བཅོས་དང་ཏེ་ལྷ་ཁང་གྱེན་དེ་ལེ་ཤ་ཅིག་གྲུབ་ནུག་ལགས། ཕྱིའི་རྒྱལ་ཁབ་སྟོབས་ཆེན་རྒྱལ་ཁབ་མར་བི་རི་ཊིཤ་འདི་ཚུ་དང་མཐུན་ལམ་གྱི་ལགཔ་གནང་ནི་འདི་ཕྱག་གནང་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། འདི་གོང་ས་ཨོ་རྒྱན་དབང་ཕྱུག་གི་མཛད་པ་སྦོམ་ཅིག་སྦེ་བརྩི་དགོ་ལགས། གནམ་ལོ་1910ལུ་ཏེ་བི་རི་ཊིཤ་གཞུང་དང་ང་བཅས་ཀྱི་ཆིངས་ཡིག་ཅིག་སྤུ་ན་ཁ་ལུ་སྦེ་ཕྱག་རྟགས་བཀོད་གནང་ཡི། གོང་ས་ཨོ་རྒྱན་དབང་ཕྱུག་གིས། ཏེ་འདི་ནང་ལུ་ལེའུ་10ཡོད་ལགས། གན་རྒྱ་འདི་ནང་ལུ། ལགས། ཏེ་ཨ་ནི་འདི་འབད་དགོ་མི་འདི་གནམ་ལོ་1908དེ་ཅིག་ལུ་རྒྱ་མི་གི་སྐུ་ཚབ་ཅིག་དང་དམག་གྲངས་20དེ་ཅིག་ནཱ་འོང་ནུག་པ་ལགས། ཏེ་ཨ་ནི་སྦེ་འབད་ཞིནམ་ལས་འདི་གི་བཟློག་ཐབས་བཟུམ་ཅིག་སྦེ་ཏེ་མ་འོངས་པ་ལུ་ང་བཅས་ར་གི་རང་དབང་རང་བཙན་གྱི་གཞི་ཅིག་ཆིངས་ཡིག་སྦོམ་འདི་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་འདི་བླམ་ཆོསཔ་བཟུམ་སྦེ་སྐུ་བགྲེས་སུ་བགྲེས་སུ་འབདཝ་ད་ལུ་ཏེ་གནམ་མེད་ས་མེད་ཕྱག་དང་སྐོར་ར་བྱམས་པ་ལྷ་ཁང་དང་སྐུར་རྗེས་ལ་སོགས་པ་ལུ་གནང་། ཏེ་སྐུར་རྗེས་དང་གནས་གངས་ཅན་འདི་ཚུ་ནང་ལུ་ཏེ་ལྷ་ཁང་སྦོམ་གནམ་མེད་ས་མེད་བཞེངས་ནུག་ཁོ་གི་བཀའ་དྲིན་ལས་ལགས། ལགས་སོ་ལགས་སོ། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། རྒྱས་ཤིང་རྒྱསཔ་སྦེ་ཞུ་ནི་གི་གོ་སྐབས་ཕུལ་མི་ཚུགས་པས་ཟེར། ལགས་སོ། དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ཨིན་རུང་དྲག་ཤོས་ཀྱི་ང་ར་གི་དྲི་བ་མདོར་བསྡུས་དང་འཁྲིལ་འཁྲིལ་བའི་གི་ལན་བཅུད་བསྡུ་སྟེ་གི་སྦེ་མ་ཚང་ཚངམ་སྦེ་གསུང་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ལགས། ད་རིམ་པ་བཞིན་དུ་སྦེ་ར་འོང་དགོ་ནི་མས། ལགས་སོ། ད་ཅོག་ར་འཐདཔ་ཨིན་ལགས། མི་དབང་འབྲུག་རྒྱལ་གཉིས་པའི་གི་སྐབས་ལུ་ཡང་ང་བཅས་ར་གིས་ད་རེས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་འབདཝ་ད་བཀའ་དྲིན་སེམས་ཁར་དྲན་ཏེ་གི་སྦེ་ལགས། སྨོན་ལམ་བཏབ་དགོ་པས། ང་བཅས་ར་ཕྱག་ཞུ་ནི་གི་མནོ་བསམ་བཏང་དགོ་པས་ཟེར། ཨ་ནི་འབདཝ་ད་མི་དབང་འབྲུག་རྒྱལ་གཉིས་པའི་གི་སྐབས་ལུ་ཡང་མཛད་བྱ་བཟང་པོ་ཁྱད་དུ་འཕགསཔ་ཅིག་ང་བཅས་ར་གི་སེམས་ཁར་དྲན་དགོཔ་ག་ཅི་ཡོད་ག། ལགས་སོ། ད་འབྲུག་རྒྱལ་གཉིས་པ་འདི་དོ་རུང་སྐུ་ཡོན་བཞེས་ཐངས་འདི་ལས་རྩིས་ཏེ་འབད་བ་ཅིན་ཏེ་ཧིན་དི་དང་ཨིང་ལིཤ་མང་ཤོས་ཅིག་ཧིན་དི་དེ་ལས་ནང་པ་གི་འདི་ཚུ་དབང་འདུས་ཆོས་གླིང་ལུ་གཟིགས་ནུག་ལགས། དེ་ལས་ཀྲོང་གསར་མགྲོན་གཉེར་དང་དེ་ལས་ཀྲོང་གསར་དཔོན་སློབ་དགུང་ལོ་20་དེ་ཅིག་འབདཝ་ད་ལུ་མཛད་ནུག། དགུང་ལོ་25་འབདཝ་ད་ལུ་གསེར་ཁྲི་ལུ་ཕེབས་ནུག་ལགས། འདི་ཕེབས་དགོ་པའི་གི་དོན་ངོ་མ་འདི་གོང་ས་ཨོ་རྒྱན་དབང་ཕྱུག་1926་ལུ་དགོངས་པ་རྫོགས་སོ་ཡི་པ་ལགས། དེ་ལས་དགོངས་པ་རྫོགས་འབད་ཞིནམ་ལས་དེ་གི་སང་ཕོད་འདི་གསེར་ཁྲི་ལུ་མངའ་གསོལ་ནུག་ལགས། དེ་ལས་ཕར་ཏེ་ད་མཛད་བྱ་བཟང་པོ་འདི་ལེ་ཤ་ཡོད། ཧེ་མ་ཡབ་ཀྱིས་ཨིས་ཀུ་ལི་གཉིས་འགོ་བཙུགས་མི་འདི་རྒྱ་སྐྱེད་བཏང་སྦེ་དེ་ལས་ཨིས་ཀུ་ལི་གསུམ་ཐེབས་བཙུགས་ད་ནུག་ལགས། ད་དེ་གིས་གནམ་མེད་ས་མེད་ཕན་ཐོགས་སྦོམ་བྱུང་ཡི་ཤུལ་མ་ང་བཅས་ར་གི་མི་སྟོབས་ཀྱི་གོང་འཕེལ་གྱི་གཞི་གི་རྩ་བ་བཟུམ་ཅིག་ཨ་ནི་ཡར་སོ་ཡི་པ་ལགས། དེ་ལས་ཏེ་ད་ཁོ་གིས་བཞུགས་པའི་གི་བཞུགས་རིང་སྐབས་ལུ་དམག་ཆེན་གཉིས་པ་འདི་ཏེ་མེ་འབར་དོ་བཟུམ་སྦེ་ལངས་ཏེ་སྡོད་ནུག། དེའི་སྐབས་ལུ་ཁོ་གིས་ཐུགས་རིག་རྣམ་པར་བཀྲ་བ་ལས་བྱུང་བྱུངམ་ཅིག་ཨིན་པས། ཏེ་ང་བཅས་ཀྱི་བསྟན་སྲུང་དམག་མི་གི་འགོ་ཐོག་འདི་དམག་མི་འདི་ཐུག་ནི་འདི་ལས་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱལ་ཁབ་འདི་ནང་ལུ་ཏེ་ཁོ་ར་གཟིགས་སྐོར་ནང་ཡང་ཕེབས་ནུག། ཀ་ལི་ཀ་ཏ་ལས་མར་གཟིགས་སྐོར་ནང་ལས་བྱོན་འབདཝ་ད་ལུ་ཏེ་གཟིགས་ཚར་ནུག། ཏེ་ད་རུང་ཕྱིའི་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་དགོ་པ་ཅིན་འགྲུལ་ལམ་འདི་ལེགས་ཤོམ་དགོ་པས་ཟེར་ཏེ་ད་འདི་གི་ལས་རིམ་ཅིག་བརྩམས་ནུག། ཏེ་ད་རིས་ནངས་པ་འབདན་དགེ་ལེགས་ཕུག་ཟེརཝ་མས། ཧེ་མ་འབདན་ཧ་ཏི་ས་རི་མས། དེ་ལས་ལམ་ཅིག་འཁོར་ལམ་ཅིག་སེལ་ནི་གི་དཔའ་བཅམ་ནུག། དེ་ལས་ཕུན་ཚོགས་གླིང་ལས་ཏེ་འཁོར་ལམ་ཅིག་སེལ་ནི་གི་དཔའ་བཅམ་ནུག། བསམ་རྩེ་དང་ཏེ་ད་ལི་ཁ་ལ་སོགས་པ་གི་བར་ན་ལུ་ཡང་འཁོར་ལམ་སེལ་ནི་གི་དཔའ་བཅམ་ནུག་ཟེར་ཞུ་ནི་སྦེ། ཏེ་སངས་རྒྱས་བསྟན་པ་གི་ཞབས་ཏོག་འདི་ད་ད་ཅི་ཞུ་དོ་བཟུམ་སྦེ་ར་ཨིན། བླམ་སློབ་དཔོན་མང་རབས་ཅིག་ནཱ་བཞུགས། གྲྭ་ཚང་དགོན་སྡེ་འདི་ཚུ་ཡར་རྒྱས་བཏང་སྦེ་གནམ་མེད་ས་མེད་ཕྱག་ལཱ་མཛད་ནུག་ལགས། ལགས་སོ། བཀའ་དྲིན་ཆེ། ཏེ་ང་བརྗེད་སོ་ནུག་ལགས། ཅིག་མི་སེར་ལུ་ངེས་པར་མཁོ་བ་ཅིག་ཁོ་གིས་ཕྱག་ལཱ་སྦོམ་ཅིག་མཛད་ཡི་ལགས། འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་ཨ་ཙི་ཅིག་རྒྱུ་ཁྲལ་དང་བུང་ཁྲལ་འདི་སྙོམས་ཏོག་ཏོ་ཅིག་མིན་འདུག་པ་ལགས། འདི་སྒང་ལགས། ལ་ལུ་ལུ་ཅིག་ལ་ལུ་ལུ་ཡང་སྦེ། ཏེ་ཁོ་གི་ཐུགས་བཞེད་ཡབ་ཀྱི་ཐུགས་བཞེད་ཨིན་མས། ཡབ་གོང་ས་ཨོ་རྒྱན་དབང་ཕྱུག་གི་ཐུགས་བཞེད་ཨིན་མས། ང་བཅས་ཀྱི་མི་སེར་འདི་ཚུ་བདེ་བ་ལུ་སྐྱོང་དགོ་པ་ཅིན་འདི་ཨ་ཙི་ཅིག་ཕབ་དགོ་པས་ཟེར་ཏེ། ཏེ་བཅའ་ཤ་ཕབ་ནི་འདི་གནམ་མེད་ས་མེད་ཕྱག་ལཱ་གནང་ནུག། འབྲུག་རྒྱལ་གཉིས་པ་གི་སྐབས་ལུ་ལགས། དྲུང་ཡིག་འདི་ཚུ་གི་ཕྱག་ལཱ་ངོ་མ་ར་འདི་ཨིན་མས་ལགས། ཏེ་རྫོང་ཁག་དྲུང་ཁག་ད་དྲུང་ཁག་འདི་ཚུ་ཡང་བསྡོམས་ཉུང་སུ་ཅིག་བཟོ། ག་ཅི་སྨོ་ཟེར་བ་ཅིན་ཏེ་སྐྱེ་བོ་བགོ་བཤའ་ཡ་སྐུ་སྐྱེས་ཕུལ་དགོ་པས་པ། དེ་ལས་དྲུང་པ་འདི་ཚུ་ལུ་ལྟོ་ལོབ་བཟུམ་སྦེ་བཟའ་འཐུང་དང་ག་ཅི་ཕུལ་དགོ་པས། ཏེ་ཨ་ནི་འདི་ཨ་ཙི་ཅིག་ཉུང་སུ་བཟོ་བ་ཅིན་ཏེ་ཁྲལ་འདི་ཉུང་སུ་ཅིག་ཕོག་དོ་མས་ལགས། ཕོག་ལམ་འདི་ཁྲལ་གྱི་ཕོག་ལམ་འདི་ཨ་ཙི་ཅིག་མར་འབབ་འགྱོ་སྦེ། ཏེ་ཨ་ནི་གི་ཕྱག་ལཱ་གནམ་མེད་ས་མེད་གནང་ནུག་ཟེར་ཞུ་ནི་སྦེ། ཏེ་མཇུག་མཐའ་མཇུག་ལུ་ར་ཁོ་གིས་འབྲུག་རྒྱལ་ཁབ་ཀྱི་ཞབས་ཏོག་སྦོམ་ཤོས་ཅིག་ག་ཅི་སྒྲུབ་སྒྲུབ་སྨོ་ཟེར་བ་ཅིན་ཕྱི་གླིང་པའི་རྒྱལ་ཁབ་འདི་སྤང་སྟེ་རྒྱ་གར་གྱི་ཞི་བའི་ངོ་རྒོལ་འབད་དེ་འགྱོ་དགོཔ་ཐལ་སོ་ཡི་པ་ལགས། འབད་ཞིནམ་ལས་རྒྱ་གར་གྱི་གཞུང་གསརཔ་བཙུགསཔ་ད་ལུ་ང་བཅས་ར་གི་རྒྱ་འབྲུག་གཉིས་ཀྱི་མཐུན་ལམ་ངོ་མ་འདི་འབྲུག་རྒྱལ་གཉིས་པ་གིས་གསར་བཙུགས་གནང་ཡི་ཟེར་ཞུ་ནི་སྦེ་ལགས། ལགས་ལགས། ད་འདི་གི་འཕྲོ་མཐུད་དེ་གི་སྦེ་ར་མི་དབང་འབྲུག་རྒྱལ་གསུམ་པ་རྒྱལཔོ་ཤིང་ཕེབས་ཀྱི་ངོ་སྒང་ལུ་ཨིན་པ་ཅིན་ང་བཅས་ར་གི་རྒྱལ་ཁབ་འདི་མི་དབང་འབྲུག་རྒྱལ་དང་པ་དང་གཉིས་པ་ལས་ལྷག་སྟེ་གི་སྦེ་ཕ་བ་བུ་ལྷག་པའི་གི་དཔེ་སྦེ་སྟོན་གནང་ཡི་ཟེར་ག་ར་གིས་དེ་སྦེ་ར་གསུངས། ཨིན་ཨིན་ལགས། ཨིན་ལགས། ཨ་ནི་འབདཝ་ད་ནཱ་དྲག་ཤོས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་གསུམ་པ་གི་མི་སེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་ཡིད་ཆེས་དང་དད་པ་ཅིག་སྐྱེཝ་འདྲཝ་ཅིག་འབད་བ་ཅིན་ཞུ་དགོ་ཞུ་མི་ཟེར་སྨོ་ལགས། ཞུ་ཡི་ཅིག་ལགས། འདུག་སྟེ་གི་སྦེ་ད་ཅི་རྒྱལཔོ་གཉིས་ཀྱི་རིགས་བསྒྲེས་ཏེ་གི་སྦེ་ར་མི་དབང་འབྲུག་རྒྱལ་གསུམ་པའི་གི་མཛད་བྱ་བཟང་པོ་ཅིག་ང་བཅས་ར་གིས་ད་རེས་སེམས་ཁར་དྲན་དགོཔ་ཅིག་ག་ཅི་ཡོད་ག་ཟེར། ད་འབྲུག་རྒྱལ་གསུམ་པ་འདི་ཏེ་དྲིན་ཆེ་ཤོས་ཅིག་ཨིན་ལགས། འབྲུག་རྒྱལ་ཁབ་ལུ་གནམ་མེད་ས་མེད་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པར་ཧི་མ་ལ་ཡ་གི་རི་རྒྱུད་ལུ་གནས་པའི་མི་འདི་ཚུ་ལུ་ཁོ་དྲིན་ཆེ་དྲགས་ཅིག་ཨིན་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཁོ་གི་གསར་གཏོད་ཀྱི་ཕྱག་ལཱ་ལེ་ཤ་ཡོད་པ་ལགས། ཏེ་གནམ་ལོ་1952་ལུ་ཡབ་འདི་ཞིང་ཕེབས་ཞིནམ་ལས་ཏེ་གསེར་ཁྲི་ལུ་ཕེབས་ཅི་ལགས་ཁོ། ཕེབས་ཅི་ཏེ་ཁོ་གིས་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་ཆིབས་བསྒྱུར་གནང་སྟེ་ལགས། ཞབས་ཐང་བྱོན་སྦེ་ཏེ་དེ་གི་གོ་བ་ལེན་དགོ་པས་པ་ལགས། མི་སེར་འདི་ག་དེ་སྦེ་ཡོདཔ་ཨིན་ན་ལགས། དེ་མཛད་འབད་ཞིནམ་ལས་ཏེ་ང་བཅས་འདི་སྒང་ཚུན་ཚོད་ལུ་འབྲུག་རྒྱལ་ཁབ་ནང་ལུ་ལུང་པའི་འགྲོ་ཐངས་འདི་ཁག་ཆེ་ཏོག་ཏོ་ཨིན་མས་ལགས། ཀལ་ཅར་ཟེར་མི་ལུང་པའི་འགྲོ་ཐངས་ཡི་གུ་ནང་ར་བརྩམས་ཏེ་མི་འོང་ལགས། ལུང་པའི་འགྲོ་ཐངས་དང་སྔར་ཞབས་དྲུང་གི་བཀའ་ཁྲིམས་ལ་སོགས་པ་ལུ་བརྟེན་ཏེ་ཏེ་ རྩོད་གཞི་རེ་བྱུང་འབད་བ་ཅིན་འདི་དང་བརྟེན་ཏེ་ཕྱག་ལཱ་གནང་དགོ་པས་པ་ལགས། མཐུན་འགྲིག་བཟོ་ཐངས་དང་ཁྲིམས་བཀལ་ཐངས་ཉེས་བྱ་བཀལ་ཐངས་ལ་སོགས་པ། ཏེ་འདི་མི་བཏུབ་པས་ཟེར་མནོ་སྟེ་ཏེ་མི་དབང་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་གིས་ཏེ་ཁྲིམས་ཡིག་གསར་པ་འདི་བརྩམ་ནི་འགོ་བཙུགས་ཡི། དེ་འབདཝ་ད་ལུ་འདི་ལུང་པའི་འགྲོ་སྟངས་དང་འཁྲིལ་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་དམངས་གཙོའི་རིང་ལུགས་ཀྱི་གཞི་རྩ་བཟུམ་ཅིག་ཨིན་པས། ཏེ་ཚོགས་འདུ་ལ་སོགས་པ་བློ་གྲོས་ཚོགས་སྡེ་ལ་སོགས་པ་དེ་ལས་ཁྲིམས་ཁང་གོང་མ་ལ་སོགས་པ་དང་ཏེ་འདི་ཚུ་ཏེ་ང་བཅས་ར་གི་རྒྱལ་སྲིད་སྐྱོང་ཐངས་འདི་ཕྱག་ལཱ་གནམ་མེད་ས་མེད་མ་འདྲཝ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་རྩ་བ་བཟུམ་ཅིག་ཨིན་པས། ཏེ་པཎྜི་ཏ་ནེ་རུ་གི་སྐུ་འཁོར་ལ་སོགས་པ་ཡང་ནཱ་བཞུགས་འབད་ཞིནམ་ལས་དེ་ལས་གནམ་ལོ་1960ལས་ང་བཅས་ཀྱིས་འཆར་གཞི་ལོ་ལྔའི་འཆར་གཞི་འདི་ཚུ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་ལྔའི་འཆར་གཞི་འདི་ནང་གི་མཁྱེན་གསོ་བ་ཤེས་རིག་སོ་ནམ་བརྒྱུད་འཕྲིན་འཁོར་ལམ་ལ་སོགས་པ་ག་ར་དེ་ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཁོ་གི་མཛད་བྱ་གི་མཐའ་མ་འདི་ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་རང་དབང་རང་བཙན་བརྒྱ་ཆ་བརྒྱ་མྱོང་ནི་གི་ཕྱིར་དུ་རོགས་འཛམ་གླིང་སྤྱི་ཚོགས་ཟེར་མི་འདི་ནང་ལུ་གྲལ་ཁར་གཏོགས་དགོ་པས་མེན་ན་ལགས། ཏེ་འདི་ཚུན་ཚོད་འདི་མ་གཏོགས་པར་སྡོད་ནུག། ཏེ་ཁོ་གི་སྐུ་ཉག་གཅིག་གི་ཐུགས་རིག་དང་འོ་བརྒྱལ་ལུ་མ་གཟིགས་པར་ཕྱག་ལཱ་ཉིན་ནུབ་མེད་པར་གནང་ཞིནམ་ལས་གནམ་ལོ་1971ལུ་ཏེ་ཁོ་ར་གི་ཞིང་འདི་གི་འགྲོ་དོན་མཐའ་མ་བཟུམ་ཅིག་ཨིན་མས། ང་བཅས་ཏེ་འཛམ་གླིང་སྤྱི་ཚོགས་ནང་བཙུགས་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་འབད་བ་ཅིན་ཁོ་གི་ཕྱག་ལཱ་གི་ནང་ལ་ལས་ཏེ་གསེར་གྱི་རི་བཟུམ་ཅིག་ཨིན་མས་ཨ་ནི་ལགས། ལགས་སོ་ལགས་སོ། འཛམ་གླིང་སྤྱི་ཚོགས་ནང་ལུ་ང་བཅས་ར་འབྲུག་རྒྱལ་ཁབ་སྦེ་འཐུས་མི་སྦེ་འཛུལ་མི་འདི་འོང་ལགས། འབྲུག་རྒྱལ་གསུམ་པའི་གི་མཛད་བྱ་མཐའ་མ་བཀའ་དྲིན་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་ཅིག་ཨིན་ཟེར་ཨིན་པས། བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་གོ་རིམ་སྦེ་ར་འོངམ་ད་མི་དབང་འབྲུག་རྒྱལ་བཞི་པ་གིས་ཕེབས་ཨིན་པས་ཟེར། ད་མཁྱེན་རྒྱ་ཆེཝ་དེ་ལས་དབུ་ཁྲིད་བཟངམ་མི་དབང་འབྲུག་རྒྱལ་བཞི་པ་བཟུམ་ཅིག་འབདན་ད་རེས་འཛམ་གླིང་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལོ་རྒྱུས་ཐོན་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ཀྱི་འཛིན་སྐྱོང་དང་གོང་འཕེལ་གྱི་ལྟ་བ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་གཞི་བཞགཔ་ད་ལུ་ཏེ་མི་དབང་འབྲུག་རྒྱལ་བཞི་པའི་གི་མཛད་བྱ་འདི་ཚུ་འདི་ཏེ་ང་བཅས་ཀྱིས་འདི་ཕོག་ར་མཐོང་མི་ཚུགས་པས་ཟེར། ཨིན་རུང་དྲག་ཤོས་ཀྱིས་ད་ཅི་གོང་ལུ་གསུངས་དོ་བཟུམ་སྦེ་ར་བཅུད་བསྡུ་སྟེ་གི་སྦེ་མི་དབང་འབྲུག་རྒྱལ་བཞི་པ་ད་རེས་ཞལ་བཞུགསཔ་ད་ལུ་ང་བཅས་ར་གི་ཁ་ཐུག་ལས་བཀའ་དྲིན་སེམས་ཁར་དྲན་ཏེ་གི་སྦེ་བརྩི་སྲུང་ཞུ་དགོཔ་སྨོན་ལམ་བཏབ་དགོཔ་འདི་ཚུ་ག་དེ་སྦེ་ར་ཡོད་ག་ཅིག་བཀའ་དྲིན་བསྐྱང་གནང་ཟེར། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་འབྲུག་རྒྱལ་བཞི་པ་གི་མཛད་ཤུལ་དང་ཕྱག་རྗེས་འདི་ཚུ་ལུ་བལྟ་བ་ཅིན་མཐའ་ཡས་པ་མནོ་བསམ་ལས་འདས་པ་ཅིག་ཨིན་ལགས། ཏེ་ལེ་ཤ་དགོངས་འདི་གི་སྐོར་ལས། ཏེ་དེ་རེ་འབད་རུང་ད་ནཱ་གིས་གསུངས་དོ་བཟུམ་སྦེ་བཅུད་བསྡུ་དགོ་པས་ལགས། ཏེ་ཡབ་དགོངས་པ་ཆོས་དབྱིངས་སུ་བསྡུ་ཚརཝ་ཅིག་ཁོ་དགུང་ལོ་16་དེ་ཅིག་ར་ཨིན་མས། ཏེ་གསེར་ཁྲི་ལུ་ཕེབས་ཅི། དེ་ལས་རྒྱལ་ཁབ་ཀྱི་ཆོས་སྲིད་གཉིས་ཀྱི་ཏེ་ཕྱག་ལཱ་འདི་ཕྱག་ལུ་བསྣམས་ཞིནམ་ལས་ཏེ་དེ་སྒང་འཆར་གཞི་གསུམ་པ་ཕྱེད་ཀ་དེ་ཅིག་ལྷོད་ནུག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཁོ་ཡར་ཁྲི་ཐོག་ལུ་ཕེབས་པའི་སྒང་ལས་ལགས། ཏེ་ལས་འགུལ་མང་རབས་ཅིག་བརྩམས་ཡི། འདི་ད་ལས་འགུལ་འདི་ཚུ་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་དང་པ་ང་བཅས་ར་གི་མཐུན་རྐྱེན་གོང་འཕེལ་གནམ་མེད་ས་མེད་བཏང་ཡི་ལགས། འབྲུག་རྒྱལ་ཁབ་ནང་ལུ། དཔེར་ན་ད་གློག་མེ་ཆུ་ཁ་གློག་མེ་ལས་འགུལ་ལ་སོགས་པ་ཀུ་རི་ཆུ་ལ་སོགས་པ་ཏེ་འདི་གིས་སྦེ་ང་བཅས་རང་གི་རྐང་པ་རང་ལྷོང་ནི་ཟེར་མི་འདི་གི་ལྟ་བ་སྦོམ་ཅིག་ཁོ་ར་གི་ཐུགས་བསམ་ལས་ཏེ་འདི་ཚུ་མཛད་ཡི། དེ་ལས་ཡབ་ཀྱི་སྐབས་ལུ་ཏེ་འཁོར་ལམ་དང་འདི་བཟུམ་གྱི་ཤར་ཕྱོགས་ནུབ་ཕྱོགས་ཀྱི་ཁོངས་གཏོགས་ལུ་མ་གཞི་བཀྲམ་མ་གཏོགས་ཏེ་ཡར་རྒྱས་གོང་འཕེལ་འདི་མཐའ་དབུས་མེད་པ་འདི་བཀྲམ་མ་ཚུགས་པས་ལགས། ཏེ་གནམ་མེད་ས་མེད་འདི་བཀྲམ་ཚུགས་ཡི་ཟེར་ཞུ་ནི་སྦེ་ཨིན་ལགས། འཆར་གཞི་དགུ་པ་ཚུན་ཚོད་ཏེ་ཞུ་ཡི་པས་ལགས། ཏེ་ཨིན་ཡང་ཁོ་ར་འཆར་གཞི་ལྷན་ཚོགས་ཀྱི་ཁྲི་འཛིན་སྦེ་ཕྱག་ལཱ་གནང་ཡི་ལགས། དེ་ལས་རྒྱལ་སྲིད་སྲིད་འཆར་གྱི་རྩ་བ་འདི་འབྲུག་རྒྱལ་བཞི་པ་གིས་ཡང་ཡབ་འཇིགས་མེད་རྡོ་རྗེ་དབང་ཕྱུག་བཟུམ་གྱི་དམངས་གཙོའི་རིང་ལུགས་ར་ཨིན། ཏེ་དེ་འབདཝ་ད་ལུ་དམངས་གཙོའི་རིང་ལུགས་ཀྱི་གཞི་འདི་ཏན་ཏན་ཆགས་ནི་གི་དོན་དག་ལས་ཧེ་མ་ལས་ར་དབང་ཆ་ཕྱིར་སྤེལ་ཟེར་མི་འདི་ཏེ་ཁོ་གི་སྲིད་ཀྱི་རྩ་བ་སྦོམ་ཅིག་ཨིན་ལགས། ཏེ་གནམ་ལོ་980ལུ་རྫོང་ཁག་ཡར་རྒྱས་ཚོགས་ཆུང་དང་དེ་གི་ལོ་10་གི་ཤུལ་མ་ལུ་ རྒེད་འོག་ཡར་རྒྱས་ཚོགས་ཆུང་ལ་སོགས་པ་ཏེ་དེ་བཟུམ་གྱི་ཕྱག་ལཱ་ཡང་གནམ་མེད་ས་མེད་གནང་ཡི། དེ་འབདཝ་ད་ལུ་ཕྱིའི་རྒྱལ་ཁབ་འདི་ཚུ་དང་ཏེ་ཕྱག་གནང་སྟེ་མཐུན་ལམ་བཟོ་ནི་འདི་ཏེ་རོགས་རམ་འདི་ཚུ་འབད་བ་ཅིན་རྒྱལ་ཁབ་སྣ་ཚོགས་ལས་རོགས་རམ་ཞུ་ཚུགས་ཡི་ལགས། དེ་སྒང་ལུ་ཏེ་ད་རིས་ནངས་པ་ཨ་ཙི་ཅིག་མེད་འདི་ལགས། ཏེ་ད་རང་བཙན་བརྟན་སྲུང་གི་འདི་ལོ་རྒྱུས་སླབ་པ་ཅིན་འདི་ཏེ་ད་དགྲ་ཆ་ལག་ཆ་རྣམ་པ་སྣ་ཚོགས་ཏེ་དེའི་སྐབས་ལུ་གྲུབ་ཚུགས་འབད་ཞིནམ་ལས་ཏེ་ཕྱིའི་དགྲ་ཨ་ཙི་རེ་གནམ་ལོ་1990 91 དེ་ལས་གནམ་ལོ་2003འདི་ཚུ་ལུ་ཐོན་མི་འདི་ཐབས་ཀྱིས་སྦེ་ཏེ་གནམ་མེད་ས་མེད་འདི་མེདཔ་སྦེ་བཟོ་ཚུགས་ཅི། ཏེ་མཇུག་མཐའ་མཇུག་ར་ཁོ་གིས་ཕྱག་ལཱ་སྣ་ཚོགས་མཛད་ས་ལས་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་འབད་ཞིནམ་ལས་ང་བཅས་འཛམ་བུ་གླིང་ནང་ལུ་ཏེ་དམངས་གཙོའི་རིང་ལུགས་ལེགས་ཤོམ་ཅིག་གི་གྲལ་ཁར་ང་བཅས་ར་ཚུད་མི་བཀའ་དྲིན་ཨིན། འདི་ག་ཅི་སྨོ་འདི་ཚུ་ཕྱག་ལཱ་དེ་ཚུན་ཚོད་ཀྱི་གྲུབ་འབྲས་ཐོན་དགོ་མི་གི་ག་ཅི་སྨོ་ཟེར་བ་ཅིན་ཁོ་ར་སྐུ་ཡོན་ཡང་གཟིགས། སྐུ་ཡོན་འདི་ག་ལུ་ཡང་ཡོད་ཟེར་ཞུ་ནི་སྦེ་ཨིན། ཀོ་ལི་ཕི་ཀེ་ཤཱན་འདི་ག་ལུ་ཡང་ཡོད་པ་ལགས། དེ་འབདཝ་ད་ལུ་རྟོགས་པ་འདི་གྲུབ་ཐོབ་བཟུམ་སྦེ་མངོན་པར་ཤེས་པ་འདི་མ་འོངས་པ་ལུ་ཨ་ནི་སྦེ་ཨ་ནི་སྦེ་འབྱུང་ཟེར་མི་འདི་སྐྱེས་བུ་དག་ཅིག་ལས་བརྒལ་མི་འོང་ཟེར་ཞུ་ནི་སྦེ། ཏེ་ང་བཅས་ཀྱི་འབྲུག་རྒྱལ་བཞི་པ་སྐྱེས་བུ་དམ་པ་ཨ་ནི་བཟུམ་ཅིག་ཨིན། ཏེ་ཁོ་ཡང་ཨོ་རྒྱན་དབང་ཕྱུག་བཟུམ་རྒྱལ་པོ་གཞན་བཟུམ་སྦེ་ལུང་གིས་འཛིན་པའི་རྒྱལ་པོ་ཅིག་ཨིན། དཔེར་ན་གཏེར་སྟོན་འབྲུག་སྒྲ་རྡོ་རྗེ་གིས་ཨོ་རྒྱན་གུ་རུ་གི་ལུང་བསྟན་ལྟར་དྲངས་ཏེ་གསུངས་མི་འདི་ནང་ལུ་ཏེ་ག་ཅི་སྨོ་ཟེར་བ་ཅིན་ཉམས་ཆག་ཅིང་སེམས་དགའ་ཏོག་ཏོ་ཡིད་འཕྲོག་པའི་གི་གྲོང་ཁྱེར་བདེ་ཆེན་ཆོས་གླིང་འོ་གྲོང་ཟེར་སླབ་དོ་མས་ལགས། འོ་མའི་གྲོང་ཟེར། ཏེ་ཨ་ནི་བཟུམ་ས་གནས་མིང་ཡོད་མི་འདི་ནང་ལུ་སྐྱེ་བའི་ལུང་བསྟན་འདི་འབྲུག་རྒྱལ་བཞི་པ་གི་ཨིན་ཟེར་ཏེ་ཨིན་པས་ལགས། ལགས་ལགས། ད་ལུང་གི་ཐད་ཁར་ལས་འབད་རུང་ལུང་བསྟན་གྱི་ཐད་ཁར་ལས་འབད་རུང་ཏེ་གཞན་དང་མ་འདྲ་བའི་གི་རྒྱལ་པོ་ཅིག་ཨིན་ཟེར་མི་དབང་འབྲུག་རྒྱལ་བཞི་པ་འདི། དེ་གི་ནང་དོན་ནི་ལས་ཁོ་ར་གི་མཛད་བྱ་དང་མཛད་ཤུལ་ཚུ་གཟིགས་པ་ཅིན་མ་འོངས་མངོན་གཟིགས་ཅན་གྱི་རྒྱལཔོ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་བཀའ་དྲིན་བསམ་ཁར་དྲན་དགོཔ་སྦེ་ནཱ་དྲག་ཤོས་ཀྱིས་བཀའ་གནང་། བཀའ་དྲིན་ཆེ་ཟེར། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་ང་བཅས་ར་གི་རྒྱལ་ཁབ་འདི་ག་དེ་སྦེ་ཐལ་ཏེ་ཡོད་ག་ཟེར་མི་ཅིག་ནཱ་དྲག་ཤོས་ལས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ད་ཅི་ང་བཅས་ཀྱིས་ཞུ་དོ་བཟུམ་སྦེ་མངོན་པར་གཟིགས་པ་ཟེར་མི་འདི་ཏེ་མི་ལ་ལུ་གི་རྟོགས་པ་ལུ་ལས་བརྒལ་མི་འོང་། ང་བཅས་བཟུམ་ལུ་འདི་ག་དེ་འོང་ནི་ལགས། རྩ་ལས་མི་འོང་། ཏེ་དེ་འབདཝ་ད་ལུ་ད་ང་བཅས་ཀྱི་དཔྱད་པ་འདི་ང་བཅས་ཀྱི་བརྟག་དཔྱད་འདི་རྗེས་སུ་འཇུག་པ་འབད་དོ་བ་ལགས། ཧེ་མ་ག་དེ་སྦེ་འགྱོ་ནུག་ག་ཨ་ནི་ལྟ་དྲང་འདི་བློ་སླབ་ཚུགས་ཟེར་ཞུ་ནི་སྦེ། ད་ང་བཅས་ཀྱི་ད་ལྟོ་གི་འབྲུག་རྒྱལ་ལྔ་པ་གི་རྒྱལ་སྲིད་བསྐྱངས་པའི་སྐབས་ལུ་ད་ལྟོ་ཚུན་ཚོད་ལུ་ག་ཅི་བྱུང་ཡི་ཟེར་བ་ཅིན་ཏེ་སྐྱེ་རྒ་ན་འཆི་ང་བཅས་མི་ག་ར་ལུ་མྱོང་དགོ། ཏེ་ཨ་ལུ་སྐྱེཝ་ད་ལུ་ཏེ་བྱིས་པ་གི་སྨན་ཁང་སོ་སོ། ཏེ་རྒན་རྒོན་འདི་ཚུ་ལུ་ལྟ་མི་མེད་མི་འདི་ཚུ་ལུ་རྒས་གསོ་ཁང་དང་ཏེ་སྨན་ལ་སོགས་པ། ཏེ་ན་མི་ཚ་མི་འདི་ཚུ་ལུ་ཡང་ཏེ་དམིགས་བསལ་གྱི་ཞབས་ཏོག་རྒྱལ་པོའི་སྒོ་ཁ་ལས་ཞབས་ཏོག་ཡོད་ལགས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྐབས་ཐོག་ཅིག་ཏེ་ན་གཞོན་མང་སུ་ཅིག་ཨིན་ལགས། ཕལ་ཆེར་མི་འདི་ན་གཞོན་འབད་དོ་བ་ལགས། ཏེ་ན་གཞོན་ལམ་སྟོན་དང་ན་གཞོན་ལམ་བཟང་ན་གཞོན་གྱི་རིག་རྩལ་བཟོ་གྲྭ་འཕྲུལ་ཁང་གི་རིག་རྩལ་འདི་ཚུ་འདི་ཏེ་གཏེར་བཟུམ་སྦེ་འབྲུག་རྒྱལ་ལྔ་པ་གིས་ལས་རིམ་སོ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 ་བརྩམ་ནུག། འདི་གིས་ཨ་ལུ་ལ་ལུ་ཚེམ་རྐྱབ་མི་ཨ་ལུ་ལ་ལུ་ཀེག་བཟོ་མི་ཨ་ལུ་ལ་ལུ་ལྕགས་རྡུང་མི་ཨ་ལུ་ལ་ལུ་ཚེམ་རྐྱབ་མི་ལ་སོགས་པ་ཏེ་ཀམ་པིའུ་ཊར་རྐྱབ་མི་ག་དེ་སྦེ་གི་རིག་རྩལ་འདི་ཏེ་གསོལ་རས་གནང་སྟེ་ཡོད་ཟེར་ཞུ་ནི་སྦེ། འདི་ནང་མ་ཚད་པར་ཨ་ལུ་སྟོང་སྟོང་སྦེ་ཏེ་ལྟོ་ཟན་དང་དེ་ལས་ཏེ་སི་ཀོ་ལར་ཤིཔ་ལགས་ཏེ་ཞབས་ཏོག་གནང་སྟེ་ཡོད་ཟེར་ཞུ་ནི་སྦེ་ལགས། ཨ་ལུ་འདི་ཚུ་ན་གཞོན་ལམ་བཟང་གི་དེ་གི་ལྷག་རྩི་རྒྱུ་མིན་འདུག། ད་ཏེ་བདེ་སྲུང་དང་རྒྱལ་སྲུང་ཟེར་ཏེ་ཁོང་ལག་གཡོག་མེད་མི་འདི་ཚུ་ལུ་ཡང་རྒྱལ་ཁབ་ཀྱི་ཞབས་ཏོག་གི་གོ་སྐབས་སྦོམ་གནང་སྟེ་ཡོད་ཟེར་ཞུ་ནི་སྦེ་ལགས། ད་མི་སེར་གྲོང་གསེབ་ནང་ལུ་བཞུགས་མི་འདི་ཚུ་གི་ཁོངས་གཏོགས་ལས་བལྟ་སྟེ་འབད་བ་ཅིན་ད་རྒྱུ་ནོར་གྱི་རྩ་བ་ཅིག་ས་ཡར་སོ་ནུག་མེན་ན་ལགས། ཏེ་ཨ་ནི་འདི་གི་སའི་སྐྱིད་སྡུག་འདི་ད་ཨེ་ཀར་འབུམ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། སའི་ཨེ་ཀར་འབུམ་སྦེ་ཡར་སོ་ནུག། ཏེ་ད་དེ་ལས་ཡར་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབབ་ཁུངས་འབོར་ཆེ་ཏོག་ཏོ་བཟོ་ནི་གི་དོན་དག་ལས་ འབྲུག་མི་སེར་གྱི་རྒྱུ་ནོར་ལས་འཛིན་ཚད་འཛིན་ལོ་ཟེར་DHI འདི་ཚུ་འགོ་བཙུགས་གནང་སྟེ་ད་གློག་མེ་སྦོམ་ལས་འགུལ་བཙུགས་ནི་དང་དེ་ལས་ཁོང་ཆ་ཁྱབ་ཀྱིས་གཞན་དང་གཞན་ཏེ་ཏི་རུ་ང་བཅས་ཀྱིས་ཏེ་ཧ་ཡང་གོ་མི་ཚུགས་ཏེ་རྒྱུ་དངོས་མིག་གིས་མ་མཐོང་བའི་གི་ཀྲིཔ་ཊོ་ཀ་རེན་སི་ཟེར་མི་འདི་ཚུ་ཡང་ཏེ་ད་ང་བཅས་ཀྱི་ཕུན་སུམ་ཚོགས་པའི་གི་གཞི་ཅིག་ལུ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དྲག་ཁག་གི་ཁོང་ཚུ་ལས་མཇལ་ཏེ་བལྟ་བ་ཅིན་ང་བཅས་ཀྱི་སྐོབ་ཚུགས་ཅན་གྱི་རྒྱལ་ཁབ་ཀྱི་བསྟན་སྲུང་དམག་མི་འདི་ཚུ་དང་འགག་སྲུང་དམག་མི་དེ་ལས་སྐུ་སྲུང་དམག་མི་འདི་ཚུ་ཕྱིའི་རྒྱལ་ཁབ་ལས་ཕར་ཏེ་ད་UN Peacekeeping Force ཟེར་མི་འདི་ཚུ་ནང་ལས་ཏེ་བཅའ་མར་གཏོགས་ཏེ་ལགས། ཏེ་ཁོང་ལུ་གནམ་མེད་ས་མེད་ཀྱི་ཕན་རླབས་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་མཐའ་མཇུག་ར་ང་བཅས་ཀྱི་ད་ལྟོ་གི་འབྲུག་རྒྱལ་ལྔ་པའི་སྐབས་སུ་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་དང་རྒྱལ་ཁབ་ཀྱི་ངོ་སོ་འདི་དགུང་དབྱིངས་ལུ་ལྷོད་ལྷོདཔ་བཟུམ་ཅིག་ཨིན་ལགས། འབྲུག་རྒྱལཔོ་ཁོ་ར་ཡང་ཏེ་ལེགས་བཤད་གནང་བ་གདན་འདྲེན་གཙུག་ལག་སློབ་སྡེ་ཐེམ་ཐེ་ཁ་ལས་ཕར་ཞུ། དེ་ལས་འདི་གིས་ཏེ་ད་དབུ་འཕང་མཐོ་བའི་གི་PhD ལ་སོགས་པ་ཡང་ཕུལ། དེ་ལས་ཏེ་ད་འདི་ཏེ་ང་བཅས་ཀྱི་ཏེ་བློ་ཡུལ་ལས་འདས་པ་ཨིན་པས་ལགས། ཏེ་བདེན་པ་ཉེ་བར་བཞག་པའི་གི་གྲོང་ཁྱེར་GMC ཨིན་ན་ལགས། གེལ་ཕུ་ Mindful City ལ་སོགས་པ་འདི་ཏེ་ང་བཅས་ཀྱི་མི་ཕལ་པ་རང་བཟུམ་གྱིས་འབད་བ་ཅིན་འདི་ཕོ་ཚོད་ལས་ཡང་མི་མཐོངམ་མས། ཏེ་འདི་ཚུ་གིས་སྦེ་ང་བཅས་ཀྱི་རྒྱལ་ཁབ་འདི་ཏེ་ཐེམ་སྐས་ཡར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 ་ཏེ་སྐྱིད་པའི་ཞིང་ཟེར་མི་ཚུ་ནང་ལུ་ལྷོད་ནི་གི་ལམ་ལེ་ཤ་གསར་གཏོད་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། གསེར་ཀོང་རྡོ་རྗེ་འཆང་གི་ཡུལ་ལྗོངས་སྤྱི་དང་བྱེ་བྲག་འབྲུག་ཡུལ་འདིར། མི་མཐུན་ཉེར་འཚེའི་མིང་ཡང་མི་གྲགས་ཤིང་། ས་སྐྱོང་མི་དབང་ཆབ་སྲིད་བརྟན་པ་དང་། འབངས་རྣམས་བདེ་སྐྱིད་དཔལ་ལ་སྤྱོད་པར་ཤོག་ཟེར་ཁོ་གིས་ར་བརྩམས་བཞག་ནུག་ལགས། ཏེ་གསེར་ཀོང་རྡོ་རྗེ་འཆང་འདི་གོང་ས་ཨོ་རྒྱན་དབང་ཕྱུག་གི་ཏེ་དགེ་བའི་བཤེས་གཉེན་བཟུམ་ཅིག་ཨིན་པས། ཏེ་ཁོ་རིས་མེད་ཨིན་པས་བླ་མ་ལགས། གོང་ས་ཨོ་རྒྱན་དབང་ཕྱུག་ཁོ་ར་ཡང་རིས་མེད་ཨིན་པས་ལགས། ཏེ་ཨ་ནི་བཟུམ་གྱི་སྨོན་ལམ་འདི་ཧེ་མ་ལས་ར་བྲིས་བཞག་ནུག། ང་བཅས་ཀྱིས་ལྷབ་ནི་ཅིག་ར་ཨིན་པས་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་དྲག་ཤོས། ད་རེས་དྲག་ཤོས་དང་གདོང་སྐོར་རྐྱབ་དང་པ་ར་ང་ར་ཨ་ནི་བཟུམ་ལས་རིམ་དམིགས་བསལ་གྱི་ལས་རིམ་ཅིག་གི་དྲི་བ་དྲིས་ལན་ཞུ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར། ད་རྒས་ཤོས་གནས་སྐབས་ཨམ་ཅིག་ཁ་ལུ་ལྷོདཔ་ད་ལུ་གདན་འདྲེན་ཞུ་སྟེ་གི་སྦེ་སྤང་ནང་ལུ་ང་བཅས་ཀྱི་ནཱ་རླུང་བསིལ་དུ་བ་དྲག་ཤོས་ཨ་ནི་སྦེ་བཀའ་བརྒྱུད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ག་ནི་བ་ཁག་ཆེཝ་འདི་ཐུགས་སྨོན་གནམ་མེད་ས་མེད་ལེགས་ཤོམ་སྦེ་གནང་དེས་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གི་ཨ་ནི་ང་བཅས་ཀྱི་བགྲོ་གླེང་འབད་ས་འདི་ཡང་ང་བཅས་འབྲུག་རྒྱལ་ལྔ་པ་གི་ཐུགས་ལས་བྱུང་བྱུངམ་ཅིག་ཨིན་མས་པ་ལགས། གླིང་དཀར་ལྡུམ་ར་མེ་ཏོག་དང་ཡིད་འཕྲོག་པ་འདི་ཚུ་སྐྱེ་བཅུག་པའི་གི་ས་གནས་ཨ་ནི་བཟུམ་ཀླུ་གྲོང་ལོ་ལགས། ཀླུ་གྲོང་གླིང་དཀར་ནང་ལུ་ཏེ་ཁྱོད་ཀྱིས་སྐྱེད་ཚལ་ལྡུམ་ར། ཀླུ་གྲོང་སྐྱེད་ཚལ་ལྡུམ་ར་གི་ནང་ན་ལུ་ང་བཅས་ར་གཉིས་བགྲོ་གླེང་འབད་ཚུགས་མི་འདི་ཡང་གནམ་མེད་ས་མེད་རྟེན་འབྲེལ་བཟང་པོ་ཅིག་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཐིམ་ཕུག་རྡོ་གཅོད་བླ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉིན་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་ཏེ་ཡོད་མི་ཚུ་གི་དོན་ལུ་དབྱངས་ཅན་ཕུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་འབུམ་གཅིག་འདི་ཏེ་ཐུག་ཚ་གྱང་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམ་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་ སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་ནི་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རེ་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཨིན་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་སྦེ་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་མཇུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་སེལ་སྲུང་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023དང་2024ལུ་རྩིས་བཤེར་དངུལ་ཀྲམ་འབུམ་བཞི་མ་ལངམ་ཅིག་ཐོན་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་སྒོམ་སྒྲུབ་ཁྲོམ་རྒྱ་སྐྱེད་ཀྱི་འཆར་གཞི་འདི་ས་ཆ་གླ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་དེ་སྦེ་ར་ལུས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རྟེན་འབྲེལ་སྒྲིག་ཁར་རྒྱལ་ཡོངས་ཚོགས་འདུ་གི་ཚོགས་དཔོན་དང་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་འདུ་གི་ཁྲི་འཛིན་ཚུ་གིས་མི་དབང་མཆོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་གི་ལས་རིམ་ཚུ་བརྩིས་ཏེ་ཐབས་ལམ་མ་འདྲཝ་གཞི་བཙུགས་གནང་མི་དང་མ་འོངས་སྔོན་གཟིགས་ཀྱི་དབུ་ཁྲིད་མཛད་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། ད་རུང་སྤྱི་ཚོགས་གྲོལ་བའི་གི་རྟེན་འབྲེལ་འདི་ཁར་མི་དབང་སྐུ་འཁོར་དང་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། སྐྱབས་རྗེ་རྗེ་བཙུན་རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ་ འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་སྒྲུབ་ནི་ལུ་སྤྱི་རུབ་ཀྱི་འགན་ཁུར་འབག་དགོ་པའི་སྐོར་ལས་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་འབྲུག་གི་གསར་གཏོད་གྲལ་འཛོམས་ལས་བརྟེན་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ཡི། ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་ང་བཅས་ག་ར་ཕྱག་དང་ཞབས་ཏོག་འདྲན་འདྲ་སྦེ་ཏེ་ཞུ་དགོ་ཟེར་ཞུ་ནི། ཕྱག་ཞུ་དགོ་ཟེརཝ་ད་ལུ་ལོགས་སུ་ཅིག་ག་ནི་ཡང་མེད། གཙོ་བོ་ར་འབྲུག་མི་རེ་རེ་བཞིན་དུ་གིས་རང་ལུ་ཕོག་པའི་གི་འགན་ཁུར་འདི་རྩ་འགེངས་ཏེ་འཐུས་ཤོར་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲལ་འཛོམས་ཟེར་Bhutan Innovation Forum ཅིག་ཚོགས་གནང་མི་འདི་གིས་མི་དབང་མཆོག་གི་ཐུགས་ཀྱི་དགོངས་འཆར་GMC་གི་འཆར་སྣང་ཚུ་ནང་ལྷན་ཐབས་སྦོམ་སྦེ་ར་འགྱོ་ནི་ཨིནམ་མ་ཚད་ལས་འགུལ་གྱི་བཟོ་བཀོད་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ནང་པའི་ཆོས་ཀྱི་ལྟ་བ་དེ་ལས་ཡུན་བརྟན་གྱི་ཐབས་ལམ་ཚུ་ཁྲོམ་གྱི་གནས་སྟངས་ནང་འབྲེལ་མཐུད་འབད་ནིའི་ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འཐུས་མི་ཚུ་གིས་རྒྱལ་སྲུང་གི་ལས་རིམ་འདི་རྐྱེན་དང་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཡོད་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན། དེ་ཡང་ལས་རིམ་འདི་ལས་བརྟེན་ན་གཞོན་ཚུ་གི་རྒྱུད་ལུ་འགྱུར་བ་དང་ཕན་ཐོགས་སྦོམ་བྱུང་ཡོད་པའི་ཁར་མ་འོངས་པའི་མི་རབས་འདི་ལྕོགས་གྲུབ་ཅན་དང་སྒྲིང་སྒྲིང་བཟོ་ནི་ལུ་ཁེ་ཕན་བྱུང་སྟེ་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི་དུས་ཅི་དབྱིན་ཟླ་དགུ་པའི་གི་དབྱིན་ཚེས་5་ལས་རྒྱལ་སྲུང་ལྟེ་བ་བཞི་ནང་ལུ་གཞི་བཙུགས་མཛད་གནང་མི་འདི་གིས་ན་གཞོན་ཚུ་གི་བསམ་པ་དང་སེམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་ལེགས་འགྱུར་སྦོམ་སྦེ་འགྱོ་སྟེ་ཡོདཔ་ལས་མ་འོངས་པའི་རྒྱལ་ཁབ་ཀྱི་གནས་སྟངས་འདི་རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེའི་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་སྒྲིག་ལམ་རྣམ་གཞག་ཆོས་སྲིད་ལས་རིམ་འགོ་ཁྲིདཔ་གི་སྦྱོང་བརྡར་མི་སེར་རིག་རྩལ་ཚུ་སྦྱང་བ་འབད་དེ་མི་སྡེ་ནང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་འགྱུར་བཅོས་སོང་ཡོདཔ་ལས་ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་བཙུགསམ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་ཚོགས་ཐེངས་པའི་ནང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། དེ་ལས་འབྲུག་གི་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་དང་འབྲུག་གི་དངུལ་འབྲེལ་འཕྲི་སྣོན་དཔྱད་ཡིག་ཚུ་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་གི་དོན་ལས་ཕུལ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འཕུལ་གནང་ཡོདཔ་ཨིན། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་དེ་ལས་གྲོས་ཆོད་དང་ལན་གྱི་སྙན་ཞུ་ཁག་ལྔ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་སྤྱི་ཚོགས་ཀྱི་ཚོགས་ཐེངས་འདི་ཡང་བཀྲ་ཤིས་སྨོན་ལམ་ཕུལ་ཏེ་སྦེ་གྲོལ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་སྤྱི་ཚོགས་ཀྱི་འཐུས་མི་ཚུ་གིས་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་རྒྱལ་ཡོངས་ཚོགས་སྡེ་གི་ཁྲིམས་དོན་ཚོགས་ཆུང་གི་ཁྲི་འཛིན་གྱིས་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024་ཅན་མ་གུ་གསུང་གྲོས་གནང་ནི་སྦེ་གྲོས་ཐག་བཅད་མི་དེ་ཐབས་ལམ་ལུ་གཙོ་རིམ་བཟུང་བཟུངམ་མེན་པར་ཁྲིམས་མཐུན་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ད་རུང་འཐུས་མི་ཚུ་གིས་དངུལ་ཕོགས་ཀྱི་སྒྲིག་གཞི་དང་བཅའ་ཁྲིམས་ཚུ་བསྒྱུར་བཅོས་ཁ་སྐོང་མཛད་དགོཔ་ཡོད་པ་ཅིན་སྤྱི་ཚོགས་བརྒྱུད་དེ་གིས་སྦེ་མཛད་དགོ་ནི་དེ་གིས་ཨིན་ཟེར་ཨིན་མས། ཨིན་རུང་གནད་དོན་འདི་གི་སྐོར་ལས་མི་སྡེ་དང་གི་ཚུ་ནང་ལས་ཕར་དར་ཁྱབ་འགྱོ་མི་དང་མི་མང་གིས་མ་དགའཝ་སྐྱེ་མི་དེ་མི་ཚུ་གིས་གོ་བ་འཆོལ་འཆོལ་སྦེ་ལེན་མི་དང་བདེན་དཔྱད་མ་འབད་མི་དེ་ལས་དངུལ་རྩིས་བློན་པོ་གི་ཐོབ་སྐལ་ཟེར་བའི་གི་མིང་ཚིག་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་དེ་ཡོདཔ་ཨིན། ཏེ་འཐུས་མི་ཚུ་གིས་འབད་བ་ཅིན་དཔྱད་ཡིག་གུ་ལུ་གསུང་གྲོས་གནང་དགོ་མི་དེ་ཡང་ཁོང་རའི་སྤྱི་ཚོགས་ཀྱི་འགན་ཁུར་ཚུ་འཐུས་ཤོར་མེད་པར་འབག་ནིའི་དོན་ལུ་ཨིན་ཟེར་ཨིན་མས། སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་དེ་ལོ་རྒྱུས་དེ་ཚུ་ཡང་ང་བཅས་ར་གི་སྤྱི་ཚོགས་ནང་མ་སླབ་བཟུམ་ཅིག་འབད་བ་ཅིན་ག་གིས་སླབ་མི་མེད། དེ་གཙོ་བོ་ར་ད་ལྟོ་ཡོད་མི་གི་འཐུས་མི་ཚུ་གི་དོན་ལས་རྐྱངམ་ཅིག་མེན་པར་ང་བཅས་ར་གི་གཙུག་སྡེ་གི་དོན་ལས་མ་འོངས་པ་ལུ་གི་གཙུག་སྡེ་དེ་སྒྲིང་སྒྲིང་འགྱོ་ནི་གི་དོན་ལས་དམངས་གཙོ་གི་རིང་ལུགས་ཀྱི་གཞི་འགྱམ་ལེགས་ཤོམ་སྦེ་ཚུད་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཚུ་ག་ར་ཁྲིམས་མཐུན་བཟོ་ནི་གི་དོན་ལས་རྐྱངམ་ཅིག་ཨིན། ད་རུང་ཁྲི་འཛིན་འདི་གིས་འབྲུག་ལུ་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་བཙག་འཐུ་གྲུབ་སྟེ་ཡིག་ཚང་ནང་འཛུལ་བའི་སྐབས་རྩིས་འགྲོ་བགོ་བཀྲམ་འབད་མི་དང་འབྲེལ་བའི་ཚ་གྱང་ཡང་བཤད་དེ་ཡོདཔ་ཨིན། དེ་ཡང་བློན་པོ་ཚུ་ཡིག་ཚང་ནང་འཛུལ་བའི་སྐབས་ལུ་རྩིས་འགྲོ་བགོ་བཀྲམ་འབད་མི་དེ་ཁྲིམས་ལུགས་ནང་ལུ་མེད་པའི་ཁར་ད་རེས་མ་དངུལ་བགོ་བཀྲམ་འབད་མི་དེ་ཐོ་ཐོ་ཡོདཔ་སྦེ་མཇལཝ་མས་ཟེར་ཨིན་མས། ལྷན་རྒྱས་ཚུ་ལུ་བཟུམ་ཅིག་འབད་བ་ཅིན་ག་ཅི་བཞེས་ཏེ་གི་སྦེ་ཡོད། ཁོང་གིས་བཙག་འཐུ་གྲུབ་ཚར་ཞིནམ་ལས་ཡིག་ཚང་ནང་འཛུལ་བའི་གི་དུས་ཚོད་ལུ་ཨོ་ཕིསི་ཇོ་ཨིན་ནིང་ཨེགསི་པེན་སིས་ཅིག་ལྷན་རྒྱས་རེ་རེ་ལུ་འབུམ་དྲུག་དྲུག་རེ། བློན་ཆེན་གྱིས་འབུམ་12། ཨ་ནི་དེ་ཚུ་ག་ར་ང་བཅས་ར་གི་དངུལ་ཕོགས་སྒྲིག་གཞི་གི་བཅའ་ཁྲིམས་ནང་ལས་མིན་འདུག། དངུལ་ཕོགས་བསྐྱར་གསོ་གི་བཅའ་ཁྲིམས་ནང་ལས་མེད། དངུལ་རྩིས་ལྷན་ཁག་གི་དྲུང་ཆེན་གྱི་བཀའ་རྒྱ་གི་ཐོག་ལས་སྦེ་ཏེ་ད་ཨ་ནི་བཟུམ་ཅིག་བཞེས་ཏེ་གི་སྦེ་འདུག། དེ་ཚུ་གི་བསྒྱུར་བཅོས་འབད་དགོཔ་ཁ་སྐོང་འབད་དགོཔ་འབད་བ་ཅིན་ཨིན་ཅི་མིན་ཅི་སྤྱི་ཚོགས་ལས་བརྒལ་ཏེ་གི་སྦེ་གཞན་ག་གིས་འབད་ཐབས་མི་ཆོག་ཟེར་མི་ཅིག། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023དང་2024ལུ་རྩིས་བཤེར་དངུལ་ཀྲམ་འབུམ་བཞི་མ་ལམ་ཅིག་ཐོན་ཡོད་པའི་སྙན་ཞུ་འབད་ནུག། དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་རྩིས་བཤེར་དངུལ་ཀྲམ་འབུམ་གཅིག་མ་ལམ་ཅིག་གིས་ཡར་སེང་སོང་སྟེ་འདུག། ཨིན་རུང་ཧེ་མ་གི་ལོ་བཞི་ནང་ལུ་རྩིས་བཤེར་གྱི་གནད་དོན་དེ་མར་ཕབ་སོང་སྟེ་ར་ཡོདཔ་ཨིན་མས། ཏེ་ལོ་ལྟར་རྩིས་ཞིབ་ཀྱི་སྙན་ཞུ་དེ་ཡང་ད་རིས་གསར་བཏོན་འབད་ནུག། རྩིས་བཤེར་གྱི་གནད་དོན་ཚུ་ཡང་གཡོ་སྒྱུ་དང་ངན་ལྷད་དེ་ལས་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་དེ་བཟུམ་སྦེ་ཆད་སྐྱོན་དང་ནོར་འཁྲུལ་ཚུ་རྩིས་ཏེ་དབྱེ་ཁག་གསུམ་ནང་སྙན་ཞུ་འབད་དེ་འདུག། དེ་ཡང་གཡོ་སྒྱུ་དང་ངན་ལྷད་ནང་དངུལ་ཀྲམ་ས་ཡ་15ལྷགཔ་ཅིག་དང་ཁྲིམས་ལུགས་དང་སྒྲིག་གཞི་ལུ་མ་གནས་མི་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་གཉིས་ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། དེ་ལས་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་སྙན་ཞུ་འབད་ནུག། ཏེ་གཡོ་སྒྱུ་དང་ངན་ལྷད་ཀྱི་དབྱེ་ཁག་ནང་རྩིས་བཤེར་མཐོ་ཤོས་ར་པདྨ་དགའ་ཚལ་རྫོང་ཁག་ནང་དངུལ་ཀྲམ་ས་ཡ་བཞི་དང་འབུམ་བདུན་ལྷགཔ་ཅིག་སྙན་ཞུ་འབད་མི་དེ་ཨིནམ་ད་དེ་ཡང་བརྒྱ་ཆ་30དེ་ཅིག་གི་རྩིས་ཨིན་མས། དེ་གི་ཤུལ་ལས་ར་བསམ་རྩེ་རྫོང་ཁག་ནང་དངུལ་ཀྲམ་ས་ཡ་གསུམ་དང་འབུམ་བརྒྱད་ལྷགཔ་ཅིག་རྩིས་ཁྲ་མ་བྱུང་མི་དེ་ཨིནམ་ད་དེ་ཡང་བརྒྱ་ཆ་25མ་ལམ་ཅིག་ཨིན་མས། ཏེ་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་ནང་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཡོད་པའི་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ནང་རྩིས་བཤེར་དངུལ་ཀྲམ་ས་ཡ་344དེ་ཅིག་ཐོན་མི་དེ་མཐོ་ཤོས་ཨིན་མས། དེ་ཡང་དབྱེ་ཁག་དེ་ནང་རྩིས་བཤེར་ཡོངས་བསྡོམས་ལས་བརྒྱ་ཆ་15ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་འབྲུག་ཚོང་འབྲེལ་ལས་འཛིན་ནང་རྩིས་བཤེར་དངུལ་ཀྲམ་ས་ཡ་328དེ་ཅིག་ཐོན་མི་དེ་ཨིནམ་ད་དེ་ཡང་བརྒྱ་ཆ་14དེ་ཅིག་ཨིན་མས། དེ་བཟུམ་སྦེ་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་རྩིས་བཤེར་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ས་ཡ་551ལྷགཔ་ཅིག་ཐོན་མི་དེ་ཨིནམ་ད་དེ་ཡང་བརྒྱ་ཆ་31ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་རྒྱལ་ཁམས་གསར་གཏོད་ལས་འཛིན་ནང་རྩིས་བཤེར་དངུལ་ཀྲམ་ས་ཡ་497དེ་ཅིག་ཐོན་མི་དེ་ཨིནམ་ད་དེ་ཡང་བརྒྱ་ཆ་28མ་ལམ་ཅིག་ཨིན་མས། ཏེ་ལོ་དེ་ནང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བགྱིས་ཏེ་དངུལ་ཀྲམ་ས་ཡ་405ལྷགཔ་ཅིག་ལོག་ཐོབ་ནུག། དེ་ཡང་སྙན་ཞུ་དང་འཁྲིལཝ་ད་དབང་འཛིན་གྱིས་རྩིས་ལོ་2010ལས་2023ཚུན་རྩིས་ཞིབ་ཀྱི་རྩིས་གཞི་དེ་7,741སེལ་ཚུགས་ཏེ་ཡོདཔ་ལས་རྩིས་ཞིབ་བརྒྱ་ཆ་91སེལ་ཚར་ཏེ་ཡོདཔ་ཨིན་མས། ཏེ་རྩིས་ལོ་2023དང་2024གི་ལོ་ལྟར་རྩིས་ཞིབ་སྙན་ཞུ་དེ་ཡང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་བཏོན་མི་རྩིས་ཞིབ་ཀྱི་སྙན་ཞུ་ཁག་525ལུ་གཞི་བཞག་སྟེ་བསྡུ་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་མཚོ་གསར་ལུ་གཡུས་ཁ་གི་མི་སེར་ཚུ་ལུ་འོང་འབབ་ཀྱི་ཐོན་ཁུངས་གཙོ་བོ་ར་ཨེ་ལན་ཅི་འདི་ཨིན་མས། ཏེ་དུས་ཅི་སོ་ནམ་གྱི་ལཱ་འབད་མི་ཚུ་གིས་ཨེ་ལན་ཅི་གི་གོང་ཚད་དངུལ་ཀྲམ་ཀེ་ཇི་གང་ལུ་1700དེ་ཅིག་ཐོབ་སྟེ་ཡོད་རུང་ན་ཧིང་དངུལ་ཀྲམ་500དེ་ཅིག་ལས་བརྒལ་ཐོབ་མ་ཚུགས་པས། དེ་གིས་སྦེ་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་པས་ཟེར་བཤད་ཅི། སྐྱེས་ལོ་75ལང་མི་ངག་དབང་རྒྱལ་མཚན་གྱིས་ཁོ་རའི་ས་ཆ་ཨེ་ཀར་གཅིག་ལྷགཔ་ཅིག་ནང་ལུ་ཨ་ལན་ཅི་གི་ལཱ་འབད་དོ་ཡོདཔ་ཨིན་མས། ཨིན་རུང་ཨ་རྟག་དང་ཕྱདཔ་ད་དུས་ཅི་ཨ་ལན་ཅི་གི་གོང་ཚད་འདི་དངུལ་ཀྲམ་སྟོང་ཕྲག་ལས་ལྷགཔ་ཡར་སེང་སོང་ཡོདཔ་ལས་ངག་དབང་གིས་ཁོ་རའི་ཨ་ལན་ཅི་གི་ཐོན་ཤུགས་འདི་ཡར་སེང་འབད་ནི་གི་དོན་ལུ་ཨ་ལན་ཅི་འདི་ལེགས་ཤོམ་སྦེ་བསལ་བཞགཔ་ཨིན་པས། ཏེ་མར་ཚ་ལ་རྒེད་འོག་མཚོ་རྩ་ལུ་གཡུས་ཁའི་མི་ཚུ་གིས་ཨ་ལན་ཅི་གི་ལཱ་འབད་དེ་ལོ་ལྔ་དེ་ཅིག་ལང་དོ་ཡོདཔ་མ་ཚད་ཨ་ལན་ཅི་གི་གོང་ཡང་ཡར་སེང་འགྱོ་དོ་ཡོདཔ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་དོ་ཡོདཔ་སྦེ་བཤད་ཅི། འོ་ད་ཨ་ལ་འདི་ན་ད་ཨ་ལ་ཆབ་ཏེ་ཅ་གོད་པ་འོ་ཇ་ལ་བ་ར་ལེ་བ་ནམ་ཙམ་ཐུབ་ཐ་བ་ལ་རེ་ལ་འོ་ཨ་ལ་འདི་ར་བེ་ལེ། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ཁེབ་ས་ཆེ་བས། དུས་ཅི་ང་གིས་ཨ་ལན་ཅི་ཀེ་ཇི་80དེ་ཅིག་བཙོངས་ཏེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50དེ་ཅིག་བཟོ་ཡི། སང་ཕོད་དེ་བ་ལྷགཔ་སྦེ་བཟོ་ཚུགས་པའི་རེ་བ་ཡོད། ཡང་ཧིན་ཏ་མ་ཀ་ལོ་ཏུ་མ་ཧི་དར་ཨི་དཱ་སུ་དྲག་པ་ལ་སོང་དཱ་སུ་ དྲག་སྟེ་མེད་མི་ཅ་ལ་མ། ང་བཅས་ནཱ་ལུ་དངུལ་ཐོག་གཙོ་བོ་ཨ་ལན་ཅི་འདི་ཨིན། ཏེ་དུས་ཅི་ངེའི་ཨ་ལན་ཅི་གི་ཐོན་ཤུགས་ལེགས་ཤོམ་ཅིག་མེད་རུང་སང་ཕོད་དྲག་དོ་འོང་ཟེར་མནོཝ་མས། ཨ་ལན་ཅི་གི་ད་ཨོམ་ཨའི་ཏེ་སོ་ནམ་པ་དེ་ཀེ་ཨོམ་བྲ་ཐོན་ཁུངས་སབ་ཇི། གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ལན་ཅི་འདི་ལཱ་འབདཝ་འཇམ་པས། ཏེ་དུས་ཅི་ཐོན་ཤུགས་དེ་ཅིག་ར་མེད་རུང་ང་གིས་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཡི། ཨ་ལན་ཅི་དས་དྲག་ལགས་སར། ངེའི་ཨ་ལན་ཅི་ཧང་ཏེ་ཡག་པ་ཨམ་ནི་ལེ་བུ་དས་འཇམ་ལ་མས། ཨིན་རུང་མི་ཚུ་གིས་སླབ་མི་ནང་དགུན་ཆརཔ་མེད་པའི་ཁར་འཐུང་ཆུ་འདི་གིས་སོ་ནམ་གྱི་ལཱ་འབད་ནི་འདི་ལང་མ་ཚུགས་ནི་འདི་གིས་ཨ་ལན་ཅི་ཚུ་སྐམ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་ཨ་ལན་ཅི་གི་ལཱ་འབད་མི་ཅིག་ཨིན་མི་བསོད་ནམས་བཟང་པོ་གིས་ཨ་ལན་ཅི་ནང་ཆུ་གཏོར་ནི་གི་དོན་ལུ་འགྲོ་སོང་དངུལ་ཀྲམ་འབུམ་གསུམ་དེ་ཅིག་བཏང་ཡི་ཟེར་ཨིན་མས། ལྗང་ཏེན་རི་པ་ཡབ་ལ་སིང་མ་ལ་ཉོང་པེ་རི་མ་ལ་མ་པ་ཡོ་ལ་པེ་མེ་ཐང་གེ་ཝ་ཝ་གེ་རང་རོག་ཏེ་ཡ་ཐ། ཨ་ལན་ཅི་ནང་ཆུ་དང་ལུད་འདི་ཁག་ཆེ་ཤོས་ཅིག་འབདཝ་ལས་ང་གིས་ཆུ་དུང་ཚུ་པདྨ་ཐང་ལས་ལེན་ཏེ་ཆུ་དུང་བཙུགས་ནི་གི་ལཱ་ཚུ་འབད་དོ། ཏོ་ཏེ་ནི་ཨ་ནང་ཤོན་གོད་པེ་ཨན་ཐུར་ཅམ་ཆོ་ག་ཅ་ལ་ཝ་པ་ཡ་པ་དུམ་པ་དུམ་པ་པ་རོང་ན་རོང་རེ་པ་ག་དུ་དུས་པ་ནི་ལ་ཏུ་ནི། ཏེ་མ་ས་ལ་རྒེད་འོག་བདག་སྐྱོང་གིས་ཨ་ལན་ཅི་གི་ལཱ་འབད་མི་ཚུ་ལུ་ཞིང་ཆུ་བཏོན་ནི་གི་འཆར་གཞི་མེད་རུང་ད་ལྟོ་ཡོད་མི་ས་ཆུ་ཚུ་ལེགས་ཤོམ་སྦེ་བཟོ་ནི་ཟེར་ཨིན་མས། ཁོང་ཚུ་གིས་ཐབས་ཤེས་གནས་སྐབས་བཏོན་ཏེ་གིས་ཁྱིམ་སྦོ་ལོགས་ཁར་ཨིན་པ་ཅིན་ང་བཅས་ཀྱི་འཐུང་ཆུ་གི་ནང་ལས་ཀ་ལི་ལས་གཟིགས་ཏེ་གིས་ཏེ་ཡང་པའིཔ་བཙུགས་ཏེ་གིས་འབད་བ་ཅིན་སྟབས་བདེ་ལགས། ཚལ་མ་ནང་འབད་བ་ཅིན་རི་སྦོམ་ཨ་ནི་སྦེ་ཚལ་མ་སྦོམ་འབད་བ་ཅིན་ང་བཅས་ཀྱི་སྟབས་མ་བདེ་ཁར་འདུག་ཟེར་ཞུ་ནི། ག་སྨོ་ཟེར་བ་ཅིན་འགྲོ་སོང་མངམ་འགྱོཝ་མས་པ་ལགས། བསམ་གྲུབ་ལྗོངས་མཁར་ལུ་ཨ་ལན་ཅི་འདི་སྤྱི་ཟླ་10པ་ལས་12པའི་བར་ན་བསྡུ་དོ་ཡོདཔ་ཨིན་མས། འདི་དང་གཅིག་ཁར་འབྲུག་སོ་ནམ་དང་སྒོ་ནོར་གྲངས་རྩིས་2023ཅན་མ་དང་འཁྲིལཝ་ད་ན་ཧིང་བསམ་གྲུབ་ལྗོངས་མཁར་ལས་ཨ་ལན་ཅི་མེ་ཊིག་ཊོན་26བཏོན་ནུག། ཏེ་ཨ་ལན་ཅི་ཚུ་ཡང་ས་མཚམས་ཁྲོམ་དང་འབྲུག་བཟའ་སྤྱོད་ལས་འཛིན་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྐང་སྤར་རྒེད་འོག་པ་ས་ཕུག་དཔལ་གདུང་སྤྱི་འོག་གི་མི་སེར་ཚུ་འཚོ་བ་སྐྱོང་ནིའི་དོན་ལུ་འབའ་གི་ཐོན་སྐྱེད་ཚུ་འཐག་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་རྒྱུ་ཆ་མ་ལངམ་པའི་དཀའ་ངལ་ཡོད་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་འབའ་གི་ཐོན་སྐྱེད་ཚུ་བཟོ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ཏེ་འདུག། དེ་གིས་སྦེ་མི་སེར་ཚུ་གིས་ད་རུང་འཕྲུལ་ཆས་ཐེབས་ཅིག་བཙུགས་དགོ་པའི་ཞུ་བ་འབད་ཡོདཔ་ཨིན་མས། སྤྱི་འོག་དེ་ཁའི་མི་སེར་ཚུ་གིས་ས་གནས་དེ་ནང་རིང་ཤོས་ཟེར་སླབ་མི་འབའ་ཚུ་ལག་ལེན་འཐབ་སྟེ་བང་ཆུ་ཚུ་བརྩིས་ཏེ་འབའ་གི་ཐོན་སྐྱེད་མ་འདྲཝ་ཚུ་འཐག་དོ་ཡོདཔ་ཨིན་མས། ཏེ་རིང་ཤོས་འདི་ཁོང་ཆ་ཁྱབ་ཀྱི་དོན་ལས་རྒྱུ་ཆ་གཙོ་བོ་ཅིག་ཨིན་མས། འཕྲུལ་ཆས་ལྔ་པོ་དེ་གིས་འབའ་གི་ཐོན་སྐྱེད་མ་འདྲཝ་ཚུ་བཟོ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཕན་མི་ག་རི་ཉིག་ཙིང་ས་མང་ཤོས་ཤོ་ཉུང་མ་ཤོས་ལི་ལ། འཕྲུལ་ཆས་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ཨིན་རུང་འབའ་ཆུང་ཀུ་སྦེ་བཟོ་ནི་དང་ཚོན་ཚུ་བཏགས་ནི་གི་དོན་ལས་ད་རུང་འཕྲུལ་ཆས་ཅིག་དགོ་པས། ནམ་དུ་གནམ་མེད་ས་མེད་མང་གི་ཡང་ཤུ་ལི་ལ་ཕན་མི་ར་འོག་ས་གང་གོ། ནི་ཨུ་ད་ཁྲི་ག་ཐེ་ག་ཤེག་པ་གམ་ནི་ཨོམ་ཨེ་བ་ཀི་བེག་ད་བ་ཏེ་ལག་ཤིང་ད་བ་ཏེ། འཕྲུལ་ཆས་འདི་རྒྱུ་ཆ་ཚུ་ཆུང་ཀུ་སྦེ་འཇམ་ཅུག་ཅུག་བཟོ་ནི་གི་དོན་ལུ་ལག་ལེན་འཐབ་དོ། ཨིན་རུང་ད་ལྟོ་ཚུན་ཚོད་འཕྲུལ་ཆས་ལག་ལེན་འཐབ་སྟེ་ཐོན་སྐྱེད་འཐག་ཡོད་མི་ཚུ་ཕུད་རྡོག་གཅིག་ཡང་མ་བཙོང་། ཏེ་ང་བཅས་ཀྱིས་ལགཔ་གིས་སྦེ་འཐག་མི་ཐོན་སྐྱེད་ཚུ་རྐྱངམ་ཅིག་བཙོང་ཡི། ཐབ་ནི་ཨོ་མ་འོང་འབབ་སྤྱོད་པ་མ་ལ་བཙོང་མ་བུ་ན་ད་ནི་མ་ལ་ཞུ་དེ་གི་ལ། ཨེ་བ་ཀ་ལུ་ཨོ་མ་མི་ཤིང་ལུ་སུ་བ་ལོ་ཀ་ར་མང་ལ་མི་ལ་ཨ་ལ་ཀམ་སུ་ན་མི་ས་མི་ཐུར། ད་རེས་འཕྲུལ་ཆས་ཀྱིས་ཕན་ཐོགས་ཏེ་ཡོད་རུང་རྒྱུ་ཆ་མ་ལངམ་པའི་དཀའ་ངལ་ཐོན་ཏེ་ཡོད། དེ་གིས་སྦེ་ང་བཅས་ཀྱིས་འབའ་ཚུ་བཙུགས་ནི་འགོ་བཙུགས་ཏེ་ཡོད། ཝག་ཙ་བ་ག་གང་ཀུ་ཕན་ཐོགས་ཏེ་མི་ད་ཨེ་བ་ཀི་སུ་དང་ཨིན་ག་བ་བུ་ཀའུ་ཅ་ཆེན་བུ་གོད་པ་ཅ། ཏེ་རྫོང་ཁག་གི་འགོ་དཔོན་ཅིག་གིས་བཤད་མི་ནང་ད་རེས་འཕྲུལ་ཆས་ཐེབས་བཙུགས་ནི་གི་འཆར་གཞི་མེད་ཟེར་ཨིན་མས། ཨིན་རུང་ད་རེས་ཁོང་གི་ཁ་ཐུག་ལས་ལཱ་གི་གྲུབ་འབྲས་ཚུ་ལྟ་རྟོག་འབད་བའི་བསྒང་ཡོད་ཟེར་བཤད་ཅི། ཏེ་དུས་ཅི་འཐུས་མི་10འབད་མི་ཚྭ་བཟོ་ཚོང་ལས་སྡེ་ཚན་ཅིག་ཡང་གཞི་བཙུགས་འབད་ཡོདཔ་ད་འཐུས་མི་ཚུ་ལུ་འཕྲུལ་ཆས་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། རིང་ཤོས་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ལྕངམ་གསོ་སྐྱོང་ཁང་བཙུགས་ཏེ་གྲོང་སྡེ་ནགས་ཚལ་དང་གཞུང་ས་ཚུ་ནང་ལས་ཕར་རིང་ཤོས་དང་འབའ་ཚུ་བཙུགས་ཡོདཔ་ཨིན་མས། འཕྲུལ་ཆས་ཚུ་ཉོ་ནི་དང་འཕྲུལ་ཆས་བཞག་ནི་གི་ཁྱིམ་གཉིས་དེ་ལས་ཆབ་གསང་ཅིག་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་གསུམ་མ་ལངམ་ཅིག་བཏང་ནུག། ཏེ་ལས་འགུལ་གྱི་དོན་ལུ་མ་དངུལ་རྒྱབ་སྐྱོར་འདི་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྒོམ་གྲུ་ཁྲོམ་རྒྱ་སྐྱེད་ཀྱི་འཆར་གཞི་འདི་ད་ལྟོ་བར་ན་ཡང་དེ་སྦེ་ར་ལུས་ཡོདཔ་ཨིན་མས། དེ་ཡང་དཔལ་ལྡན་རྩི་ས་ཆུ་ཐོན་དབང་འཛིན་དང་སྒེར་གྱི་མི་ངོམ་དག་པ་ཅིག་གི་བར་ན་ས་ཆ་གླ་སྤྱོད་ཀྱི་སྟབས་མ་བདེཝ་ཐོན་ཡོད་མི་དེ་སེལ་མ་ཚུགས་པར་ཡོད་ནི་དེ་གིས་ཨིན་མས། ཏེ་སྟབས་མ་བདེཝ་འདི་ལུ་བརྟེན་ཏེ་སྦེ་བཟོ་སྐྲུན་གྱི་ལཱ་ཚུ་འབད་མ་ཚུགསཔ་ལས་ས་གནས་ནང་སྡོད་ཁྱིམ་མ་ལངམ་པའི་དཀའ་ངལ་ཚུ་ཐོན་ཏེ་འདུག། མ་གཞི་གོམ་གྲུ་འདི་ལོ་ངོ་10 ཐམ་དེ་ཅིག་གི་ཧེ་མ་ལས་ར་ཁྲོམ་ཚོགས་ཀྱི་ས་གོ་ཅིག་སྦེ་བཟོ་ནིའི་དོན་ལས་བསྟུན་གྲོས་དང་གྲོས་འཆར་ཚུ་བཙུགས་ཏེ་ཡོད་རུང་ད་ལྟོ་བར་ན་ཡང་ལཱ་འདི་ཨིན་ཟེརཝ་ཅིག་ག་ནི་ཡང་འབད་མ་ཚུགས་པར་འདུག། དེ་འབདཝ་ལས་ས་གནས་ཀྱི་མི་ཚུ་ཡང་ལཱ་ཤུལ་བཏོན་ནི་མེད་མི་ལུ་བརྟེན་དབུགས་སྐམ་སྟེ་ཡོདཔ་སྦེ་བཤད་ཅི། टाउनको विषयमा भन्नुपर्दाखेरि टाउन हाम्रो डेभलपमेन्ट ད་ལྟོ་གོམ་གྲུ་ཁྲོམ་ཁ་ལུ་རྒྱ་སྐྱེད་ཀྱི་ལཱ་ཟེར་རུང་སྒྲིང་ཁྱིམ་ཚུ་ལོག་ཚོན་བཏང་མི་དང་ལམ་བཏོད་མི་འདི་མ་གཏོགས་གཞན་ག་ནི་ཡང་འབད་ས་མ་མཐོང་། टाउनहरू चाहिँ अब अरू त के त भएको छैन। अब कोर्टबाट कतिजना लेम्पोहरू आयो, हामीले लेम्पोहरूलाई पनि ང་བཅས་ཀྱིས་གོམ་གྲུ་ལུ་བྱོན་ཡོད་མི་བློན་པོ་དག་པ་ཅིག་ལུ་ར་ཁྲོམ་རྒྱ་སྐྱེད་ཀྱི་ཐད་ཁར་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ། དེ་སྒང་བློན་པོ་ཚུ་གིས་སྟབས་མ་བདེཝ་འདི་སེལ་གེ་ཟེར་གསུངས་ཡོད་རུང་གནས་སྟངས་འདི་ཧེ་མ་ག་ཨིནམ་སྦེ་ར་ཡོད། ད་རུང་ཁྲོམ་ཁར་སའི་ཇོ་བདག་ཚུ་ཁྱིམ་རྐྱབ་མ་ཆོགཔ་སྦེ་ཡོདཔ་ལས་རྒྱ་སྐྱེད་ཀྱི་ལཱ་ལུ་ཧེང་སྐལ་ར་གནོདཔ་མས། अनुमति नभएकोले गर्दाखेरि चाहिँ अहिलेसम्म गम्टु कुनै डेभलपमेन्ट हुन सकेको छैन। पहिलाको भन्दा ཁྲོམ་འདི་ཧེ་མ་ག་ཨིནམ་སྦེ་ར་ཡོད། ནཱ་ལུ་ཐོན་སྐྱེད་གསརཔ་ཟེར་རུང་དཔལ་ལྡན་རྩི་ས་གི་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་བྱིན་མི་འདི་ར་ཨིན། ཨིན་རུང་ཁྲོམ་ཁར་ཡོད་པའི་ཐོན་སྐྱེད་གཞན་ཚུ་མ་ཚངམ་སྦེ་ཡོད། अरू त केही छैन यहाँ। བསམ་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་ཁྲོམ་རྒྱ་སྐྱེད་བཏང་ནིའི་དོན་ལས་སྟབས་མ་བདེཝ་ངོ་མ་འདི་ར་དཔལ་ལྡན་རྩི་ས་གིས་ཁྲོམ་ཁ་གི་ས་ཆ་སྒེར་གྱི་མི་ངོམ་དག་པ་ཅིག་ལུ་གླར་སྤྱོད་ཁར་བཏང་མི་འདི་གིས་ཨིན་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གིས་སླབ་མི་ནང་དཔལ་ལྡན་རྩི་ས་གིས་གོམ་གྲུ་ཁྲོམ་ཁར་ས་ཆ་ཨེ་ཀར་ཕྱེད་དང་གསུམ་མ་ལངམ་ཅིག་སྒེར་གྱི་མི་ངོམ་ཁལ་གཅིག་བརྒྱད་དེ་ཅིག་ལུ་གླ་ཁར་སྤྲོད་ཡོདཔ་ལས་ཁོང་ཆ་ཁྱབ་ཀྱིས་ས་ཆ་འདི་ནང་ལུ་ཁྱིམ་རྐྱབ་ད་ནུག་ཟེར་ཨིན་མས། ད་རུང་ས་གནས་འདི་ས་མཚམས་ཀྱི་རྩ་བ་ར་ཨིནམ་ལས་ཁྲོམ་རྒྱ་སྐྱེད་ཀྱི་ལཱ་འདི་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་ཡོདཔ་སྦེ་ཨིན་མས། ཨིན་རུང་སྟབས་མ་བདེཝ་འདི་སེལ་ད་པ་ཅིན་ཁྲོམ་རྒྱ་སྐྱེད་ཀྱི་ལཱ་འདི་འགོ་བཙུགས་ཆོག་ཆོག་ཡོད་ཟེར་ཨིན་མས། ཏེ་དཔལ་ལྡན་རྩི་ས་གིས་ས་ཆ་གླ་ཁར་བཏང་མི་དང་སྒྲིང་ཁྱིམ་རྐྱབ་ཡོད་མི་ཚུ་གི་སྐོར་ལས་ཁ་གསལ་སྙན་ཞུ་ཅིག་འབད་དགོཔ་སྦེ་ཡོད་རུང་རྫོང་ཁག་བདག་སྐྱོང་ནང་ད་ལྟོ་ཚུན་སྙན་ཞུ་ག་ནི་ཡང་མ་ལྷོད་ཟེར་བཤད་ཅི། ཨིན་རུང་དཔལ་ལྡན་རྩི་ས་གིས་སླབ་མི་ནང་སྟབས་མ་བདེཝ་ཐོན་ཡོད་མི་འདི་གི་ཐད་ཁར་བཀོད་ཚོགས་དང་ཐོ་ཕོག་ཡོད་མི་སྒེར་གྱི་མི་ངོམ་ཚུ་དང་གཅིག་ཁར་བསྟུན་གྲོས་འབད་བའི་སྒང་ར་ཡོད་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འདི་སང་ཕོད་ལས་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དྲ་ཚོགས་རིག་རྩལ་སྦྱོང་བརྡར་ལྟེ་བའི་སློབ་ཕྲུག་ཚུ་ལུ་ལག་རྩལ་གྱི་རིག་རྩལ་ཚུ་ཡོད་དོ། ཁོང་རའི་ལག་བཟོ་གི་ཐོན་སྐྱེད་ཚུ་བཙོང་ནི་ལུ་སྟབས་མ་བདེཝ་སྦོམ་སྦེ་ཐོན་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནིའི་དོན་ལུ་ན་གཞོན་གོང་འཕེལ་མ་དངུལ་དང་དྲ་ཚོགས་རིག་རྩལ་སྦྱོང་བརྡར་ལྟེ་བ་གིས་ཐིམ་ཕུག་ལུ་སྦེ་ཉིནམ་ལྔ་གི་རིང་ཚོང་འབྲེལ་ཡར་དྲག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཁ་ཙ་མཇུག་བསྡུ་མི་ལས་རིམ་ནང་བཀྲ་ཤིས་སྒང་ལུ་ཡོད་པའི་དྲ་ཚོགས་ཀྱི་སློབ་ཕྲུག་25ལུ་དངུལ་འབྲེལ་ཤེས་ཡོན་དང་འཕྲུལ་རིག་ཚོང་འབྲེལ་གྱི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། ན་གཞོན་གོང་འཕེལ་མ་དངུལ་གྱིས་བསྐྱེད་མི་ནང་སྦྱོང་བརྡར་འདི་ཡང་སྤྱི་ཟླ་དྲུག་པའི་ནང་འགོ་དང་པ་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་ལུ་གཞི་བཞག་སྟེ་བྱིན་ཡི་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་མི་སྦྱོང་བརྡར་ལས་རིམ་འདི་གིས་གྲལ་ཁར་གཏོགས་མི་ཚུ་ལུ་ཐོན་སྐྱེད་ཚུ་བཙོང་ནི་གི་དོན་ལས་མི་སྡེ་བརྡ་བརྒྱུད་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ལག་ལེན་འཐབ་ཐངས་སྟོན་བྱིན་ནུག། དབང་ཕོག་ལུ་སྐྱོན་ཕོག་མི་མི་འདི་ཚུ་ཚོང་ནང་ལུ་གནམ་མེད་ས་མེད་ཅིག་གྱངས་ཁ་ཉུང་མས་པ་ལགས། གྱངས་ཁ་ཉུང་མི་ཁར་ལུ་ཏེ་དག་པ་ཅིག་ལས་མིན་འདུག། ཁོང་ཡོད་མི་འདི་ཚུ་ཏེ་ཁོང་ལུ་གདོང་ལེན་ལེ་ཤ་འདུག་ལགས། ཚོང་འདི་རྐྱབ་པའི་གི་ནམ་དུས་ལུ་ཚོང་འདི་ག་དེ་སྦེ་ཏེ་འཛིན་སྐྱོང་བདག་འཛིན་འབད་ན། ཏེ་ང་བཅས་ར་སྤྱིར་བཏང་ན་གཞོན་ལུ་གདོང་ལེན་ཡོད་དོ་བཟུམ་སྦེ་ར་ཁོང་ན་གཞོན་ཏེ་དབང་ཕོག་དང་ཀུན་སྤྱོད་ལུ་སྐྱོན་ཐོ་ཕོག་མི་འདི་ཚུ་ལུ་འདི་ཧེང་སྐལ་ར་ཏེ་ཐོ་སྦོམ་སྦེ་ཕོགཔ་མས་ཟེར་ཞུ་ནི་ལགས། དྲག་ཚོགས་ཀྱིས་བསྐྱེད་མི་ནང་སྤྱི་ལོ་2010ལུ་སྦྱོང་བརྡར་ལྟེ་བ་གཞི་བཙུགས་འབད་མི་ལས་ཚུར་དབང་པོ་སྐྱོན་ཅན་གྱི་སློབ་ཕྲུག་ལེ་ཤ་ཅིག་ལུ་ར་ཚེམ་རྐྱབ་ཐངས་དང་ཐགས་འཐག་ཐངས་དེ་ལས་པ་ཏྲ་བརྐོ་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ཡི་ཟེར་ཨིན་མས། ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་བཤད་ཅི། ག་ལུ་བཙོང་ན་ཁོང་ལུ་གནས་སྐབས་ཅིག་མིན་འདུག་པ་ལགས། ཏེ་ད་དུས་ཅི་གི་ཏེ་ནཱ་སྦྱོང་བརྡར་གྱི་སྦེ་ཏེ་ཁོང་གིས་སྦེ་ཏེ་ནཱ་ལས་ད་ཁོང་གིས་ད་ང་བཅས་དེང་སང་གི་འཕྲུལ་ཆས་ལས་བརྟེན་ཏེ་གིས་སྦེ་ཁོང་གིས་ཚོང་ག་དེ་སྦེ་བཙོང་ན་ཅ་ལ་བཟོ་མི་འདི་ཚུ་ཏེ་ཚོང་པ་ག་བཟུམ་ཅིག་ལུ་བཙོང་པ་ཅིན་ག་བཟུམ་ཅིག་ཁེ་སང་འོང་ག། ཁོ་ཨོན་ལའིན་ནང་ལས་སྦེ་བཙོངམ་ད་ལུ་ཏི་རུ་ཡང་སེབ་སྦེ་བཟོ་ནི་མས་ཟེར་མས། ཏེ་ལཱ་ཡང་ཨ་ནཱ་འཇམ་ནི་མས་ཟེར་མས། ཏེ་ང་བཅས་དབང་པོ་སྐྱོན་ཅན་འབད་ནི་འདི་གིས་རང་ཀ་ཁ་བཅད་དེ་ཕར་ཚུར་ཚུར་འགྱོ། དེ་ལས་དོ་རུང་རོགས་ཀྱིས་ཕར་ལས་ག་དེམ་ཅིག་མི་ཚུ་ཉན་མ་བཏུབ་པ་ཅིན་ཁྱིམ་གྱི་ཁ་ནང་སྤྲོད་དགོཔ་སྨོ་ལགས། ཏེ་ཨ་ནི་བཟུམ་སྦེ་ད་ཨ་ཙི་སྟབས་མ་བདེཝ་ཐོན་ནི་མས་ཟེར་མས་ལགས། ཏེ་ཨོན་ལའིན་པི་ལེཊ་ཕོམ་ནང་ལས་འབད་བ་ཅིན་ང་བཅས་ར་གི་ཁྱིམ་ནང་ར་སྡོད་སྦེ་ཨ་ནི་བཟུམ་ཚོང་འདི་ཚུ་བཙོང་ཚུགས་པས་ཟེར་མས་ལགས། གྲལ་ཁར་གཏོགས་མི་ཚུ་གི་གྲས་ལས་སྡེ་ཚན་གསུམ་གདམ་ཁ་རྐྱབ་སྟེ་ཨང་དང་པ་ཐོན་མི་ལུ་བརྟེན་སའི་མ་དངུལ་སྦེ་དངུལ་ཀྲམ་འབུམ་གཅིག་དང་ཨང་གཉིས་པ་དང་གསུམ་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་50་རེ་བྱིན་ནུག། ན་གཞོན་གོང་འཕེལ་མ་དངུལ་དང་འཁྲིལཝ་ད་བརྟེན་སའི་མ་དངུལ་འདི་གིས་སློབ་ཕྲུག་ཚུ་ལུ་ཚོང་ལཱ་གི་གནས་སྐབས་ཚུ་སྟོན་ནི་ལུ་ཕན་ཐོགས་ཟེར་བཤད་ཅི། ཏེ་ད་རེས་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བ་གིས་སློབ་ཕྲུག་65དེ་ཅིག་ལུ་སྦྱོང་བརྡར་ཚུ་བྱིན་དོ་ཡོད་མི་དང་བསྟུན་སློབ་ཕྲུག་40ལུ་རིག་རྩལ་མ་འདྲཝ་ཚུ་སྟོན་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023དང་2024ལུ་རྩིས་བཤེར་དངུལ་ཀྲམ་འབུམ་བཞི་མ་ལངམ་ཅིག་ཐོན་ཡོད་པའི་སྙན་ཞུ་འབད་ནུག། བསམ་རྩེ་ལུ་སྒོམ་སྒྲུབ་ཁྲོམ་རྒྱ་སྐྱེད་ཀྱི་འཆར་གཞི་འདི་ས་ཆ་གླ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་དེ་སྦེ་ར་ལུས་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ལགས་སོ་དགོངསམ་ཁྲེལ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་10འདི་སྤྱི་ཟླ་12པའི་སྤྱི་ཚེས་13དྲོ་པ་ཆུ་ཚོད་8དང་སྐར་མ་30ལས་ཉིན་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་འདི་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་བུ་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་ཅིག་ཚུད་གོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ནི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་འབུམ་གཅིག་འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རེན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108 དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློག་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17771936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། རྒྱལ་རབས་གཉེན་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་རྗེས་དྲན་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་རྒྱལ་ཡོངས་དུས་ཆེན་ཐེངས་117པ་འདི་ད་རིས་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ལྕང་གླིང་མའི་ཐང་གི་ས་གོ་ནང་ལུ་སྦེ་ཏེ་བརྩི་སྲུང་ཞུ་ནི་ཨིནམ་ད་ད་དེ་གིས་ཡང་མ་དོ་བར་ང་བཅས་ར་རྫོང་ཁག་20ནང་ལུ་ད་བརྩི་སྲུང་འདི་ཞུ་སྟེ་གི་སྦེ་ར་ཏེ་དེ་སྦེ་སྡོད་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་གྱི་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་དྲུང་ཆེན་སྐུ་བགྲེས་ཏེ་བསོད་ནམས་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། ད་དང་པ་ར་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་རྒྱལ་ཡོངས་དུས་ཆེན་འགོ་དང་པ་ད་ག་དེ་སྦེ་འགོ་བཙུགས་གནང་ཡི་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་རིས་ང་ནཱ་ལུ་མགྱོནམ་སྦེ་འབོ་གནང་མི་འདི་ལུ་དུས་ཆེན་ཨ་ནི་ནང་ལུ་འབོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། འགོ་དང་པ་འདི་སྤྱི་ལོ་1009ལུ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ནི་གི་རྒྱལ་པོའི་གི་ཏེ་རྟེན་འབྲེལ་བརྩི་བའི་སྐབས་ལས་ཏེ་དུས་ཆེན་ཡང་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་སྐོར་ལས་འདི་གཟའ་སྐར་བཟང་པོའི་ཁར་ལུ་ཆུ་ཚོད་10དེམ་ཅིག་ཁར་ལུ་ཉིམ་འདི་ཕར་སྤུ་ན་ཁ་རྫོང་ནང་ལུ་སྦེ་ཤར་བའི་སྐབས་ལུ་ཏེ་དེ་ལས་ག་ར་རྟེན་འབྲེལ་སྦོམ་སྦེ་བརྩི་ནུག། ཀླའུཌ་ཝའིཊ་གིས་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན། དང་པ་འདི་དུས་ཆེན་འདི་ལེགས་ཤོམ་ཨིན་མས། གཟའ་སྐར་ལེགས་ཤོམ་ཨིན་མས། གཉིས་པ་ཐད་ཁར་ལྷོདཔ་ད་དུས་ཚོད་གནམ་མེད་ས་མེད་གནམ་ཡང་གནམ་མེད་ས་མེད་མ་འདྲཝ་འདྲཝ་སྦེ་འབད་ཡི་ཟེར་ཕར་ཕྱི་གླིངཔ་འདི་གིས་དེ་སྦེ་བྲིས་བཞག་ནུག། གསུམ་པ་འདི་ཏེ་དེ་ལས་ང་བཅས་འབྲུག་པའི་གི་ལམ་ལུགས་ཚུ་ག་ར་ཏེ་དེ་ལས་ཡང་ཆིབས་གྲལ་བརྩ་ནི་དང་ཏེ་གསེར་སྦྲེང་ ཕུལ་ནི་འདི་ཚུ་ག་ར་དེ་སྦེ་ཁོ་གིས་མ་བཏུབ་བཏུབ་སྦེ་བཙུགས་གནང་ནུག། རྟེན་འབྲེལ་འདི་ཨ་ནཱ་ལུ་བརྩི་ནུག་ཟེར་ཞུ་ཡི་ལགས། ཏེ་དེ་ལས་ཕར་འདུ་ཁང་ནང་ལུ་བྱོནམ་ཅིག་ཏེ་དེ་ལས་ཕུན་སུམ་ཚོགསཔ་བགྱང་། ཕུན་སུམ་ཚོགསཔ་བགྱང་ཚརཝ་ཅིག་ཏེ་རྒྱན་ཆ་གུ་ཏེ་ཁོང་ར་གི་ཨ་ནི་ཕྱག་མཐིལ་ཚུ་ཕུལ་ནི་གི་དང་ཕྱག་དམ་ཚུ་ཕུལ་ནི་འབདཝ་ད་དང་པ་ར་ཡར་སྟག་ཚང་བླམ་གིས་འབད་ཞིནམ་ལས་ཏེ་ཡར་ལགཔ་གཉིས་ཀྱིས་སྦེ་ང་16མ་འདི་ཁོ་ར་གི་ལག་པ་ལས་མ་ཁོ་གི་ཕྱག་ལས་སྦེ་ཞུ་འབད་ཞིནམ་ལས་ཏེ་ཨ་ནི་ང་བཅས་རྒྱན་ཆ་གུ་ཏེ་ཁོ་ཧེ་མ་ར་ཕྱག་དམ་དེ་སྦེ་གནང་ནུག། ཏེ་འདི་ཕྱག་དམ་གནང་ཐངས་ཡང་ཏེ་ད་ང་གིས་ད་ལྟོ་གནམ་མེད་ས་མེད་དུས་ཚོད་མིན་འདུག་ཞུ་དགོཔ་མེད། ཏེ་དེ་ལས་འབདན་ཨ་ནི་ཕྱག་དམ་གནང་ཐངས་ཡང་ཏེ་ཨ་ནི་ཏེ་ཁོ་ར་གི་བློནམ་བཟོ་འབད་ཞིནམ་ལས་ཨ་ནི་སྦེ་འབདཝ། ཏེ་དེ་ལས་ར་ཏེ་དེ་ལས་ཨིན་ན་བླམ་སློབ་དཔོན་དཔོན་ཁག་དཔོན་སློབ་དེ་ལས་མར་སྤྱི་དམངས་མི་སེར་ཚུ་གིས་ག་ར་མ་ཚངམ་ཚངམ་སྦེ་ཕྱག་མཐིལ་འདི་སྦེ་ཕུལ་ནུག། འདི་ཡང་མ་བཏུབ་བཏུབ་སྦེ་ཏེ་ཀློཌ་ཝའིཊ་གིས་བྲིས་གནང་ནུག་ཟེར། དང་པ་ར་འདི་ཨིན་མས། འདི་གི་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་གིས་འདི་ཐོག་ལས་ར་གསུངས་ནུག། ཏེ་ད་ཨ་ནི་འདི་དུས་ཆེན་འདི་རྗེས་དྲན་གྱི་དོན་དག་ལས་ཏེ་དེ་ལས་རྟེན་འབྲེལ་བརྩི་ནི་གི་དོན་དག་ལས་དང་པ་ར་རྟགས་མ་ཅིག་བཟོ་གནང་དགོ་པས་ཟེར་ཁོ་ར་བཀའ་གནང་ནུག། བཀའ་གནང་མི་ཤེས་ཕྱི་གླིངཔ་ཚུ་གིས་དེ་སྦེ་བཏུབ་པས་ཟེར་ཁ་སླབ་སྦེ་ཁོང་གིས་ཁ་བཟེད་ཅི་ནུག་ལགས། ཁ་བཟེདཔ་ཅིག་ཏེ་དེ་ལས་ཁོང་ཡང་ཤུལ་ལས་ཝའི་ཨ་ནི་འདི་སྒང་རྒྱལཔོ་500ཡོད་རྒྱ་གར་གྱི་ཁ་ལུ་ལགས། ཨ་ནི་ཚུ་གིས་མི་ཆོག་ཟེར་ཡོདཔ་མས་ལགས། ཏེ་དེ་ཨ་ནི་སྦེ་ཨིན་མས་ཟེར་ཁོ་གིས་འབད་ཞིནམ་ལས་ཏེ་ཕྱི་གླིངཔ་གཞུང་གིས་སྦེ་ཕར་ལོན་ཌོན་ལུ་འབད་ནུག་ལགས། སྤྱིར་བཏང་ལས་ང་བཅས་ཁྲིམས་ནང་འཁྲིལ་ཏེ་རྒྱལཔོ་500གིས་དེ་སྦེ་འབད་ཐབས་མི་ཆོག་པས། རྟགས་མ་འདི་བཏང་ཐབས་མ་རྟགས་མ་འདི་གནང་ཐབས་མི་ཆོག་པས། འབྲུག་རྒྱལཔོ་གིས་འདི་ག་དེ་སྦེ་ཨིན་ན་ཟེརཝ་ད་ཕྱི་གླིང་པའི་རྟེན་འབྲེལ་བཟང་མི་གི་འདི་ལགས། གོང་ས་ཨོ་རྒྱན་དབང་ཕྱུག་གི་དགོངས་གཏེར་འདི་ལགས། ཏེ་ཐུགས་རྗེ་ལེགས་ཤོམ་སྦེ་གནང་འབད་ཞིནམ་མེན་པས། འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན། གནང་ཨ་ནི་རྟགས་མ་འདི་གནང་ཐབས་ཆོག་པས་ཟེར་སླབ་མི་འདི་ང་བཅས་རྒྱལ་ཁབ་རང་དབང་རང་བཙན་གྱི་སོ་ཝ་རིན་ཨིན་ཌི་པེན་ཌེནཊ་འདི་རྟགས་མཚན་འདི་དང་པ་ཨ་ནཱ་ལུ་ཏེ་མ་འགྲིག་པའི་གི་རྟེན་འབྲེལ་གྱི་སྦེ་བརྩི་ནུག་ཟེར་ཞུ་ཡི་ལགས། ཏེ་དེ་ལས་གསུང་གྲོས་གནང་ནི་བར་ན་དུས་ཚོད་ཅིག་འགོར་ནུག། ཏེ་དེ་གི་ལས་སྤྱི་ལོ་1910ལུ་ཏེ་བེ་ལི་ཀར་ནལ་བེ་ལི་ལུ་དང་པ་ར་རྟགས་མ་འདི་ཨ་ནི་གནང་ནུག། ཁོང་ལྔ་ལུ་གནང་ནི་གི་ཐུགས་བཞེད་ཅིག་ཨིན་མས། ཏེ་རྟེན་འབྲེལ་དང་པ་འདི་ཨ་ནི་ཟེར་ཞུ་ནི་སྦེ། ཨ་ནི་ཤུལ་ལས་ཨ་ཙི་མ་བརྩི་བས་ལགས། མ་བརྩི་བས་འབད་ཞིནམ་ལས་ཏེ་ཡོདཔ་ཅིག་65སྐོར་ཅིག་ལས་འོང་ནི་མས། ཏེ་འབྲུག་རྒྱལ་གསུམ་པ་གིས་འདི་མི་བཏུབ་པས། ཏེ་ང་བཅས་ཀྱི་དབང་ཕྱུག་རྗེས་དྲན་གྱི་དོན་དག་ལས་ཏེ་རྟེན་འབྲེལ་ཅིག་བརྩི་དགོ་པས་ཟེར་འབད་ཞིནམ་ལས་རྫོང་ཁག་ནང་ན་ལུ་རྒྱལ་དར་འཕྱར། རྒྱལ་པོའི་བརྟན་བཞུགས་ཕུལ། ཏེ་ཁོང་རྒྱ་རས་བྲིས་འབད་ཞིནམ་ལས་དེ་སྦེ་རྟེན་འབྲེལ་བརྩི་ནུག། ཏེ་འདི་ང་འདི་སྒང་ལས་ང་སྒོ་ཁ་ལུ་ལྷོད་ཅི། སྤྱི་ལོ་1970ལུ་དྲག་ཤོས་ཤིང་ཁ་བླམ་ཞབས་ཀྱིས་གླིང་ག་ནང་འབོ་འབད་ཞིནམ་ལས་ད་དེ་སྦེ་རྩ་ལས་མི་བཏུབ་པས། ཏེ་ད་དུས་ཅི་ལས་རྒྱལ་དབང་དུས་ཆེན་འདི་མི་སེར་གྱིས་ཤེསཔ་སྦེ་གནམ་མེད་ས་མེད་ཏེ་གནམ་མེད་ས་མེད་སྦོམ་སྦེ་རྟེན་འབྲེལ་བརྩི་དགོ་པས་ཟེར། ཨ་ནི་གི་རྟེན་འབྲེལ་ཡང་ཏེ་གོང་ས་མ་དེ་ལས་ང་བཅས་མི་དབང་འབྲུག་རྒྱལ་བཞི་པ་དེ་སྒང་གསལ་སྦེ་ཞུ་ཡི། ཨ་ནི་གསལ་གྱིས་འབད་ཞིནམ་ལས་རྟེན་འབྲེལ་བརྩི་དགོ་ཟེར། ཏེ་ནཱ་ལྕང་མི་གླིང་མི་ཐང་ཨ་ནི་ནང་ལུ་ཨིན་ཡང་ཧེ་མ་རྗེ་གཅིག་གིས་བཀའ་གནང་གནངམ་ཅིག་ཡོད་པས། ད་ལྕང་གླིང་མི་ཐང་གི་ནང་གི་ལུང་བསྟན་འདི་ལགས། ཨ་ནི་བཟུམ་སྦེ་དེའི་ཤུལ་ལས་ཏེ་ཞབས་ཀྱིས་ཏེ་རྒྱལ་དབང་དུས་ཆེན་གྱི་འདི་ཏེ་ཞིང་ཕེབས་པའི་བཀའ་གནང་། ཏེ་དྲག་ཤོས་ཤིང་ཁ་བླ་མ་གིས་ལེགས་སྦྱར་གནང་། ཏེ་ཨ་ནཱ་ལུ་ཏེ་དང་པ་ར་ཏེ་དབང་ཆེན་ཏི་སུ་ནང་འཁོད་དམག་མི་རིགས་དྲུག་གིས་སྦེ་དབང་ཆེན་ཏི་སུ་ཕུལ། ཏེ་དེ་ལས་ཡུམ་ཚུ་འབོ་འབད་ཞིནམ་ལས་ཏེ་རྟེན་འབྲེལ་ཏེ་ངོ་མ་འདི་ཨ་ནཱ་ལས་བརྩི་ཡི་ཞུ་ནི། དེ་ལས་འདི་བ་ཐེབས་པའི་སྦོམ་འདི་རྒྱལ་དབང་རྒྱལ་ཡོངས་ཀྱི་དོན་དག་ལས་སྦེ་ཏེ་གནམ་ལོ་སྤྱི་ལོ་གཅིག་སྟོང་མ་པ་ཨིན་ནི་འདི་འབྲུག་རྒྱལ་བཞི་པ་གིས་བརྩི་གནང་ཡི། ཏེ་རྟགས་མ་འདི་73ལུ་ཏེ་སློབ་དཔོན་ཟླ་གོ་དང་ཨ་ནི་ནང་ལུ་གནང་ཡི། གོང་ས་ཨོ་རྒྱན་དབང་ཕྱུག་གིས་མཛད་མི་འདི་གནང་ཡི། ཏེ་ཤུལ་ལས་ངོ་མ་འདི་སྦོམ་སྦེ་ཏེ་མ་བཏུབ་བཏུབ་སྦེ་ཕར་བཀྲ་ཤིས་གཡང་རྩེ་ལུ་76ལུ་འབད་ཡི། ཨ་ནི་ནང་ལུ་བདག་འཛིན་འབད་མི་དྲག་ཤོས་དབང་ཆེན་དྲག་ཤོས་བླམ་གསང་སྔགས་ང་ཡོད་ལགས། ཏེ་དེ་ལས་འབདན་ཏེ་བཀའ་རྒྱ་གསུམ་བཞི་ཅིག་ཡོད། ཏེ་དང་པ་ར་ག་དེ་སྨོ་ཟེར་བ་ཅིན་དུས་ཚོད་གྲུབ་པའི་ལུགས་སུ་ཉག་གཅིག་ཟེར། ཏེ་དེ་ལས་འདི་ནང་ལུ་མི་སེར་ཚུ་ ཨ་ནི་གནམ་མེད་ས་མེད་ངལ་རངས་ཅིག་དགོ་པ། དཔའ་ཉམས་ཅིག་དགོ་པ། ཏེ་ད་ལས་གུ་རུ་ནང་འཁོད་གྲུ་རུ་ཅན་མི་གུ་ནང་འཁོད་ཧེ་མ་མཐོང་མ་མྱོང་། ཨ་ནི་ཚུ་ག་ར་ས་གོ་ནང་ལས་ཨ་ནི་སྦེ་འབད། ཞབས་ཁྲ་ནང་འཁོད་འབྲུག་པའི་གི་ཞབས་ཁྲ་ཉག་ཅིག་འབྲུག་པའི་གི་རྩེདམོ་ཉག་ཅིག་ཨ་ནི་སྦེ་འབད་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རྒྱལ་ཡོངས་དུས་ཆེན་ག་དེ་སྦེ་འགོ་བཙུགས་གནང་ཡི་ག་ཏེ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་འབད་བའི་སྒང་ལས་ང་བཅས་ར་གི་ད་རྒྱལ་ཡོངས་དུས་ཆེན་འདི་ཐེངས་117པ་ང་བཅས་ཀྱིས་བརྩི་སྲུང་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཧེ་མ་དང་ད་རིས་ཀྱི་བར་ན་ལུ་ད་ང་བཅས་ར་རྒྱལ་ཡོངས་དུས་ཆེན་འདི་ད་བརྩི་སྲུང་ཞུ་བའི་གི་ནམ་དུས་ལུ་ད་འགྱུར་བ་དང་ཁྱད་པར་འདི་ཚུ་ག་ཅི་ར་འོང་ནུག་ག་ཟེར་མི་ཅིག་ལགས། རྒྱལ་ཡོངས་དུས་ཆེན་གྱི་ནང་ལུ་ཏེ་དམིགས་ཡུལ་སོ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 ་འདུག། ད་ད་རེས་ཞུ་མི་ཚུགས་པས། ཏེ་དེ་སྦེ་མདོར་བསྡུས་སྦེ་ཅིག་ཞུ་བ་ཅིན་འབྲུག་གི་བཞི་པ་གིས་ཕར་བཀྲ་ཤིས་གཡང་རྩེ་ལས་འགོ་བཙུགསཔ་ད་གོང་འཕེལ་གྱི་ཨིན་ལགས། རྒྱལ་ཡོངས་དུས་ཆེན་ག་ཏེ་བརྩི་ས་རུང་ག་རི་ལམ་ལྷོད་པས་ལགས། འགྲུལ་འཁོར་གྱི་ལམ་ལྷོད་པས། རྟེན་འབྲེལ་བརྩི་བས། འདི་གི་རྟིང་བདའ་འདི་ང་བཅས་འབྲུག་པའི་གི་སྲིད་བྱུས་ནང་འཁོད་འདི་ག་གསུངས་པས་ལགས། རྒྱལ་ཡོངས་དུས་ཆེན་གྱི་སྐུ་དྲིན་ལས་འབད་ཞིནམ་ལས་རྫོང་ཁག་20ནང་ལུ་ག་ར་ག་རི་འགྲུལ་འཁོར་གྱི་ལམ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། འདི་གི་རྟིང་བདའ་འདི་ང་བཅས་ག་ར་འབྲུགཔ་ཚུ་ལུ་ཏེ་རང་རང་སོའི་ལམ་ལུགས་དང་དཔའ་ཉམས་འདི་འདི་གུ་བཀོད་ཅི་ཟེར་ཞུ་ནི་སྦེ། གསུམ་པ་འདི་དེ་སྒང་ལས་ར་ཏེ་གོང་འཕེལ་གནམ་མེད་ས་མེད་འགྱོ་འབད་ཞིནམ་ལས་ཏེ་ད་རེས་ནངས་པ་ཅིག་མ་འདྲཝ་འདི་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ཧེ་མ་བཀྲ་ཤིས་གཡང་རྩེ་ལུ་བརྩིཝ་ད་མི་སེར་འདི་གནམ་མེད་ས་མེད་ཉམ་ཆུང་ཨིན་ལགས། རྐངམ་རྐངམ་བཙུགས་ནི་ལྷམ་བཙུགས་ནི་མེད་ལགས། སྒོ་ནང་འཁོད་ར་དུ་ར་དུ་ར་དུ་མེན་མས། མང་སུ་ཅིག་ཨ་ནི་སྦེ་གྱོན་ཏེ། ད་རེས་ནངས་པ་འབདཝ་ད་ཁྲ་ལམ་ལམ་སྦེ་ང་བཅས་འབྲུག་པའི་གི་ནང་ལས་ཨིན་ཡང་ང་བཅས་ཞབས་དྲུང་ངག་དབང་རྣམ་རྒྱལ་གསུངས་གསུངསམ་ཨིན། འབྲུག་པའི་གི་འདི་ང་བཅས་ག་ར་ཨ་ནི་པེ་ཊརན་ཚུ་ཡོད་སྨོ་ལགས། ཨ་ནི་ཚུ་ཏེ་རིག་པ་ཟེར་སླབ་མི་ཨ་ནི་ཚུ་འདི་གཞན་མི་གིས་འབད་བ་ཅིན་ནང་ན་ལས་ང་བཅས་ཀྱིས་འབད་བ་ཅིན་རི་མོ་ཕྱི་ཁ་ཨིན་ཟེར་ཞབས་དྲུང་གིས་དེ་སྦེ་གསུངས་ནུག། དཔེ་ཆ་ནང་ལས་འདི་མི་ཐོན་པའི་ཞལ་བཞིན་ཅིག་ཨིན་མས་ལགས། ད་ཨ་ནི་འབདཝ་ད་རེས་ནངས་པ་ཁྲ་ལམ་ལམ་སྦེ་ཐོན་ཡི་ལགས། ཏེ་འདི་གི་ཐད་ལས་མ་འདྲཝ་ཅིག་འདི་ཏེ་མི་དབང་འབྲུག་རྒྱལ་ལྔ་པ་གི་ཁོ་ར་གི་ཐུགས་ཀྱི་དགོངས་གཏེར་ར་ལྟར་དུ་ཏེ་སྒོ་ཟོག་གནང་ནི་གི་འདི་ཨ་ནི་འདི་གིས་མ་འཇམ་ཨ་ནེམ་ཅིག་ཨིན་ལགས། ཏེ་འདི་གི་རྟིང་བདའ་འདི་ཏེ་གསུང་ནི་འདི་ཧེ་མ་འབྲུག་རྒྱལ་བཞི་པ་གིས་གསུངས་ཡི། ག་ར་གཞུང་ཟེར་སླབ་ནི་མེད། མི་སེར་ཟེར་སླབ་ནི་མེད། ག་ར་མཉམ་ཞུགས་ཅིག་གིས་འབད་རུང་ཝའི་དུས་ཅི་རྒྱལ་ཡོངས་དུས་ཆེན་ནང་ལུ་ཏེ་དང་པ་ར་སྒོ་ཟོག་ག་གིས་ཐོབ་འོང་ཟེར། གཉིས་པ་འདི་རྟགས་མ་ག་གིས་ཐོབ་ནི་སྨོ་གོ་ཟེར། གསུམ་པ་འདི་སྲིད་བྱུས་ག་དེ་སྦེ་ཨིན་ན་ཟེར་མི་འདི་ཏེ་གཞུང་ར་འབད་རུང་ར་དཔའ་ཉམས་འདི་སྲིད་བྱུས་ཀྱི་ལམ་ལུགས། ཏེ་མི་སེར་འབད་རུང་ར་ངལ་རངས་བཅུག་ནི་གི་ཨ་ནི་སྦེ་ཨིན། ཏེ་ཨ་ནི་སྦེ་ཞིནམ་ལས་ཏེ་མི་དབང་འབྲུག་རྒྱལ་ལྔ་པ་ཁྲི་ཐོག་ཁར་བྱོན་ཞིནམ་ལས་སྲིད་བྱུས་མ་འདྲཝ་འདྲཝ་སྦེ་ང་བཅས་རྒྱལ་ཁབ་ནང་ལུ་ང་བཅས་ནཱ་རྐྱངམ་ཅིག་མེན། འཛམ་བུ་གླིང་ནང་ཡིད་ཆེས་མི་གི་རྒྱལ་ཁབ་སྲུང་བརྩི་ཚུ་ཨ་ནི་གནང་མི་འདི་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རྒྱལ་ཡོངས་དུས་ཆེན་འདི་ང་བཅས་ར་གིས་ད་བརྩི་སྲུང་ཞུ་དགོཔ་འདི་ད་ཁག་ཆེ་ཅིག་ག་དེམ་ཅིག་ཡོདཔ་ཨིན་ན་ཟེར་མི་ཅིག་ལགས། ཡང་ཅིན་ང་བཅས་ར་གི་ད་ཐུན་མོང་མ་ཡིན་པའི་གི་ང་བཅས་ར་གི་ལམ་སྲོལ་ད་འདི་ཚུ་ཏེ་ང་བཅས་ཀྱིས་བདག་འཛིན་འཐབ་པ་གིས་མ་ཚད་པར་ད་འདི་ང་བཅས་ར་གིས་བརྩི་སྲུང་ཞུ་དགོ་མི་གི་ད་ཁག་ཆེ་ཤོས་ཅིག་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། དང་པ་ར་ཞུ་བ་ཅིན་ད་ཆོས་དང་མཐུན་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཆོས་དང་མཐུན་ད་ཡང་མ་པ་ཏེ་ང་གིས་གཞན་ཁ་ལས་སླབ་ཅི། སངས་རྒྱས་བཅོམ་ལྡན་འདས་ཡང་ཏེ་མྱ་ངན་ལས་འདསཔ་ད་ཏེ་ཀུན་དགའ་བོ་གིས་པུས་མོ་ས་ལ་བཙུགས་ལག་པ་ཐལ་མོ་སྦྱར་འབདཝ་ད་ཁྱོད་ཀྱིས་རྗེས་དྲན་གྱི་ག་ཅི་མཛད་དགོ་གོ་ཟེར་བ་ཅིན་དུས་ཆེན་ཚུ་ནང་ལུ་ཁོ་ར་དུས་ཆེན་ཨ་ནི་གནང་དགོཔ་སྦེ་ཨིན། ཨ་ནི་བཟུམ་སྦེ་ང་བཅས་ནཱ་ཆོས་དང་མཐུན་ཏེ་ར་ཨིན་ཟེར་ཞུ་ནི་སྦེ། གཉིས་པ་འདི་ང་བཅས་ཀྱི་ལམ་ལུགས་འདི་ཏེ་འདི་ཨ་ནི་ཅིག་ཁར་ལུ་ང་བཅས་ཀྱིས་སླབ་ནི་ཡང་ཡོད། ཏེ་ཁ་གིས་འགོ་བཙུགསཔ་ད་ར་ཨ་ནི་སྦེ་སླབ་ནི། སྔར་བཞིན་གྱི་ཚུ་ག་ར་གོངམ་ཚུ་ལུ་ཕྱོགས་ལས་ནང་ལས་དེ་སྦེ་ཧེ་མ་ལས་ཁོང་ལུ་གུས་བཏུད་ཕུལ་ནི་གི་འདི་ལགས། གཉིས་པ་འདི་རྗེས་དྲན་གནང་ནི་གི་འདི་ལགས། གསུམ་པ་འདི་ཨ་ནི་སྤྱིར་བཏང་གི་མི་སེར་ལུ་གནམ་མེད་ས་མེད་ངལ་རངས་བཅུག་ནི་གི་ལགས། ཏེ་དེ་ལས་འབདན་ཁོ་ར་གི་དཔའ་ཉམས་བསྐྱེད་ནི་གི་དོན་དག་ལས་ཨིན་ཟེར་ཞུ་ནི་སྦེ། ཏེ་དོན་ཚན་ཆེ་གཞན་མི་འདི་ཏེ་རྒྱལ་ཡོངས་དུས་ཆེན་ནང་གི་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ཁག་སོ་སོ་ཡོད། དང་པ་འདི་གོང་འཕེལ་ནང་ལས་ཨིན། གཉིས་པ་འདི་ང་བཅས་ལམ་སྲོལ་འདི་ཨིན་ལགས། གསུམ་པ་འདི་ཁ་སྐད་ཀྱི་དོན་དག་ལས་ཨིན། བཞི་པ་འདི་ང་བཅས་རང་དབང་རང་བཙན་གྱི་དོན་དག་ལས་ཨིན། ལྔ་པ་འདི་ཏེ་རྒྱལ་ཁབ་ནང་ལུ་ག་ཏེ་ཨིན་ཏེ་ར་འབད་རུང་ང་བཅས་ཆབ་སྲིད་བདེ་ནི་འདི་ཨིན། ཏེ་མ་འདྲཝ་འཛམ་བུ་གླིང་ནང་ག་ཅི་ཡོད་གོ་ཟེར་བ་ཅིན་ཏེ་ང་བཅས་ནཱ་འདི་ག་ར་གཞན་གྱིས་འབད་བ་ཅིན་དམག་མི་རྐྱངམ་ཅིག་ར་ཨིན། ཏེ་དམག་མི་གི་དཀྲོག་མདའ་ནང་འཁོད་ཏེ་ང་བཅས་འདི་ཞི་བའི་ཐོག་ཁར་ཨིན། ཏེ་ཞི་བའི་ཐོག་ཁར་འབད་ཞིནམ་ལས་ཏེ་དེ་ཚུ་འདི་ཕུལ་འབད་ཞིནམ་ལས་ང་བཅས་འབྲུག་པའི་གི་ལམ་ལུགས་དང་ཆོས་དང་ལམ་ལུགས་མཐུན། དང་པ་གི་ང་བཅས་རྟེན་འབྲེལ་དང་རྩིས་མ་འོངས་པ་གི་ལུང་བསྟན་དང་འཁྲིལ་ཏེ་སྦེ་ཏེ་མཛད་མི་འདི་མ་འདྲཝ་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་ཆེ་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ད་ཨ་ནི་བཟུམ་མའི་གི་འཛམ་གླིང་རྒྱལ་ཁབ་གཞན་ནང་ཡང་ད་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུཝ་ཨིན་མས་ལགས། ཨིན་རུང་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རྒྱལ་ཡོངས་དུས་ཆེན་འདི་ད་དམིགས་བསལ་གྱིས་འདི་ནང་ལུ་བརྩི་སྲུང་ཞུ་བའི་གི་སྐབས་ལུ་པ་ནམ་བཀོད་དགོཔ་ཚུ་ད་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་པ་ཅིན་ལགས། ད་འདིའི་སྐོར་ལས་དུམ་གྲ་ཅིག་ཞུ་བ་ཅིན་གོང་སྤྱི་ལོ་1911་མ་21་དང་22ཀྱི་བར་ན་ལུ་ཨིན་མས། གོང་ས་ཨོ་རྒྱན་དབང་ཕྱུག་གིས་རྒྱ་གར་ལུ་བཀའ་ཤོག་ཅིག་གནང་ནུག་ལགས། རྒྱ་གར་གྱི་ཧེ་མ་ག་ཅི་ལོ་ཨ་ནི་ཕི་ལིབ་ཡོད་པས་ལགས། ཨ་ནཱ་ལུ་བཀའ་ཤོག་གནང་མི་འདི་ཨ་ནི་བཀའ་ཤོག་གི་ནང་ན་ལས་འགོ་ར་ཏེ་འགོ་བརྗོད་ཟེར་མེན། འགོ་བརྗོད་ཀྱི་འོག་ལས་ར་ག་ཅི་གསུངས་ནུག་གོ་ཟེར་བ་ཅིན་ད་ལྟོ་ཚུན་ཚོད་བར་ན་འབྲུག་ནང་ལུ་ནང་པ་ནང་འཁྲུག་ཐོན། དམག་ཐོན། ནང་འཁྲུག་ཐོན། ཕྱི་ཁ་གི་དམག་རྐྱབ། ཏེ་དེ་ལས་ང་མུ་གེ་ཐོན། ཨ་ནི་སྦེ་འབད་མི་འདི་གིས་ང་བཅས་གོང་འཕེལ་ནང་ལུ་འབད་མ་ཚུགས་ཟེར། ད་རྒྱལ་ཁབ་ནང་ན་ལུ་ཞི་མཐུན་དང་བདེ་བ་དང་ཨ་ནི་སྦེ་ཡོད་ཟེར། དུས་ཆེན་འདི་དང་པ་ར་ཏེ་རྟེན་འབྲེལ་འདི་འདི་གིས་ཨིན་ཟེར་ཞུ་ནི་ཨིན། ཏེ་འདི་བཟུམ་སྦེ་འབྲུག་རྒྱལ་བཞི་པ་གིས་མི་དབང་འབྲུག་རྒྱལ་བཞི་པ་གིས་ཨ་རྟག་ར་གསུང་ནི་ཡོད། འགོ་བཙུགསཔ་ད་ག་ཏེ་ར་འབད་རུང་ར་རྒྱལ་ཁབ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་མ་བྱོན་མི་ཧེ་མ་ནང་འཁྲུག་ཐོན། ཏེ་དེ་ལས་ནང་འཁྲུག་ཐོན། མུ་གེ་ཐོན། ནད་ཐོན། ཨ་ནི་སྦེ་ཨིན་ཟེར། ཏེ་ཨ་ནི་འདི་ག་ར་ཉམས་འབད་ཞིནམ་ལས་ཏེ་ང་བཅས་ག་ར་ལེགས་ཤོམ་འགྱོ་ནི་གི་རྟགས་མཚན་འདི་འདི་ཨིན་ཟེར་ཞུ་ནི་ཨིན། ཏེ་དེ་ལས་ང་བཅས་ཀྱི་རྩ་བ་ར་ང་བཅས་ཀྱི་ནང་ན་ལུ་རྒྱལ་ཡོངས་དུས་ཆེན་ན་ནིམ་ཅིག་ཁར་ལུ་མི་མང་ཤོས་ཅིག་རྫོང་ཁག་20། མི་ཆེ་བ་ཨ་རྒས་ཚུ་ཆུང་བ་མ་ཆེ་བ་དཔོན་ཚུ་ཆུང་བ་གཡོག་ཚུ་ཏེ་དེ་ལས་ག་ར་ཏེ་མི་ང་བཅས་གཅིག་མཐུན་སྦེ་མནོ་བསམ་འདི་འདི་ཉིནམ་ལུ་བཏང་པས་ལགས། ཨ་ནི་བཏང་མི་འདི་འབྲུག་མངའ་བདག་རྒྱལ་པོ་ལུ་བཀའ་དྲིན་ཆེ། འབྲུག་མངའ་བདག་རྒྱལ་པོ་གི་རྟེན་འབྲེལ་འདི་ང་བཅས་སྐུ་ཚེ་འདི་བརྟན་བཅུག། ཆབ་སྲིད་འདི་འཕེལ་བཅུག། དཔལ་ལྡན་འབྲུག་པའི་བསྟན་པ་དར་ཞིང་རྒྱས་བཅུག། སངས་རྒྱས་ཀྱི་བསྟན་པ་དར་ཞིང་རྒྱས་བཅུག་ཟེར་མི་འདི་ཨ་ནི་གི་གཞན་རྒྱལ་ཁབ་ནང་ཨ་ནེམ་ཅིག་ར་མེན། ང་བཅས་ནཱ་ཨ་ནི་འདི་མ་འདྲཝ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་མི་རྗེ་ཁྱོད་ར་ད་ང་བཅས་ར་རྒྱལཔོ་རིམ་བྱོན་གསུམ་གསུམ་གྱི་ད་འདི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ། ད་ང་བཅས་ར་འབྲུག་རྒྱལ་གསུམ་པ་གི་སྐབས་ཕྱག་ཞུ་ནི་གོ་སྐབས་ཐོབ། འབྲུག་རྒྱལ་བཞི་པ་གི་སྐབས་ཕྱག་ཞུ་ནི་གི་གོ་སྐབས་ཐོབ། དེ་གིས་མ་དོ་བར་འབྲུག་རྒྱལ་ཏེ་ང་བཅས་ར་ལྔ་པ་གི་སྐབས་ལུ་ཡང་ཕྱག་ཞུ་ནི་གི་གོ་སྐབས་ཐོབ་པའི་འབདཝ་ད་ལུ་ད་ལོག་སྟེ་ཚར་གཅིག་དེ་སྦེ་རྒྱབ་ལོག་གཟིགས་བལྟ་བའི་སྒང་ལས་ད་མི་རྗེ་ཁྱོད་ར་གིས་འདི་ནང་ལུ་ད་རྒྱལ་ཁབ་ལུ་ཤ་ཚ་ཧིང་ཚ་གི་སྒོ་ལས་ད་འདི་ནང་ལུ་ཕྱག་ཞུ་ཞུ་ཡི་གི་ད་འདི་ནང་ལུ་ད་ཨ་ནི་གྲུབ་འབྲས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ང་ར་ག་གནམ་མེད་ས་མེད་ཚགས་ཁར་ཚུད་མི་ཅིག་མེན། ཏེ་ཤེས་མི་ཡང་མེན། མཐོང་མི་ཡང་མེན། དེ་ར་འབད་རུང་གོངམ་བཟང་པོའི་མཚན་གྱིས་ཆ་འཇལ་བཏུབ་ཟེར་སླབ་ཨིན། ཏེ་ཨ་ནི་བཟུམ་སྦེ་ཏེ་རང་གི་ཚགས་ཁར་མ་ཚུད་དེ་ར་འབད་རུང་གོངམ་རིམ་བྱོན་ཚུ་ཏེ་ཕྱག་ཞུ་མི་འདི་ཡང་གཞིས་ཁ་ལས་མེན། ང་འབྲུག་རྒྱལ་གསུམ་པ་ནང་ལུ་གནམ་ལོ་70་ལུ་ཏེ་ང་ཆང་ཁ་པའི་གི་གྲངས་སུ་སྦེ་མ་བཙུན་མ་གི་གྲངས་སུ་ལུ་སྦེ་འབད་ཞིནམ་ལས་ཏེ་འབྲུག་རྒྱལ་བཞི་པ་ཚུན་ཚོད་བར་ན་ཧེ་མ་བཙུན་མ་གི་སྦེ་ཐོན། ཏེ་ཤུལ་ལས་བློན་པོ་སྦེ་དགོངསམ་ཞུ་ཞུཝ་ཨིན། ཨ་ནི་ནང་ལུ་ང་བཅས་ཀྱིས་ཏེ་ང་ཚགས་ཁར་ག་ནི་ཚུད་པ་ང་ལུ་དཔའ་ཉམས་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་ད་ང་མངའ་བདག་རྒྱལ་པོ་གིས་ཐུགས་བཞེད་གནང་མི་འདི་བཀའ་གནང་མི་འདི་ང་གིས་སྒྲུབ་ཅི་ཟེར་ནི། རི་ཅིག་འབད་རུང་གདོང་སྤེལ་དགོ། རྡོ་འབད་རུང་མུར་དགོ་ཟེར་མི་འདི་ང་གིས་རྒྱབ་བཤུད་མ་རྐྱབ། ང་གིས་ཚགས་ཁར་མ་ཚུད་ཟེར་མ་མནོ། རོགས་ཀྱིས་འབད་མི་མི་འབད་ལོ་འབད་འབད་ཟེར་ང་གིས་མ་མནོ། ཞབས་ཀྱིས་བཀའ་གནང་མི་འདི་མདུན་གྱི་བཙུགས་ཏེ་དཀོན་མཆོག་དཔང་ཚུ་བཙུགས། དམ་ཚིག་བསླུ་བ་མེད་པར་འབད། ཏེ་ཁོ་ར་བཀའ་རྒྱ་འདི་སྒྲུབ་མི་འདི་སྒྲུབ་ཅི་ཟེར། ཏེ་ང་གིས་ཏེ་ཁོ་ར་ཞལ་གྱིས་གསུངས་ཡི། མང་སུ་ཅིག་ནང་ཁྱོད་འབྲུག་རྒྱལ་ཁབ་ནང་ལུ་ཁོ་ར་གི་ཕྱག་འགན་གྱི་མཛད་མི་ཚུ་ནང་གྲངས་སུ་ང་ཡོད་ཟེར་གསུངས་ཡི། ཏེ་ཨ་ནི་སྦེ་ཏེ་འདི་ཏེ་ང་ལུ་ཏེ་དཔའ་ཉམས་ཡོད། དེ་གི་རྟིང་བདའ་དུ་ཏེ་ང་ར་ཚགས་ཁར་མ་ཚུད་དེ་ར་འབད་རུང་ར་ཏེ་རྩ་ཁྲིམས་ཅན་གྱི་ཏེ་ཁྲི་འཛིན་སྦེ་ང་བསྐོས་གནང་མི་འདི་ལུ་ཏེ་གནམ་མེད་ས་མེད་གོངམ་རིམ་བྱོན་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་ར་རྐྱངམ་ཅིག་གིས་མེན། བཀའ་དྲིན་ཆེ་ཟེར་ཞུ་མི་འདི་དཔེ་འབད་བ་ཅིན་དཔེ་བལྟ་དགོ་པ་ཅིན་འབྲུག་རྒྱལ་ཁབ་ནང་ལུ་རང་གི་ཚགས་ཁར་ཚུད་མི་ཚུ་དང་ཤེས་མི་ཤེས་རྩ་ལས་འབད་ནི་མི་འོང་། དམ་ཚིག་དཔང་བཙུགས་ཏེ་རང་གི་རྩ་འགེངས་པ་ཅིན་འབྲུག་མངའ་བདག་རྒྱལཔོ་ཚུ་ལུ་སྤྱན་གཉིས་མ་གཏོགས་ཅིག་ཐག་རིང་ས་ལས་སྤྱན་གྱིས་གཟིགས་མངོན་ཤེས་ཡོད། ཨ་ནི་འདི་གི་གུ་ག་ཏེ་ར་འབད་རུང་ར་ཨིན་ཏེ་ར་འབད་རུང་ར་ཁོང་གིས་མཁྱེན་རང་གིས་མཐོང་ཟེར་ཏེ་ག་ར་དེ་སྦེ་མཛད་གནང་ད་ཟེར། ང་གིས་དཔའ་ཉམས་ནི་མེན་པར་འདི་དཔེ་བཟུམ་ཅིག་ཨིན་མས་ཟེར་ཞུ་ནི་ཨིན། ད་མི་རྗེ་འདི་ནང་ལུ་ད་ད་ལྟོ་ནཱ་གསུངས་མི་འབདཝ་ད་ལུ་ད་འདི་ནང་ལུ་ད་ཕྱག་ལཱ་མཛད་པའི་གི་གྲུབ་འབྲས་ཚུ་གི་གྲས་ལས་ད་ཁག་ཆེ་ཤོས་ཅིག་འདི་ད་ད་རེས་རྩ་ཁྲིམས་ཆེན་མོ་ནང་ལུ་ད་བཅའ་མར་རྩ་ཁྲིམས་ཆེན་མོ་བཞེངས་ནི་གི་ནང་ལུ་ད་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ད་འདི་ནང་ལུ་ད་མི་རྗེ་ཁྱོད་ར་ལུ་དེ་འབད་རུང་གོ་སྐབས་ཅིག་འདི་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ། ཏེ་ང་བཅས་ར་རྩ་ཁྲིམས་ཆེན་མོ་འདི་ད་ཁྲིམས་ཚུ་གི་གྲས་ལས་ད་རེས་མར་སྦེ་ཏེ་བཞག་པ་ལས་བརྟེན་ཏེ་གིས་སྦེ་འདི་གནམ་མེད་ས་མེད་ཁག་ཆེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྩ་ཁྲིམས་ཆེན་མོ་འདི་བཞེངས་པའི་གི་སྐབས་ལུ་འདི་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཡི་ག་གདོང་ལེན་ག་དེ་སྦེ་བྱུང་ཡི་ག་ད་རེས་གྲུབ་འབྲས་ལུ་བལྟ་སྟེ་གིས་སྦེ་ཡིད་ཆེས་ངལ་རངས་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། དང་པ་ར་ང་གིས་ང་བཅས་ཀྱིས་ལགས། འདི་ང་རྐྱངམ་ཅིག་མེན། ང་བཅས་ཀྱིས་དང་པ་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་མ་འདྲཝ་ག་ཅི་ཡོད་མི་ཚུ་བལྟ་ཡི་ལགས། མཇལ་ཡི་ལགས། དཔེར་ན་ལྷོ་ཡི་ཆོས་འབྱུང་དང་ཨ་ནི་ཚུ་ག་ར་མཇལ་ཡི་ནམ་ད། ཨ་ནི་གོ་སྐབས་བཟང་པོ་ཅིག་འདི་ཨིན་མས། གཉིས་པ་འདི་འབྲུག་མངའ་བདག་རྒྱལ་པོ་གིས་གསུང་བཤད་ག་ཏེ་གནང་མི་ན་གསུང་བཤད་དང་བཀའ་ཤོག་ཅིག་ཡོད་མི་ཚུ་ག་ར་འདི་སྒང་ལུ་ང་བཅས་ཏེ་ག་ར་བདག་འཛིན་འབད་སྦེ་ཏེ་གཅིག་ཁར་སྦེ་སྟོན་མི་ཚུགས་མི་འདི་ཨ་ནཱ་ལུ་མཇལ་ཡི་ཟེར་ཞུ་ནི་སྦེ་ལགས། གསུམ་པ་འདི་ཁོ་ར་གསུང་མི་འདི་རང་དོན་མེན། མི་སེར་གྱི་དོན་དག་ལས་ཨིན། རང་གི་དོན་དག་ལས་མེན། མི་སེར་གྱི་མཐའ་དོན་གྱི་དོན་དག་ལས་ཨིན། མཐའ་དོན་ཟེར་མི་འདི་གནམ་མེད་ས་མེད་དོན་དག་སྦོམ་མཐོང་ཅི། ཏེ་ཨ་ནི་འབད་ཞིནམ་ལས་ཨ་ནི་སྦེ་ཁོ་ར་བཀའ་རྒྱ་གནང་མི་འདི་དེ་སྦེ་འབད་ཞུ་ནི་སྦེ། ཏེ་དེ་ལས་གཉིས་པ་འདི་ཏེ་དེ་ལས་འབྲུག་རྒྱལ་བཞི་པའི་ང་བཅས་ལུ་བཀའ་གནངམ་ད་ད་ལྟོ་གི་དོན་དག་ལས་མེན། མ་འོངས་པ་གི་དོན་དག་ལས་ཨིན་ཟེར། འདི་ང་བཅས་མནོ་བསམ་བཏང་དགོ་ཟེར་གསུངས་ཏེ། ཨ་ནི་ད་ལྟ་མ་འོངས་འདས་གསུམ་གྱི་དོན་དག་ལས་འབྲུག་རྒྱལ་གསུམ་པ་གིས་ག་དེ་སྦེ་བཀའ་གནངམ་སྨོ་ཟེར་བ་ཅིན་སྲིད་བྱུས་ག་ཅི་བརྩམས་ཏེ་ར་འབད་རུང་ར་བརྒྱ་ལས་50་50་སྦེ་འབད་དགོ་ཟེར། 50་འདི་ད་ལྟོ་གི་དོན་དག་ལས་འབད་དགོ། མི་ལུ་དུས་ཚོད་རེ་ཁོང་ལུ་ཏེ་རེ་བ་སྐོང་མ་ཚུགས་པ་ཅིན་སྲིད་བྱུས་ག་ཅི་བརྩམས་ཏེ་ར་དོན་དག་མེད་ལོ་ལགས། 50་ཐམ་པ་འདི་ལྟོ་ཟ་ནི་ཡོད་རུང་ཟ། འབད་ཚར་མི་ཚུ་རུང་ཚར་སྦེ་ཞིནམ་ལས་སོང་ཞིནམ་ལས་ད་རྫོགས་མི་ཟེར་མེན་པར་ད་ལུ་མ་འོངས་པ་ལུ་རེ་འདུན་བསྐྱེད་ནི་གི་དོན་དག་ལས་རེ་བ་བསྐྱེད་ནི་རེ་བ་སྐོང་ནི་གི་དོན་དག་ལས་དམིགས་ཡུལ་བསྐྱེད་ནི་དོན་ཨ་ནི་སྦེ་ཨིན་ཟེར། ཨ་ནི་བཟུམ་མའི་འབྲུག་རྒྱལ་བཞི་པ་གིས་ང་བཅས་ལུ་བཀའ་གནང་སྦེ་ཞིནམ་ལས་ཏེ་ད་ལྟོ་གི་གནད་དོན་ཅིག་མ་འོངས་པ་གི་ཅིག་ཆབ་སྲིད་ཀྱི་དོན་དག་རྩ་བ་ར་འབྲུག་རྒྱལ་ཁབ་འདི་ང་བཅས་རང་དབང་རང་བཙན་གྱི་དོན་དག་ལས་ད་དཔལ་ལྡན་འབྲུག་པའི་རྒྱལ་ཁབ་བརྟན་གཞི་གི་དོན་དག་དབང་ཤུགས་རྒྱུན་འཛིན་འདི་ཡུན་རིངམོ་གནས་བཅུག་ནི་གི་དོན་དག་ལས་མི་དབང་ལུ་ང་བཅས་མི་སེར་ལུ་གོང་འཕེལ་བཏང་ནི་གི་དོན་དག་ལས་སྦེ་ཨ་ནི་སྦེ་འབད་ཞིནམ་ལས་ཧེ་མ་ར་ནང་ན་ད་ཕྱོགས་ལུ་བལྟ། འདས་པ་ལུ་བལྟ། ད་ལྟོ་བ་ལུ་བལྟ། རྒྱལ་ཁབ་གཞན་ཁར་ག་དེ་སྦེ་ཡོད་ག་མེད་ག་ཟེར། འབྲུག་རྒྱལ་ཁབ་ཀྱི་ད་རུང་འདི་སྒང་ཞབས་སྐྱེལ་སོང་ཡི། འབྲུག་འཛམ་བུ་གླིང་གི་རྒྱལ་ཁབ་ནང་ལས་ག་ར་ཕར་དྲག་ཟེར་དེ་འཕྲོ་ལས་ང་བཅས་དཔེ་བལྟ་དགོ་མེད་ཟེར་གསུངས་ཡི་ལགས། དཔེ་བལྟ་ནི་མི་འོང་ཟེར། ཏེ་དེ་འབད་བ་ཅིན་རོགས་དང་རང་མ་འདྲཝ་ག་དེ་མི་ཐོན། ཅོག་འཐདཔ་ཡང་འོང་ཟེར། འབྲུག་རྒྱལ་ཁབ་ཆུང་ཀུ་ཅིག་འདི་གིས་མི་བཏུབ་ཟེར། ཨ་ནི་འབད་མི་འདི་གིས་ཏེ་རང་ལུ་ཕན་པ་ཅིན་ཕྱི་ཁ་ལས་ཚར་གཅིག་བལྟ་ཟེར། རང་ལུ་མ་གནོད་ནི་གི་ཤུལ་ལས་ཕྱི་འགྱུར་མ་འགྱོ་ནི་གི་དོན་ལས་བལྟ་ཟེར། ཨ་ནི་སྦེ་བཀའ་གནང་ཡི། ཨ་ནི་ང་བཅས་ཏེ་བརྒྱ་ལས་100་ཟེར་བ་ཅིན་དྲང་བདེན་ཞུ་ཡི། ཏེ་མི་ཏེ་ཤ་ཁྲག་ཕུང་པོའི་མི་ཅིག་ཨིན། འཛོལ་བ་འོང་། འཛོལ་བ་བླ་མའི་གསུང་ཡང་ཡོད། ཆད་པའི་ཟ་གི་ཆོས་ཡང་ཡོད། ང་བཅས་ཡང་དེ་སྦེ་ཨིན། དེ་ར་འབད་རུང་ང་བཅས་འཐུས་མི་39་གིས་གནམ་མེད་ས་མེད་རྩ་འགེངས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ཅིག་ཞུ་དགོ་པས་ལགས། ད་འགྱུར་ལྡོག་མེད་པའི་གན་རྒྱ་གི་སྐོར་ལས་ཅིག་ཏེ་ཞུ་གེ་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ར་སྤྱི་ལོ་1917་ནང་ལུ་ཏེ་ང་བཅས་ར་ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ཁྲི་མངའ་གསོལ་མཛད་པའི་གི་ནམ་དུས་ལུ་ད་ང་བཅས་ར་ཏེ་འགྱུར་ལྡོག་མེད་པའི་གི་གན་རྒྱ་འདི་ཚུ་ཡང་བཞེངས་ཏེ་གི་སྦེ་འབདཝ་ད་ལུ་འདི་ཚུ་ཡང་ཁག་ཆེ་ག་དེ་སྦེ་ཡོདཔ་ཨིན་ན། ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ང་བཅས་ཀྱིས་སྨོན་ལམ་རེ་བཏབ་འདི་ཚུ་མཇལ་བའི་གི་སྐབས་ལུ་ཏེ་ག་དེ་སྦེ་རེ་འབད་དགོ་ག་འདི་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། འདི་ནང་ལུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་འདི་ཚུ་ཅིག་གསུང་གནང་པ་ཅིན་ལགས། ད་ཨ་ཙི་ཙི་འདི་མ་པ་འདི་ཁྱོད་ཀྱིས་གསུང་གནང་མི་ནི་བཀའ་དྲིན་ཆེ། ད་ལྟོ་ཚུན་ཚོད་བར་ན་འདིའི་སྐོར་ལས་ང་ལུ་དྲི་བ་ར་མ་གནང་། ཏེ་འདི་ང་བཅས་རྩ་ཁྲིམས་བཞེངས་མི་སྒང་ལུ་སློབ་དཔོན་གཉིས་ཡང་ཞུ་ཡི། དེ་ག་ལུ་བློན་པོ་ཚུ་མ་ནི་ཚུ་ཡང་ཡོད། ཏེ་ང་བཅས་གནམ་མེད་ས་མེད་ཐུགས་བསམ་བཞེས་ཏེ་གནང་གནངམ་ཨིན། ཏེ་ད་ག་ར་ཞུ་བ་ཅིན་ཞུ་ཡང་མི་ཚར། ད་རེས་གན་རྒྱ་ཟེར་མི་འདི་ཁོང་གིས་འབད་བ་ཅིན་ཡི་གུ་འདི་ཚིག་སོ་སོ་སླབ་མས། གན་རྒྱ་འདི་རྒྱ་ཆེ་བའི་རྒྱ་ཟེར་བཀའ་རྒྱ་ཟེར་རྒྱ་བརྒྱད་ཡོད་པ་ལགས། སངས་རྒྱས་དང་ལགས། ཨ་ནི་གི་དོན་དག་ལས་གན་རྒྱ་ཟེར་ང་བཅས་དེ་སྦེ་ཨིན་ལགས། གན་ཟེར་མི་འདི་ཁག་གཉིས་ཡོད་པས་ལགས། ལྟག་ལས་ཞུ་མི་འདི་དང་འོག་ལས་འབད་དགོ་མི་གཉིས་འདི་འཁྲིལ་མི་གི་དོན་དག་ལས་ཚིག་འདི་གན་རྒྱ་ཟེར་བཞག་དགོ་མི་འདི་འདི་ཨིན། ཁོང་གིས་འདི་འཕྲི་སྣོན་ཅིག་འབད་ཟེར་སླབ་དེས་ལགས། དེ་ལས་གོང་ས་ཨོ་རྒྱན་དབང་ཕྱུག་ལུ་དཀོན་མཆོག་གསུམ་འདི་ནཱ་དཀོན་མཆོག་གསུམ་འདི་འཛོམས་པ་དཔང་ཟེར་སྦེ་མདུན་དུ་བཙུགས་གནང་འབད་ཞིནམ་ལས་ཏེ་ཕར་ཞབས་དྲུང་ངག་དབང་རྣམ་རྒྱལ་གདན་ས་ལུ་ཕར་ཏེ་མགོན་ཁང་ནང་ལུ་སྦེ་མཛད་གནང་འདུག། ཨ་ནཱ་ལུ་ག་ཅི་ཡོད་ས་འདི་ཨ་ནི་གན་རྒྱ་འདི་ཚིག་ཉུང་སུ་ཅིག་ཨིན་ཐུང་ཀུ་ཅིག་ཨིན། དེ་འབདཝ་ད་དོན་དག་སྦོམ་ཡོད་ལགས། ཡི་གུ་རྣམ་གཞག་ལས་འགོ་བཙུགས་ཏེ་གནམ་མེད་ས་མེད་དོན་དག་སྦོམ་འདུག། དེ་ར་འབད་རུང་ཏེ་ད་འདི་ར་ད་རིས་ཞུ་དགོཔ་མིན་འདུག། ཏེ་ཨ་ནི་གི་འདི་ཏེ་ཨ་ནི་ནང་ལུ་དང་པ་ར་ག་ཅི་མཛད་ནི་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་བར་ན་ཨ་ཙི་ཅིག་ཨ་ནི་རྒྱལཔོ་དང་སྡེ་པ་ཚུ་བསྐོ་བའི་སྐབས་ལུ་མ་འདྲཝ་ཐོན་མས་པ་ལགས། ཏེ་ཨ་ནི་མ་འདྲཝ་ནི་གི་དོན་དག་ལས་ང་བཅས་ཀྱིས་འདི་རྒྱལ་བརྒྱུད་ཀྱི་ཟེར། ཏེ་རྒྱལ་བརྒྱུད་ཀྱི་ཚུ་གིས་ཏེ་ང་བཅས་མི་སེར་ལུ་སྐྱིད་སྡུག་གཟིགས་ནི་གི་ཟེར། གསུམ་པ་ཐད་ཁར་ཡོདཔ་ད་གོང་ས་ཨོ་རྒྱན་དབང་ཕྱུག་ཁོ་ར་གི་བརྒྱུད་པ་གིས་འབད་ཞིནམ་ལས་ཏེ་ང་བཅས་ཀྱིས་ད་དམ་ཚིག་འདི་ཕར་འབད་དགོ་ཟེར་མི་གན་རྒྱ་ཚིག་ངོ་མ་འདི་ཨ་ནི་གསུམ་ཨིན་ལགས། ཨ་ནི་འབདཝ་ད་ཁྲིམས་ཀྱི་ཚིག་ཟིན་ཅིག་ནང་ལུ་འབདཝ་ད་Succession of Responsibilities སླབ་པའི་ཁྲིམས་ཚིག་སྦོམ་ཨིན། འདི་ག་ཅི་སྨོ་ཟེར་བ་ཅིན་སྔོན་གྱི་འབད་མི་འདི་ང་བཅས་ད་ལྟོ་ཏེ་ཕྱག་ཞུ་ར་ཞུ་དགོ་ལགས། གན་རྒྱ་ཟེར་མི་འདི་གན་རྒྱ་ང་བཅས་ཕ་མ་གིས་ཕུལ་བཞག་བཞགཔ་ཨིན། ང་བཅས་ད་ལྟོ་གི་དང་མ་འོངས་པ་གི་ཡང་དེ་སྦེ་འབད་དགོ་ཟེར་ཞུ་ནི་སྦེ་ཨིན། འདི་རྐྱངམ་ཅིག་མེན། ཏེ་ཨིན་ནི་འདི་ད་ཕྲང་སྟེ་སླབ་ཨིན། ཏེ་བཀའ་ཤག་མང་སུ་ཅིག་གནང་སྦེ་ཆ་མེད་འགྱོཝ་མས། ཁྲིམས་ཡང་མང་སུ་ཅིག་ཟེར་མས། པར་རིས་ཚུ་མེད་མི་ཨིན་མས། ཏེ་ག་ར་གིས་ཏེ་དེ་སྦེ་འགྱོཝ་མས། ཏེ་ཨ་ནི་འབད་ཞིནམ་ལས་ཏེ་མི་འགྱུར་བརྟན་པ་གི་དོན་དག་ལས་ཏེ་རྩ་ཁྲིམས་ཆེན་མོ་ནང་ལུ་རྩ་ཚན་ནང་ལུ་བཙུགས་ཅི་ཟེར་ཞུ་ནི་ཨིན་ལགས། བཙུགས་མི་འདི་དང་པ་གི་ནང་ལུ་ཨའི་གོང་ས་ཨོ་རྒྱན་དབང་ཕྱུག་ལུ་ང་བཅས་ཀྱིས་ཏེ་དེ་སྦེ་ཕམ་ཚུ་གིས་དེ་སྦེ་མཛད་ནུག། གཉིས་པ་འདི་ང་བཅས་འགན་ཁུར་དེ་སྦེ་གནང་ནུག། གསུམ་པ་འདི་ཁོང་གིས་ད་ལྟོ་ཚུན་ཚོད་བར་ན་ལུ་རྒྱལ་ཁབ་ནང་ལས་མ་བདེཝ་བདེཝ་ཚུ་ག་ར་རྒྱ་མི་གིས་མ་བོད་ལུ་བོད་ཀྱི་འོག་ལུ་མ་ཚུད། རྒྱ་གར་རྒྱ་གར་འོག་ལུ་མ་ཚུད། ང་བཅས་ནང་ན་ཡང་ཏེ་ཕི་ལིབ་ས་གིས་སླབ་སྟེ་འགྲུལ་ནི་བཞག་ནུག། ཀེབ་ཊེན་རེ་ནི་གིས། སྐབས་སྐབས་ར་ཁོང་སྡོད་པའི་སྐབས་ལུ་མ་འགྲིག་མི་ཅིག་མས། ཨ་ནི་འགྲུབ་ཚུགས་ཟེར་གཅིག་གིས་གཅིག་ཁ་བཏང་ཟེར། ཏེ་ཕྱི་ཏེ་དེ་ལས་ཏེ་ཨ་ནི་ཕྱི་ཁ་གི་འོང་པ་ཅིན་ག་ར་ཁོང་ག་ར་གཅིག་མཐུན་གྱིས་འབདཝ་མས་ཟེར་མི་འདི་དཔེ་གཞི་བཟང་པོ་ཅིག་ཨིན་མས། ཨ་ནི་གི་ཚིག་དང་རྣམ་གཞག་འདི་གན་རྒྱ་ནང་ལུ་ཡོད་མི་འདི་ང་བཅས་རྩ་ཁྲིམས་ནང་ལུ་བཙུགས་ཅི། ཏེ་རྩ་ཁྲིམས་ཏེ་ཡོདཔ་ཅིག་རྩ་ཁྲིམས་ནང་ལུ་དམིགས་ཡུལ་བཞི་ལྔ་ཡོད། ཨ་ནི་དང་སུ་གཅིག་འདི་འགྱུར་བ་མེད་མི་གི་གཅིག་འདི་ཨིན་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐོར་ལས་ད་ང་ཨིན་ན་ལས་མར་དྲི་བ་ནང་ལུ་ཏེ་མ་ཚུདཔ་རེ་ཡོད་པ་ཅིན་ད་ང་བཅས་ར་རྒྱལ་རབས་དང་འབྲེལ་བའི་གི་འདི་ནང་ལུ་ཁག་ཆེ་ཤོས་ཏེ་གསུང་ནི་རེ་ཡོད་པ་ཅིན་ད་མཇུག་ཅིག་ནང་ལུ་གོ་སྐབས་ཕུལ། དེ་དང་གཅིག་ཁར་ལུ་ཏེ་བཀྲ་ཤིས་ལེགས་སྨོན་གྱི་ཏེ་ཕུལ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་ང་གིས་ཨ་ཙི་ད་རིས་ཁ་ཡང་འགྱོ་སོང་ཡི། ཏེ་ད་ཨ་ནི་སྦེ་བཟོད་པ་བཞེས་གནང་ད་ཞུ་ཡི། ཏེ་མ་གི་ང་ར་གི་ནང་ལས་གསུང་མི་ང་གནམ་མེད་ས་མེད་མཁྱེན་ཞུ་ནི་མེད། ད་ལྟོ་ཚུན་ཚོད་བར་ན་ག་གིས་ཡང་ཤེས། མཁྱེན་མི་འདི་ང་གིས་ལོག་ལོག་ཞུ་དགོཔ་མིན་འདུག། མེད་ཤོས་ད་ང་ཡང་ལོ་རྒས་ཅི་ལོག་ལོག་ལོག་སླབ་མི་འདི་མེད་ཤོས་ཡི་ད་ཨིན། ཏེ་ཨ་ནི་བཟུམ་ཨིན། ཏེ་ཨ་ནི་ཏེ་ང་གིས་གནམ་མེད་ས་མེད་ཞུ་དགོཔ་མེད། ཞུ་དགོཔ་ཟེར་ད་འབད་རུང་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་མི་སེར་ཚུ་འབྲུག་པའི་མི་སེར་མ་འདྲཝ་ཡོད་ལགས། ཏེ་འབྲུག་པའི་མི་སེར་གྱིས་ཚུ་ག་ར་ལགཔ་གཉིས་ཐལ་མོ་སྦྱར། ཏེ་མིག་ཏོ་ལས་མིག་ཆུ་ཐོན། ཁ་གི་ནང་ལུ་ད་ལྟོ་ཚུན་ཚོད་མངའ་བདག་རྒྱལ་པོའི་རིམ་བྱོན་ཚུ་གི་སྐུ་དྲིན་ལས་ཨིན་ཟེར་གོང་ས་འཇིགས་མེད་རྣམ་རྒྱལ་ལས་འགོ་བཙུགས་ཏེ་ཏེ་ད་ཨ་ནི་སྦེ་ཕྱག་ཞུ་ནུག། ད་ལྟོ་ཡང་ཞུ་དེས། མ་འོངས་པ་གི་འདི་གི་ཞུ་ནི་གི་ཏེ་རེ་བ་སྨོན་ལམ་ཡོད་ཟེར་ཞུ་ནི་སྦེ། ཏེ་གཉིས་པ་ཐད་ཁར་ལྷོདཔ་ད་མངའ་བདག་རྒྱལཔོ་འདི་རིམ་བྱོན་ཚུ་ཁྲི་ཐོག་ཁར་བྱོན་མི་འདི་ལོ་ལས་ལོ་དེ་སྦེ་ཏེ་བྱོན་མི་སྐབས་ལུ་ཁོང་ར་སོ་སོ་གི་ཏེ་ཁོང་ར་གི་ཕྱག་ལཱ་མ་འདྲཝ་མ་འདྲཝ་ལེ་ཤ་ཅིག་ར་མཛད་དེ། ལྷག་པར་དུ་ད་རེས་མི་དབང་མངའ་བདག་རིན་པོ་ཆེ་གི་འདི་ཐུགས་བཞེད་དགོངས་པ་སྦོམ། ང་བཅས་ནཱ་ལས་ཧེ་མ་མནོ་བསམ་བཏང་མ་ཚུགས། ཏེ་ཁ་གིས་སླབ་མ་ཚུགས། ཏེ་ང་བཅས་ཀྱིས་ཚུ་ཡང་ད་ལྟོ་ཏེ་དེ་སྦེ་མཛད་ནི། ཨ་ནི་མཛད་རྣམ་ཚུ་ག་ར་ང་བཅས་ག་ར་ཏེ་ལེགས་ཤོམ་སྦེ་ཕྱག་ཞུ་འགྱོ་ནི་ཅིག། ཕྱག་ཞུ་འགྱོ་ནི་ཚུ་ད་ག་གིས་ར་ཏེ་དེ་སྦེ་འོང་ནི་འདི་མེན། དེ་འབདཝ་ལས་རང་གིས་གསུང་མི་འདི་བཀོད་སྒྲིག་མ་ཞུ་བར་ཏེ་རང་གིས་ཏེ་ད་ལྟོ་ཚུན་ཚོད་བར་ན་ཏེ་རང་གི་རྩ་བའི་བླ་མ་གསུངས་མི་རྩ་བའི་ཇི་ལྟར་བཀའ་སྩལ་པ་བདག་གིས་ཐམས་ཅད་སྒྲུབ་པར་བགྱི་ཟེར། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་མི་སེར་ཚུ་གིས་ཡང་ག་ག་མེན་ཏེ་ག་གིས་ར་ཏེ་སྒྲུབ་ནི་གི་རེ་བ་སྐོང་སྟེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རང་དབང་རང་བཙན་རོགས་ཀྱི་འོག་ལས་འཛུལ་ནི་མེད། ང་བཅས་ནང་འཁྲུག་འབད་ནི་མེད། དེ་ལས་རྩ་བའི་ཇི་ལྟར་བཀའ་སྩལ་པ་བདག་གིས་ཐམས་ཅད་སྒྲུབ་པར་བགྱི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་རྗེས་དྲན་གྱི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པའི་གི་ནང་ལུ་ཏེ་ཡབ་མེས་སྲས་གསུམ་ཏེ་སྐུ་ཚེ་ཆུ་ལས་རིང་མཛད་པ་དང་འཕྲིན་ལས་དར་ཞིང་རྒྱས་ཏེ་གི་སྦེ་གོང་ནས་གོང་དུ་འཕེལ་བཅུག་ཟེར་སྨོན་ཚིག་དང་འབྲེལ་ཏེ་གི་སྦེ་ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་རྡོ་ཆུ་ལ་ལུ་འགོ་འདྲེན་འཐབ་སྲོལ་ཡོད་པའི་ལོ་ལྟར་འབྲུག་དབང་རྒྱལ་ཚེས་བཅུ་དེ་སྤྱི་ཟླ་12པའི་སྤྱི་ཚེས་13་དྲོ་པ་ཆུ་ཚོད་8དང་སྐར་མ་30ལས་ཉིན་མ་ཆུ་ཚོད་2དང་སྐར་མ་30ཚུན་འགོ་འདྲེན་འཐབ་ནི་ཨིནམ་ད་ཉིནམ་དེ་ཁར་ཚེས་བཅུ་མཇལ་བར་བྱོན་འདོད་ཡོད་མི་ཚུ་གི་དོན་ལུ་དབྱངས་ཅན་ཕུག་སྣུམ་འཁོར་བཞག་སའི་ས་ཁོངས་ནང་ལས་དྲོ་པ་ཆུ་ཚོད་7ལས་9ཚུན་སྐྱེལ་འདྲེན་བཱསི་ཀྱི་ཞབས་ཏོག་སྟོང་པ་སྦེ་ཡོད་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་འདྲས་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་ད་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལྷག་སྦེ་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ཟེར་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལེན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000འདི་ཏེ་མཐུ་ཚ་གྱང་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་རིམ་མིང་གི་རེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེ་ཊ་ཡར་འདི་ར་ཆོག་རུང་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཨིན་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་མི་སེར་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791636དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་ Kuzuzangpo and welcome to the English service of the BBS News. I am Sherub Dorji. Let's take a look at our headlines for the day. His Majesty the King graces closing of second session of fourth Parliament. Irregularities rise by almost a billion ngultrum, according to latest audit report. And Gomtu's long-awaited town development plans remain stalled amid pending cement land lease issues. His Majesty the King graced the closing of the second session of the fourth Parliament today. During the closing ceremony, the National Assembly Speaker, the Prime Minister, the Opposition Leader and the National Council Chairperson commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ། Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility to realize His Majesty's vision of the Gelephu Mindfulness City. We must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད། The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚེ་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyalsups have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside the five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. At a press conference today, MPs defended their decision to prioritize discussions on the Parliamentary Entitlements Amendment Bill 2024 during this session. They addressed criticism circulating on social media, attributing the rising public discontent to misinformation and inadequate fact-checking. They also pointed out the finance minister's use of the term quota, which they say was misleading. They said that deliberations on the bill were intended to strengthening their capacity to effectively fulfill their parliamentary duties. ཏེ་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་དེ་ལོ་རྒྱུས་དེ་ཚུ་ཡང་ང་བཅས་ར་གིས། If we do not discuss the entitlements of members of parliament in the parliament, there is no other forum where this can be thoroughly discussed. This is not solely for the benefit of the current MPs, but is crucial for safeguarding and strengthening the future of our democracy. ཟེར་ཞུ་ནི་ལགས། ཏེ་དེ་ཚུ་ག་ར་ཁྲིམས་མཐུན་བཟོ་ནི་གི་དོན་ལས་རྐྱངམ་ཅིག་ཨིན། The Nitshu Sephu MP, who is the Legislative Committee's chairperson, also raised concerns regarding the office joining expenses allocated to the cabinet ministers in the country. He said that there is no established regulation specifying the amount members are entitled to upon assuming office, and added that the current allocations are excessive. ལྷན་རྒྱས་ཚུ་ལུ་བཟུམ་ཅིག་འབད་བ་ཅིན་ག་ཅི་བཞེས་ཏེ་གི་སྦེ། When the ministers assume office, they receive an office joining expense of 600,000 ngultrum, while the Prime Minister is allocated around 1.2 million ngultrum. However, there is no provision for such allowances in the pay structure reform or pay revision guidelines. This directive appears to have been issued solely by the Ministry of Finance. According to established rules, any such decisions must be discussed and approved by the members of parliament. It is not allowed to implement such measures without parliamentary consultation. ཏེ་གི་སྦེ་གཞན་ག་གིས་འབད་ཐབས་མི་ཆོག་ཟེར་མི་ཅིག། The Royal Audit Authority reported irregularities worth almost 4 billion ngultrum in the financial year 2023-2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched today. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, while more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pema Gatshel District Administration had the highest irregularities under the fraud and corruption category, with over 4.7 million ngultrum, making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu II hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yudon for BBS News. Over at Samdrup Jongkhar, cardamom has become a key source of income for the farmers of Tsosalu village. This year's farmers are able to sell cardamom for as high as 1,700 ngultrum per kilogram, a significant increase compared to last year's price of around 500 ngultrum. The rise in price is providing a boost to farmers' livelihood. 75-year-old Ngawang Gyaltsen has cultivated cardamom on more than an acre of his land. With price of cardamom soaring above 1,000 ngultrum, Ngawang is clearing bushes and weeds around his cardamom plants, determined to maximize his harvest. Villagers of Tsotsalu in Martsala Gewog started cultivating cardamom about 5 years ago, and with the rise in prices, it has become a profitable crop. Compared to other crops, cardamom is profitable. This year I produced about 80 kilograms of cardamom and earned around 150,000 ngultrum. I am expecting to earn even more next year. Cardamom is the only cash crop here. While my production was low this year, I'm hopeful for better yield and income next year. Cultivating cardamom is easier than other crops. Though production was less this year, I earned about 200,000 ngultrum. However, farmers say cardamom plants are dying during the winter months due to lack of rainfall. They say that the available drinking water is insufficient for irrigation. Sonam Zangpo has invested around 300,000 ngultrum to connect a water supply to his cardamom field. I bought water pipes from Pemathang and connected the system myself. Cardamom needs water and manure to thrive. Meanwhile, the Martsala Gewog administration has no plans to construct an irrigation channel for cardamom cultivation. The office assures that the existing drinking water supply will be maintained. ཁོང་ཚུ་གིས་ཐབས་ཤེས་གནས་སྐབས་བཏོན་ཏེ་གིས་ཁྱིམ་སྦོ་ལོགས་ཁར་ཨིན་པ་ཅིན། We don't have budget to construct irrigation channels. If the fields are near houses, we can supply water through pipes. But since most of the cardamom fields are in the forest, it requires significant resources. འགྲོ་སོང་མངམ་འགྱོཝ་མས་པ་ལགས། In Samdrup Jongkhar, cardamom is harvested between October and December. According to the Integrated Agriculture and Livestock Census of Bhutan 2023, the district produced 26 metric tons of cardamom. Villagers sell their cardamom to traders across the border as well as to the Food Corporation of Bhutan Limited. For Kinley Wangchuk in Samdrup Jongkhar, Deki Lhazom for BBS News. People of Pasafu Pedong Chiwog in Trashigang's Kangpor Gewog have been weaving bamboo products for their livelihood for decades. While traditional processing methods and raw material shortages have posed challenges, the installation of bamboo processing machines earlier this year has significantly benefited the people. The people are now requesting an additional machine to process smaller bamboo strips needed for weaving ponchos. People in the Chiwog weave various products, including ponchos and baskets of different sizes using cane, ringshu, and bamboo as raw materials. Ringshu, a bamboo species native to Bhutan, is a key raw material for those who weave bamboo products in Pasapu. These five bamboo processing machines installed earlier this year are used for cutting, splitting, slicing, knot removal, and smoothing. The machines have helped the people in producing bamboo products. These machines are helpful in multiple ways, such as making handles, cleaning bamboo knots, and smoothing bamboo for chairs and tables. They have been beneficial and will continue to be in the future. However, we are hoping for a machine to cut bamboo and cane into smaller strips for easy coloring and weaving. The machines assist with slicing and splitting bamboo and cane, but we have not sold any products made using them yet. So far, we have only sold items crafted manually. The machines mainly focus on bamboo products, but we currently have limited bamboo available. These machines will be valuable for the future generation. We have started planting more bamboo to prepare for this. Meanwhile, a district official said there are currently no plans to provide additional machines. However, they are monitoring the progress of the initiative. A bamboo canning enterprise group with 10 members was also formed to oversee the initiative this year. Members have been trained to operate the machinery and supply raw materials for weaving. To ensure sustainability, the group has raised a nursery and started planting ringshu and bamboo in their community forest and on government land. Over 2.9 million ngultrum was spent on procuring the machinery, building two structures and constructing a toilet. The project was funded by UNDP under the GEF Ecotourism Project in coordination with the district administration. For Sonam Dargay in Trashigang, this is Kinzang Lhaden, BBS News. The long-delayed plans to upgrade Gomtu town in Samtse remain in limbo. The town development works have yet to take shape due to unresolved land lease disputes involving the Penden Cement Authority and private individuals. The issue has stalled construction, contributed to a housing crunch, and hindered the town's development. Despite decades of discussions and proposals to transform Gomtu into a developed urban area, tangible progress has yet to materialize. Residents have expressed frustration over the lack of progress. टाउनको विषयमा भन्नुपर्दाखेरि town The only visible development in Gomtu town is the repainting of the buildings. Other than the connection of a road, there has not been much progress. The buildings are all the same, just with a fresh coat of paint. बिल्डिङहरू त्यही छ, कलर मात्रै गरेको छ। अब कोर्टमा कतिजनाले We have shared our concerns with several ministers who visited Gomtu town. They noted our problems and assured us they would address them, but nothing has changed. People who own land here have not been allowed to start construction, which has further delayed the town's development. जग्गा जमिन भएर किनेर बस्ने। पहिलाको The only new facility we have is a small waste collecting vehicle provided by PCAL. Other essential amenities that a small town needs are still missing. अहिलेसम्म अरू त केही छैन यहाँ। According to the Samtse District Administration, PCAL subleasing land in Gomtu town to private individuals is the main obstacle to development. The administration said that PCAL has subleased approximately 2.4 acres of its land in the main town area to 28 private individuals who have since constructed permanent structures. These buildings are built without conforming to Bhutanese traditional architectural standards. Additionally, their proximity to the border wall presents further complications for development. The district administration has expressed readiness to proceed with town planning if this issue is resolved. PCAL was supposed to submit a report detailing their approach to resolving the matter of leased land and existing buildings. However, the district administration has not received any report to date. Meanwhile, PCAL acknowledged the issue, adding that discussions with its board and the affected private individuals are ongoing. The company said it remains hopeful of resolving the issue by next year, although no definite timeline has been set. For Pasang Dorji in Samtse, this is Samten Dolkar, BBS News. Students with disabilities at the Draktsho Vocational Training Center have been facing significant hurdles in selling their handmade products, despite being equipped with vocational skills. To bridge this gap, the Youth Development Fund and ROKSU hosted a 5-day business acceleration workshop in Thimphu. The program, which ended yesterday, trained 25 students with special needs from the center's eastern branch in Trashigang by teaching them financial literacy and digital marketing skills. The Youth Development Fund, or YDF's Innovate Bhutan initiative, said that this training builds on the first workshop held in June. The workshop, funded by UNICEF, trained the participants in using online platforms and social media in marketing their products. In the context of Bhutan, the entrepreneurship ecosystem is evolving, and there are rooms for us to make it more inclusive, especially for an organization like Youth Development Fund, so that the ecosystem, you know, gives opportunity to youth with disabilities. ROKSU said that since its establishment in 2010, it has equipped many students with disabilities with vocational skills such as tailoring, weaving, and crafting. However, selling their products remains a major hurdle. ཏེ་ཁོང་ལུ་ཏེ་ང་བཅས་རང་གི་ཐུན་མོང་མ་ཡིན་པའི་བཟོ་རིག་གི་ལག་རྩལ་འདི་ཁོང་ལུ་སྤྲོད་དེ་ཞུ་ནི་སྦེ། ཏེ་ཨིན་དེ་འབད་རུང་ We have been training our students in vocational skills, but they struggle to find markets for their products. This 1-week workshop has shown them how and where to sell their products profitably using modern technology. ད་ཁོང་གིས་ད་ང་བཅས་དེང་སང་གི་འཕྲུལ་ཆས་ལས་བརྟེན་ཏེ་གིས་སྦེ་ཁོང་གིས་ཚོང་ག་དེ་སྦེ་བཙོང་། ཨོན་ལའིན་ནང་ལས་སྦེ་བཙོངམ་ད་ལུ། Online marketing simplifies our work and saves us money. As individuals with disabilities, traveling to set up a physical shop and paying rent is a challenge. With online platforms, we can sell our products from home. Among the 25 participants, three groups were selected and given seed money of 100,000 ngultrum for the winner and 50,000 each for the two runner-up teams. YDF explained that this funding serves as a foundation for students to develop their business ideas. ROKSU currently trains around 65 students, with 40 already skilled in various vocational trades. Singye Dema, BBS News. A reminder of the headlines. His Majesty the King graces closing of second session of fourth Parliament. Irregularities rise by almost a billion ngultrum according to latest audit report. And Gomtu's long-awaited town development plans remain stalled amid Penden Cement's land lease issues. Now, in weather forecast from the National Centre for Hydrology and Meteorology, the country will experience a mix of partly to mostly cloudy skies over the next 3 days. Keep an eye on the skies in the northern, western and central regions, where gusty winds are expected to make an appearance. Stay prepared and enjoy the changing weather. And that is all we have from the newsroom tonight. More updates are on our website, bbs.bt, and on our social media platforms. Stay safe, stay warm. See you next time. New rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Operates in each of the 20 dzongkhags, which is responsible for consultative decision-making at the dzongkhag level. Members include gups, hmangmis, and thromde ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision-making at the gewog level. Members are gups, hmangmis, and tshogpas. The gup and hmangmi elected directly by voters serve as chairperson and deputy chairperson. Number three, the Thromde Tshogdes in four thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the thromde level. These groups are made up of elected community members who meet to discuss and make decisions about local our community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or zomdus in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through EPEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 AM onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 PM on December 19, 2024 on BBS 2, has been rescheduled to 8:30 PM on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual three-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plant often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS2, has been rescheduled to 8:30 p.m. on the same day due to a scheduling conflict with weekday reality show on BBS2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English service of the BBS News. I am Sherub Dorji. Let's take a look at our headlines for the day. His Majesty the King graces closing of second session of fourth Parliament. Irregularities rise by almost a billion ngultrum according to latest audit report. And Gomtu's long-awaited town development plans remain stalled amid pending cement land lease issues. His Majesty the King graced the closing of the second session of the fourth Parliament today. During the closing ceremony, the National Assembly Speaker, the Prime Minister, the Opposition Leader and the National Council Chairperson commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ། Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility. To realize His Majesty's vision of the Gelephu Mindfulness City, we must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད། The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung Academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚེ་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyalsups have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. At a press conference today, MPs defended their decision to prioritize discussions on the Parliamentary Entitlements Amendment Bill 2024 during this session. They addressed criticism circulating on social media, attributing the rising public discontent to misinformation and inadequate fact-checking. They also pointed out the finance minister's use of the term quota, which they say was misleading. They said that deliberations on the bill were intended to strengthening their capacity to effectively fulfill their parliamentary duties. ཏེ་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་དེ་ལོ་རྒྱུས་དེ་ཚུ་ཡང་ང་བཅས་ར་གིས། If we do not discuss the entitlements of members of parliament in the parliament, there is no other forum where this can be thoroughly discussed. This is not solely for the benefit of the current MPs, but is crucial for safeguarding and strengthening the future of our democracy. ཟེར་ཞུ་ནི་ལགས། ཏེ་དེ་ཚུ་ག་ར་ཁྲིམས་མཐུན་བཟོ་ནི་གི་དོན་ལས་རྐྱངམ་ཅིག་ཨིན། The Nitshu Tsefu MP, who is the Legislative Committee's chairperson, also raised concerns regarding the office joining expenses allocated to the cabinet ministers in the country. He said that there is no established regulation specifying the amount members are entitled to upon assuming office, and added that the current allocations are excessive. ལྷན་རྒྱས་ཚུ་ལུ་བཟུམ་ཅིག་འབད་བ་ཅིན་ག་ཅི་བཞེས་ཏེ་གི་སྦེ། When the ministers assume office, they receive an office joining expense of 600,000 ngultrum, while the Prime Minister is allocated around 1.2 million ngultrum. However, there is no provision for such allowances in the pay structure reform or pay revision guidelines. This directive appears to have been issued solely by the Ministry of Finance. According to established rules, any such decisions must be discussed and approved by the members of Parliament. It is not allowed to implement such measures without parliamentary consultation. ཏེ་གི་སྦེ་གཞན་ག་གིས་འབད་ཐབས་མི་ཆོག་ཟེར་མི་ཅིག། The Royal Audit Authority reported irregularities worth almost 4 billion ngultrum in the financial year 2023-2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched today. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, while more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pema Gatshel District Administration had the highest irregularities under the fraud and corruption category, with over 4.7 million ngultrum, making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu II hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yudon for BBS News. Over at Samdrup Jongkhar, cardamom has become a key source of income for the farmers of Tshosalu village. This year's farmers are able to sell cardamom for as high as 1,700 ngultrum per kilogram, a significant increase compared to last year's price of around 500 ngultrum. The rise in price is providing a boost to farmers' livelihood. 75-year-old Ngawang Gyaltsen has cultivated cardamom on more than an acre of his land. With price of cardamom soaring above 1,000 ngultrum, Ngawang is clearing bushes and weeds around his cardamom plants, determined to maximize his harvest. Villagers of Tshosalu in Martshala Gewog started cultivating cardamom about 5 years ago, and with the rise in prices, it has become a profitable crop. Compared to other crops, cardamom is profitable. This year I produced about 80 kilograms of cardamom and earned around 150,000 ngultrum. I am expecting to earn even more next year. Cardamom is the only cash crop here. While my production was low this year, I'm hopeful for better yield and income next year. Cultivating cardamom is easier than other crops. Though production was less this year, I earned about 200,000 ngultrum. However, farmers say cardamom plants are dying during the winter months due to lack of rainfall. They say that the available drinking water is insufficient for irrigation. Sonam Zangpo has invested around 300,000 ngultrum to connect a water supply to his cardamom field. I bought water pipes from Pemathang and connected the system myself. Cardamom needs water and manure to thrive. Meanwhile, the Martshala Gewog administration has no plans to construct an irrigation channel for cardamom cultivation. The office assures that the existing drinking water supply will be maintained. We don't have budget to construct irrigation channels. If the fields are near houses, we can supply water through pipes. But since most of the cardamom fields are in the forest, it requires significant resources. In Samdrup Jongkhar, cardamom is harvested between October and December. According to the Integrated Agriculture and Livestock Census of Bhutan 2023, the district produced 26 metric tons of cardamom. Villagers sell their cardamom to traders across the border as well as to the Food Corporation of Bhutan Limited. For Kinley Wangchuk in Samdrup Jongkhar, Deki Lhazom for BBS News. People of Pasafu Pedong Chiwog in Trashigang's Kangpor Gewog have been weaving bamboo products for their livelihood for decades. While traditional processing methods and raw material shortages have posed challenges, the installation of bamboo processing machines earlier this year has significantly benefited the people. The people are now requesting an additional machine to process smaller bamboo strips needed for weaving ponchos. People in the Chiwog weave various products, including ponchos and baskets of different sizes using cane, ringshu, and bamboo as raw materials. Ringshu, a bamboo species native to Bhutan, is a key raw material for those who weave bamboo products in Pasapu. These five bamboo processing machines installed earlier this year are used for cutting, splitting, slicing, knot removal, and smoothing. The machines have helped the people in producing bamboo products. These machines are helpful in multiple ways, such as making handles, cleaning bamboo knots, and smoothing bamboo for chairs and tables. They have been beneficial and will continue to be in the future. However, we are hoping for a machine to cut bamboo and cane into smaller strips for easy coloring and weaving. The machines assist with slicing and splitting bamboo and cane, but we have not sold any products made using them yet. So far, we have only sold items crafted manually. The machines mainly focus on bamboo products, but we currently have limited bamboo available. These machines will be valuable for the future generation. We have started planting more bamboo to prepare for this. Meanwhile, a district official said there are currently no plans to provide additional machines. However, they are monitoring the progress of the initiative. A bamboo canning enterprise group with 10 members was also formed to oversee the initiative this year. Members have been trained to operate the machinery and supply raw materials for weaving. To ensure sustainability, the group has raised a nursery and started planting ringshu and bamboo in their community forest and on government land. Over 2.9 million ngultrum was spent on procuring the machinery, building two structures and constructing a toilet. The project was funded by UNDP under the GEF Ecotourism Project in coordination with the district administration. For Sonam Dargay in Trashigang, this is Kinzang Lhaden, BBS News. The long-delayed plans to upgrade Gomtu town in Samtse remain in limbo. The town development works have yet to take shape due to unresolved land lease disputes involving the Penden Cement Authority and private individuals. The issue has stalled construction, contributed to a housing crunch, and hindered the town's development. Despite decades of discussions and proposals to transform Gomtu into a developed urban area, tangible progress has yet to materialize. Residents have expressed frustration over the lack of progress. टाउनको विषयमा भन्नुपर्दाखेरि town The only visible development in Gomtu town is the repainting of the buildings. Other than the connection of a road, there has not been much progress. The buildings are all the same, just with a fresh coat of paint. बिल्डिङहरू त्यही छ, कलर मात्रै गरेको छ। अब कोर्टमा कतिजनाले We have shared our concerns with several ministers who visited Gomtu town. They noted our problems and assured us they would address them, but nothing has changed. People who own land here have not been allowed to start construction, which has further delayed the town's development. जग्गा जमिन भएर किनेर बस्ने। The only new facility we have is a small waste collecting vehicle provided by PCAL. Other essential amenities that a small town needs are still missing. अहिलेसम्म अरू त केही छैन यहाँ। According to the Samtse District Administration, PCAL subleasing land in Gomtu town to private individuals is the main obstacle to development. The administration said that PCAL has subleased approximately 2.4 acres of its land in the main town area to 28 private individuals who have since constructed permanent structures. These buildings are built without conforming to Bhutanese traditional architectural standards. Additionally, their proximity to the border wall presents further complications for development. The district administration has expressed readiness to proceed with town planning if this issue is resolved. PCAL was supposed to submit a report detailing their approach to resolving the matter of leased land and existing buildings. However, the district administration has not received any report to date. Meanwhile, PCAL acknowledged the issue, adding that discussions with its board and the affected private individuals are ongoing. The company said it remains hopeful of resolving the issue by next year, although no definite timeline has been set. For Pasang Dorji in Samtse, this is Samten Dolkar, BBS News. Students with disabilities at the Draktsho Vocational Training Center have been facing significant hurdles in selling their handmade products, despite being equipped with vocational skills. To bridge this gap, the Youth Development Fund and Draktsho hosted a 5-day business acceleration workshop in Thimphu. The program, which ended yesterday, trained 25 students with special needs from the center's eastern branch in Trashigang by teaching them financial literacy and digital marketing skills. The Youth Development Fund, or YDF's Innovate Bhutan initiative, said that this training builds on the first workshop held in June. The workshop, funded by UNICEF, trained the participants in using online platforms and social media in marketing their products. In the context of Bhutan, the entrepreneurship ecosystem is evolving, and there are rooms for us to make it more inclusive, especially for an organization like Youth Development Fund, so that the ecosystem, you know, gives opportunity to youth with disabilities. Draktsho said that since its establishment in 2010, it has equipped many students with disabilities with vocational skills such as tailoring, weaving, and crafting. However, selling their products remains a major hurdle. ཏེ་ཁོང་ལུ་ཏེ་ང་བཅས་རང་གི་ཐུན་མོང་མ་ཡིན་པའི་བཟོ་རིག་གི་ལག་རྩལ་དེ་ཁོང་ལུ་སྤྲོད་དེ་ཞུ་ནི་སྦེ། ཏེ་ཨིན་དེ་འབད་རུང་ We have been training our students in vocational skills, but they struggle to find markets for their products. This one-week workshop has shown them how and where to sell their products profitably using modern technology. ད་ཁོང་གིས་ད་ང་བཅས་དེང་སང་གི་འཕྲུལ་ཆས་ལས་བརྟེན་ཏེ་གིས་སྦེ་ཁོང་གིས་ཚོང་ག་དེ་སྦེ་བཙོང་། ཨོན་ལའིན་ནང་ལས་སྦེ་བཙོངམ་ད་ལུ་ Online marketing simplifies our work and saves us money. As individuals with disabilities, traveling to set up a physical shop and paying rent is a challenge. With online platforms, we can sell our products from home. Among the 25 participants, three groups were selected and given seed money of 100,000 ngultrum for the winner and 50,000 each for the two runner-up teams. YDF explained that this funding serves as a foundation for students to develop their business ideas. Draktsho currently trains around 65 students, with 40 already skilled in various vocational trades. Singye Dema, BBS News. A reminder of the headlines. His Majesty the King graces closing of second session of fourth Parliament. Irregularities rise by almost a billion ngultrum according to latest audit report. And Gomtu's long-awaited town development plans remain stalled amid Penden Cement's land lease issues. Now, in weather forecast from the National Centre for Hydrology and Meteorology, the country will experience a mix of partly to mostly cloudy skies over the next 3 days. Keep an eye on the skies in the northern, western and central regions, where gusty winds are expected to make an appearance. Stay prepared and enjoy the changing weather. And that is all we have from the newsroom tonight. More updates are on our website, bbs.bt, and on our social media platforms. Stay safe, stay warm. See you next time. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. forward pension and provident fund claims of the members who have resigned, and finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as-is, where-is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. Law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. operates in each of the 20 dzongkhags, which is responsible for consultative decision-making at the dzongkhag level. Members include gups, mangmis, and thromde ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision-making at the gewog level. Members are gups, mangmis, and tshogpas. The gup and mangmi elected directly by impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzomdus in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective gewog or thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Lottery Limited informs the public that the National Day Bumper 2024 with 10 million first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show on BBS 2. BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.